རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱིན་འགྲུལ་ལོག་བཏབ་མ་ཚུགས་པའི་གི་གནས་སྟངས་འདི་གཙོ་བོ་ར་ཏེ་དངུལ་ཁང་ཚུ་ནང་ལུ་སྐྱིན་འགྲུལ་གྱི་ལམ་ལུགས་ལེགས་ཤོམ་མེད་མི་དང་སྐྱིན་འགྲུལ་ལེན་མི་ཚུ་གིས་ཡང་ཏེ་དངུལ་ཁང་གི་ལམ་ལུགས་ལུ་གནས་མ་བཏུབ་ནི་འདི་གིས་ཐོན་དོ་ཡོདཔ་ཨིན་པས། གནད་དོན་འདི་ཡང་ཏེ་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་ལུ་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་གཞུང་གིས་ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་སྐྱིན་འགྲུལ་གྱི་ལམ་ལུགས་འདི་བསྒྱུར་བཅོས་འབད་ནི་དང་དངུལ་ཁང་ཚུ་གིས་ཡང་ཏེ་སྐྱིན་འགྲུལ་མ་བྱིན་པའི་གི་ཧེ་མ་ལས་ཏེ་སྐྱིན་འགྲུལ་ལེན་མི་གི་ཡིག་ཆ་ཚུ་ལེགས་ཤོམ་སྦེ་འདོན་སྤྲོད་འབད་དགོ་པའི་ཞུ་བ་ཕུལ་དོ་ཟེར་ཨིན་མས། ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་ཡང་སྐྱིན་འགྲུལ་ལོག་བཏབ་མ་ཚུགས་པར་ཟླཝ་གསུམ་ལས་ལྷག་སྟེ་འགྱོ་མི་ལུ་གོཝ་ཨིན་མས། སྐྱིན་འགྲུལ་མང་ཧེང་ཟེརཝ་ཅིག་གནམ་ལོ་2019 དང་20 2021 ནང་ལུ་ཁྱིམ་དང་ས་རྡོ་གཏེར་ཉོ་ནི་ནང་ལུ་ཏེ་སྐྱིན་འགྲུལ་འདི་ལོགས་སུ་སྦེ་ཚོང་རྐྱབ་ནི་ནང་ལུ་སྦེ་ཞུ་ལ་ལུ་ཅིག་གིས་ཏེ་ག་ར་རྡོ་གཏེར་སྒྲུབ་ནི་ནང་ལུ་ཏེ་བཏང་བཞག་འབདཝ་ད་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཏེ་གནམ་མེད་ས་མེད་བྱེད་མི་བྱུང་དོ་ཟེར། ཏེ་ད་ལྟོ་ང་བཅས་དངུལ་འབྲེལ་གྱི་ཐབས་ལམ་གྱི་ནང་ལུ་ལོན་རི་སི་ཀེ་ཇུ་ལིང་ཟེར་ལགས། ད་ཁག་ཆེ་བ་ར་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་འབད་བ་ཅིན་EMI མ་ཐོནམ་ལས་བརྟེན་ཏེ་ཨིན་མས་པ་ལགས། སྐྱིན་འགྲུལ་གྱི་སྐྱེད་དང་སྐྱེད་ཚབ་འདི་ཕར་ལོག་བཏབ་ནི་གི་ཟླ་རིམ་གྱི་འོང་འབབ་འདི་གིས་འདང་མ་བཟུམ་སྦེ་ཨིན་མས་པ། ད་ཨ་ནི་རི་སི་ཀེ་ཇུ་ལིང་ཅིག་འབད་ད་པ་ཅིན་སྔོན་མ་ལོ་20 ནང་ལུ་ལོག་བཏབ་དགོ་མི་འདི་ལོ་10 ནང་ལུ་བཟོ་བཞག་དཔ་འདྲཝ་ཅིག་འབད་བ་ཅིན་འདི་གིས་སྐྱིན་འགྲུལ་ལོག་བཏབ་མི་འདི་ཚུ་ལུ་སྐྱིན་འགྲུལ་ཞུ་མི་འདི་ཚུ་ལུ་ཡང་ཁེ་ཕན་འདུག་ཟེར། དངུལ་ཁང་འདི་ཚུ་ལུ་ཡང་ཁེ་ཕན་འདུག་ཟེར། འབྲུག་རྒྱལ་ཁབ་ཀྱི་གངས་རི་ཚུ་གུ་ལས་ཕར་ཏེ་ལ་བཤལ་འགྱོ་མི་ལྟ་བཤལཔ་ཚུ་གིས་གསོ་བའི་སྦྱོང་བརྡར་འབད་ཡོད་པའི་ལམ་སྟོན་མི་ཚུ་ཐོབ་ཚུགས་ནི་ཨིན་པས། ཏེ་ལ་བཤལ་འགྱོ་བའི་སྐབས་ལུ་ཏེ་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་པ་ཅིན་ལམ་སྟོན་མི་ཆ་ཁྱབ་ཀྱིས་གསོ་བའི་ལཱ་འབད་མི་ཚུ་བཟུམ་སྦེ་གསོ་བའི་སྨན་བཅོས་དང་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་པས། ཏེ་ཐིམ་ཕུག་ཏེ་རོ་ཊ་རི་ཀ་ལབ་ཟེར་མི་ཚོགས་པ་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་རྒྱབ་སྐྱོར་ལེན་ཏེ་བར་སྐབས་ཅིག་ཁར་ལྟ་བཤལ་གྱི་ཏེ་ལམ་སྟོན་མི་30 མ་ལམ་ཅིག་ལུ་སྦྱོང་བརྡར་བྱིན་ནུག། ཨ་ནི་འདི་ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལྟ་བཤལ་གྱི་ལམ་སྟོན་མི་ཚུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་འབད་བའི་མཐོང་སྣང་ཅིག་ཨིན། ཏེ་ཁོང་ཆ་ཁྱབ་ལུ་དམིགས་བསལ་གྱིས་ར་ས་གནས་ཚུ་ཁ་ལས་ཕར་གསོ་བའི་ལཱ་འབད་མི་ཚུ་མེད་ས་ཚུ་ནང་ལྟ་བཤལཔ་ཚུ་ལུ་གསོ་བའི་སྨན་བཅོས་འབད་ཐངས་ཀྱི་སྐོར་ལས་སྟོན་བྱིན་ནུག། ལྟ་བཤལ་ལམ་སྟོན་ཚོགས་པའི་ཁྲི་འཛིན་གྱིས་སླབ་མི་ནང་ཧེ་མ་དེ་བཟུམ་གྱི་གནས་སྟངས་ནང་གློ་བུར་གྱི་སྨན་བཅོས་འབད་མི་ཚུ་མེདཔ་ལས་སྟབས་མ་བདེཝ་དང་རྐྱེན་ངན་ཚུ་བྱུང་ཡོད་པའི་སྙན་ཞུ་ཚུ་ཡོད་ཟེར་བཤད་ཅི། There were few cases where, you know, people have actually མི་ཚུ་ལུ་རྨ་སྐྱོན་དང་སྟབས་མ་བདེཝ་ཚུ་ཐོན་ཡོད་པའི་ལོ་རྒྱུས་དག་པ་ཅིག་ར་ཡོད། ལ་ལུ་ཅིག་ལ་དུག་ལུ་བརྟེན་ཤི་རྐྱེན་བྱུང་ཡོད་པའི་སྙན་ཞུ་ཡང་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་འདི་ལྟ་བཤལཔ་ཚུ་ལུ་རྐྱངམ་ཅིག་མེན་པར་གཞན་མི་སྡེ་ཚན་ཚུ་ལུ་ཡང་ཐོནམ་ཨིན་མས། ལམ་སྟོན་མི་ཚུ་ལུ་སྨན་བཅོས་ཀྱི་སྦྱོང་བརྡར་ཚུ་མེད་པའི་སྒང་ལས་དེ་བཟུམ་གྱི་སྟབས་མ་བདེཝ་ཚུ་ཐོནམ་མས། Guides were not professionally trained to, you know, do splinting and those things. སྦྱོང་བརྡར་བྱིན་མི་ཚུ་གིས་བཀོད་མི་ནང་དེ་བཟུམ་གྱི་སྦྱོང་བརྡར་འདི་རྒྱལ་ཁབ་ནང་འགོ་དང་པ་འབདཝ་ལས་ལམ་སྟོན་མི་ཆ་ཁྱབ་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། We have done this kind of basic program, which is ང་བཅས་ཀྱིས་དེ་བཟུམ་གྱི་སྦྱོང་བརྡར་ཚུ་སྤྱིར་བཏང་གི་མི་ཚུ་ལུ་ཡང་བྱིན། ཨིན་རུང་ལམ་སྟོན་མི་ཆ་ཁྱབ་ལུ་བྱིན་མི་འདི་འགོ་དང་པ་འབདཝ་ལས་སྦྱོང་བརྡར་འདི་ཉིནམ་བཞི་གི་རིང་མ་བཏུབ་བཏུབ་སྦེ་ར་བྱིན་ཡོདཔ་ཨིན། དེ་སྒང་ཁོང་ཆ་ཁྱབ་ལུ་ངག་ཐོག་དང་ཡིག་ཐོག་ལུ་རྐྱངམ་ཅིག་མེན་པར་ལག་ལེན་ངོས་བསྟར་གྱི་སྦྱོང་བརྡར་ཚུ་ཡང་བྱིན། Theory as well as a lot of practical aspect of first aid management in the wilderness. There are many, many times guides find themselves ལམ་སྟོན་མི་ཚུ་ལུ་འཁོར་ལམ་མེད་སའི་ས་གོ་ནང་སྟབས་མ་བདེཝ་ཐོན་ཡོད་པའི་ལོ་རྒྱུས་ལེ་ཤ་ཅིག་ར་འདུག། ཏེ་གནམ་གཤིས་སྐྱོ་དྲགས་ཡོད་པའི་སྒང་ལས་གནམ་གྲུ་ཧེ་ལི་ཀོབ་ཊར་ཚུ་ཡང་འཕུར་མི་ཚུགས་དོ་ཡོདཔ་ལས་གློ་བུར་སྨན་བཅོས་ཀྱི་ཡོན་ཏན་དུམ་གྲ་རེ་ཡོད་རུང་སྟབས་མ་བདེཝ་ཚུ་ཐོན་པའི་སྐབས་ཆ་རོགས་འབད་ཚུགས། ལམ་སྟོན་མི་ཚུ་གིས་ལྟ་བཤལ་པ་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་རྒྱབ་སྐྱོར་ཚུ་འབད་དགོཔ་ཁག་ཆེ། For their clients and tourists coming to Bhutan. ད་ལས་ཕར་གསོ་བའི་ལཱ་འབད་མི་ཚུ་གིས་དེ་བཟུམ་གྱི་སྦྱོང་བརྡར་ཚུ་གཞན་མི་ལྟ་བཤལ་གྱི་ལམ་སྟོན་མི་ཚུ་ལུ་ཡང་བྱིན་ནི་ཨིན་མས། ཏེ་སྦྱོང་བརྡར་འདི་གི་དོན་ལུ་རྒྱབ་སྐྱོར་འདི་ཡང་ཡུ་ཨེསི་ལུ་ཡོད་པའི་རོའི་ཊར་གཞི་ཚོགས་ཀྱིས་འབད་དོ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱིས་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཞན་ར་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ཏེ་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ནུབ་བྱང་ཁ་ཐུག་གི་ཏེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་27ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་28ཏེ་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་གཞན་ཕུངམ་དུར་ཁྲོད་ཁར་སྐྱེལ་ནི་དང་དུར་བཏབ་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་གི་ནང་ལུ་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་དཔྱད་ཡིག་2021-2ཅན་མའི་གུ་ལུ་གསུང་གྲོས་གནང་མི་གུ་ལུ་དངུལ་རྩིས་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཚུ་ཡོད་མི་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་21དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་གོང་ཡང་ཨང་1081108210410451086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི། མ་ཎི་ཀ་རན་ཚ་ཆུ། ཨ་ཇན་ཏ། ཨི་ལོ་ར། དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པས་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱའོ་ཊིག་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱའོ་ཊིགསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ ནོར་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538 ཀླད་ཀོར་དང་གློག་འཕྲིན་ཁ་བྱང་ karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་ dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་ dechenchomo.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་1773101དང་གློག་འཕྲིན་ཁ་བྱང་ harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ tsewangtopgay.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 17644537 དང་17979567 དང་17672937་ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་གཅིག་གི་གསར་གཏོད་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་ hr@bt.bt གི་ཐོག་ལས་བཏང་ནི་དང་ཡང་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་གཟིགས་ནི་དང་ཡང་ཡིག་ཚད་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1119གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་323111དང་དེ་ལས་ཐད་ཀར་ཨང་232གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1027160ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་དེ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་དེ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་རེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་855སྦེ་ཤྲི་ལང་ཀ་ལུ་ཉིནམ་7གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འགྲུལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སན་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260 དང་གློག་འཕྲིན་ཁ་བྱང་procurement.bbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3 ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21 ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10:30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260 དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། ལགས། ལས་རིམ་གཟིགས་ཏེ་གི་སྦེ་བཞུགས་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ད་ཚོགས་བཞུགས་འདི་ཚུ་ཚོགས་པའི་གི་ནམ་དུས་འདི་ལུ་ཏེ་དུས་རྒྱུན་ལྟ་བུ་ན་བུ་ར་ག་ར་གིས་མཁྱེན་གསལ་ཆེ། ད་ང་བཅས་ར་གནས་སྐབས་དོན་ཚན་འདི་གུ་གཞི་བཞག་སྟེ་གི་སྦེ་གྲོས་བསྡུར་གྱི་ལས་རིམ་འདི་ཚུ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི། ཏེ་ད་རིས་ཉི་མ་གི་ཏེ་ཚོགས་ཐེངས་ཀྱི་ལས་རིམ་འདི་གཟིགས་གཟིགསཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་ལུ་དང་པ་འདི་ཏེ་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་བཅའ་ཡིག་2022ཅན་མ་འདི་གུ་ཏེ་ལྷག་ཐེངས་དང་པ་དང་གཉིས་པའི་གི་གྲོས་བསྟུན་འདི་ཚུ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གི་སྦེ་ཏེ་ད་རིས་ཀྱི་ནཱ་ལུ་ཏེ་ཡོངས་འབྲེལ་གྱི་ཐོག་ལས་བལྟ་སྟེ་འབད་ཟེར་ཞུ་རུང་མང་ཤོས་ར་ཏེ་འདི་གི་ལོ་རྒྱུས་འདི་ཚུ་ཏེ་བྲིས་ཏེ་གི་སྦེ་དེ་སྦེ་མཐོང་མི་མས། ད་ཨ་ནི་འབད་ནི་འདི་གིས་དེ་དང་འབྲེལ་བའི་གི་གནད་དོན་འདི་ཚུ་སེལ་དགོཔ་འདི་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ད་རིས་ཀྱི་ལས་རིམ་འདི་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅའ་ཡིག་2022ཅན་མ་གུ་ཨིན་ཟེར་ཞུ་ནི། ད་ད་རིས་ཀྱི་ནཱ་ལུ་ཏེ་དོགས་སེལ་གྱི་གནང་མི་ག་བྱོན་ཏེ་གི་སྦེ་ཡོད་གོ་ཟེར་ཞུ་བ་ཅིན་བཅའ་ཡིག་གི་འགོ་འཛིན་པ་ཨིན་མི་གི་ཁར་ལུ་ཏེ་ད་རིས་ཀྱི་ཏེ་དེ་ནང་ལུ་གཙོ་རིམ་ཅན་ཅིག་སྦེ་བཟུང་མི་ཅིག་སྦེ་འབདཝ་ད་ལུ་ཏེ་མི་རྗེ་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་ནཱ་བྱོན་ཏེ་གི་སྦེ་ཡོད་ལགས། ཏེ་དང་པ་ར་ད་ཉི་མ་ཡར་གནམ་མེད་ས་མེད་ཕྱག་ལཱ་ཏེ་གཞན་དང་འབྲེལ་བའི་གི་གནད་དོན་ལེ་ཤ་ཡོད་དེ་སྦེ་ཟེར་ཞུ་རུང་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ད་རིས་ཀྱི་ང་བཅས་བཅའ་ཁྲིམས་དང་རྩ་ཁྲིམས་ག་ཅི་ར་བསྒྱུར་བཅོས་འབད་དེ་འབད་ཟེར་ཞུ་རུང་འདྲ། ག་ཅི་ར་གསར་རྩོམ་འབད་དེ་འབད་ཟེར་ཞུ་རུང་འདྲ། གཞི་ཅིག་བཞག་དགོཔ་འདི་ཁག་ཆེ་ཟེར། ད་གཞི་རྩ་འདི་གནམ་མེད་ས་མེད་གལ་ཆེཝ་བཟུམ་སྦེ། ཏེ་ད་རིས་ཀྱི་འབྲུག་གི་ཏེ་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་བཅའ་ཡིག་2021ཅན་མ་འདི་གཞི་རྩ་ག་ཅི་བཟུམ་ཅིག་གུ་གཞི་ག་ཅི་བཟུམ་ཅིག་གུ་བཞག་སྟེ་གི་སྦེ་མཛད་གནང་ཡི་ག་དེ་གི་སྐོར་ལས་ཅིག་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་འབྲུག་རྒྱང་བསྒྲགས་ལུ་ད་ནཱ་ལས་མར་ད་ད་རིས་ང་བཅས་སྒྲིག་བཀོད་ཀྱི་ལས་རིམ་གྱི་ད་ནང་སྲིད་དང་འབྲེལ་བའི་གི་ལན་འདི་མ་ཕུལ་སྔོན་མ་ཏེ་ད་རིས་གོ་སྐབས་ཅིག་ལེན་ཏེ་སྦེ་ཏེ་ཁ་ཙ་ཁ་ཉིནམ་ཏེ་དབྱིན་ཟླ་འདི་གི་དབྱིན་ཚེས་12ལུ་ཏེ་མར་སྟག་ཏི་ལས་མར་སྦེ་ང་བཅས་ར་བཀང་ལུང་བཤད་གྲྭ་གི་ཏེ་ང་བཅས་ར་གི་དགེ་སློང་ཡོངས་བསྡོམས་28ཏེ་ཁོང་ར་ནཱ་ལས་ཆོས་ཞུ་སྦེ་སྦེ་ལོག་འགྱོ་བའི་གི་ལམ་ཁ་ལུ་ཏེ་སྟབས་དང་སྟེས་དབང་གིས་སྦེ་ཏེ་སྐྱོན་ཅིག་བྱུང་སྟེ་སྦེ་ཏེ་ང་བཅས་ར་དགེ་སློང་བཞི་ཏེ་ཚེ་ལས་འདས་མི་འདི་ལུ་ཏེ་བློ་ཕམ་དང་ ཏེ་སེམས་ཕམ་སྦོམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ཏེ་གཞུང་གྲྭ་ཚང་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གི་ཏེ་ང་བཅས་ར་ཕར་བཀང་ལུང་བཤད་གྲྭ་གི་དབུ་འཛིན་དེ་བཟུམ་སྦེ་ཏེ་ཉམས་རྒུད་བྱུང་མི་གི་ཏེ་ང་བཅས་ར་ཚེ་ལས་འདས་མི་གི་ཕམ་སྤུན་ཆ་ག་ར་ལུ་ཏེ་སེམས་གསོ་ཕུལ་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ང་བཅས་ར་ད་ད་རེས་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་དཔྱད་ཡིག་2022ཅན་མ་འདི་ཏེ་ང་བཅས་ར་གི་རྒྱལ་ཡོངས་ཚོགས་འདུ་ལུ་ཏེ་ངོ་སྤྲོད་ལྷག་ཐེངས་དང་པ་དང་གཉིས་པ་གི་ཐོག་ལས་འབད་སྦེ་ཏེ་འདི་གི་གཞི་རྩ་རྒྱབ་ཁུངས་འདི་ཚུ་ཏེ་ཡར་ཕུལ་ཡི་ཟེར་ཞུ་ནི་ལགས། ཏེ་ད་ད་ལྟོ་ནཱ་གིས་དྲི་བ་བཀོད་དོ་བཟུམ་སྦེ་ཏེ་རྩ་བ་ར་ང་བཅས་ར་གི་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་འདི་གི་ཏེ་ང་བཅས་འདི་བཟུམ་མའི་གི་དཔྱད་ཡིག་ཅིག་བརྩམས་ཏེ་འབད་སྦེ་ཏེ་དངུལ་ཕོགས་ཀྱི་ཏེ་ཨ་རྟག་འབད་བ་ཅིན་ང་བཅས་དངུལ་ཕོགས་བསྐྱར་བཟོ་ཟེར། ཏེ་ད་ལྟོ་གི་ཐད་ལས་འབད་དེ་འབད་བ་ཅིན་ཏེ་ང་བཅས་ཀྱི་སྒྲིག་བཀོད་ཏེ་ང་བཅས་structural reforms ཟེར་ག་ཅི་སྦེ་འབད་དགོཔ་ཨིན་ན་ཏེ་འདི་གི་གཞི་རྩ་ཅིག་རྒྱབ་ཁུངས་ཅིག་ཞུ་དོ་ཅིག་སྦེ་འབད་བ་ཅིན་ཏེ་ད་ལྟོ་ང་བཅས་ར་གི་ད་ད་རེས་ཐོག་པ་དངུལ་ཕོགས་ལྷན་ཚོགས་ཐེངས་ལྔ་ཏེ་བསྐོ་བཞག་གནང་ནུག་ཟེར་ཞུ་ནི་ལགས། གཞུང་ལས་ཐེངས་གསུམ་གྱི་ཏེ་རིང་ལུ་ཏེ་འདས་པའི་གི་ལོ་ངོ་ཡོདཔ་ཅིག་14དེ་ཅིག་ནང་ལུ་ཏེ་དངུལ་ཕོགས་ལྷན་ཚོགས་ལས་ཐེངས་ལྔ་དེ་ཅིག་ཏེ་ཚོགས་ནུག་ལགས། ད་ཚོགསཔ་ད་ལུ་ཏེ་འདས་པའི་གི་དངུལ་ཕོགས་ལྷན་ཚོགས་ལས་ཐེངས་བཞི་ཚུན་ཚོད་འདི་ཏེ་འདི་ནང་ལུ་ག་ར་དངུལ་ཕོགས་བསྐྱར་བཟོ་དང་འབྲེལ་བའི་གི་ཡར་སེང་མར་ཕབ་ཏེ་འཐུས་འདི་ཚུ་ཏེ་ང་བཅས་ར་ག་ཅི་བྱིནམ་མ་གཏོགས་ཅིག་ཏེ་འདི་ནང་ལུ་སྒྲིག་བཀོད་ཀྱི་ཏེ་བཏུབ་མ་བཏུབ་དགོས་མཁོ་ཡོདཔ་མེདཔ་འདི་ནང་ལུ་སྟབས་བདེཝ་མ་བདེཝ་ཏེ་ནཱ་ལས་ཕར་ང་བཅས་ར་གི་འཛམ་གླིང་གཞི་བསྒྱུར་དང་བསྟུན་ཏེ་འབད་སྦེ་ཏེ་དུས་རབས་21པའི་གི་ནང་ལུ་ཏེ་རྒྱལ་ཁབ་ཀྱི་ཏེ་རོགས་རྒྱལ་ཁབ་ཡར་རྒྱས་འགྱོ་འགྱོཝ་ཡར་རྒྱས་འགྱོ་བའི་སྒང་ཡོད་པའི་གི་རྒྱལ་ཁབ་ཏེ་ག་ཏེ་ར་འབད་དེ་འབད་ས་ཅིག་རུང་འདི་ནང་ལུ་ཏེ་གཞི་བསྒྱུར་ག་བཟུམ་སྦེ་འགྱོ་སྟེ་ཡོདཔ་ཨིན་ན་འདི་ཚུ་དང་འབྲེལ་ཏེ་སྦེ་མེན་པར་ཞིནམ་ད་ཏེ་ཐད་ཀར་ང་བཅས་ར་གི་དངུལ་ཕོགས་ཡར་སེང་གི་ཏེ་དོན་ཚན་ལུ་གཞི་བཞག་སྟེ་སྦེ་རྐྱངམ་ཅིག་ཏེ་བསྐྱར་བཟོ་འདི་གིས་ཏེ་ང་བཅས་ར་གི་ལག་ལེན་འདི་ཚུ་ཏེ་དེ་སྦེ་འགོ་འདྲེན་འཐབ་ནུག་ཟེར་ཞུ་ནི་སྦེ་ལགས། ཏེ་ད་ལྟོ་གི་ཐད་དུ་འབད་བ་ཅིན་ད་ང་བཅས་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་ཟེརཝ་ད་ལུ་ཏེ་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་རྩ་བ་ར་ང་བཅས་ར་ཏེ་དུས་རབས་21པའི་གི་ནང་ལུ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་ཕྱག་ལཱ་འདི་ཚུ་གནང་བ་འབདཝ་ད་ཏེ་ང་བཅས་ར་ཏེ་དགོས་མཁོ་ཆེཝ་ཨིན་འོང་དགོས་མཁོ་མ་ཆེཝ་ཨིན་འོང་ལགས། ཏེ་ང་བཅས་ཀྱིས་ནཱ་ལས་ཕར་ཤོག་ཚུན་སྦེ་ག་ར་ཏེ་མཉམ་ཏོག་ཏོ་སྦེ་ཏེ་ག་ཅི་ར་ག་ཅི་གི་ཐད་ལས་འབད་རུང་ཏེ་ད་དཔེ་འབད་དེ་འབད་བ་ཅིན་ཏེ་ད་ལྟོ་གི་གནས་སྟངས་ནང་ལུ་ང་བཅས་ར་དངུལ་ཅིག་ང་བཅས་ཀྱི་ཞི་གཡོགཔ་ཅིག་འབད་རུང་འདྲ་མི་མང་གི་སྤྱི་གཡོགཔ་ཅིག་འབད་རུང་འདྲ་ཏེ་ང་བཅས་ཀྱི་འབྲུག་གཞུང་ལས་དངུལ་ཕོགས་བཞེས་བཞུགས་མི་ག་ར་འབད་དེ་འབད་ས་ཅིག་རུང་འདི་ལུ་ད་ཁྱོད་ལུ་དངུལ་ཕོགས་ག་དེམ་ཅིག་ད་རིམ་བཞིན་དུ་དངུལ་ཕོགས་ག་དེམ་ཅིག་ཐོབ་ག་ཟེར་དྲིཝ་ད་ལུ་འདི་ཐད་ཀར་སྦེ་ཏེ་ཐོབ་པའི་གི་དངུལ་ཕོགས་འདི་ར་ཏེ་བེ་སིག་པེ་འདི་ར་ཏེ་ད་ནེམ་ཅིག་ཐོབ་ཟེར་ང་བཅས་ཀྱིས་ཏེ་ཞལ་ལས་གསུངམ་མ་གཏོགས་ཅིག་ཏེ་འདི་ནང་ལུ་ཏེ་ཟུར་ཕོགས་ཀྱི་འཐུས་འདི་ཚུ་ང་བཅས་ཀྱིས་ཏེ་རོགས་ག་ར་འབད་དེ་འབད་ས་མི་ངོམ་རང་ལས་འགོ་བཟུང་སྟེ་འབད་འབད་ཏེ་འདི་ང་བཅས་ཀྱིས་ཏེ་མཉམ་སྡོམ་གྱི་ཐོག་ལས་སྦེ་ང་ཨ་ནེམ་ཅིག་ཐོབ་ཟེར་མི་འདི་ཏེ་ང་བཅས་ཞལ་ལས་གསུང་ནི་མེད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་མ་པ་ཐོབ་ནི་འདི་ཏེ་རང་རྐྱང་ལུ་ཐོབ་ནི་ཨིན་པས། དེ་འབདཝ་ད་འཐུས་མ་ལྷོད་ཟེར་ཅིག་ཏེ་གནམ་མེད་ས་མེད་བཀྲམ་བཞག། ཏེ་དངུལ་ཕོགས་འདི་ཐོབ་ཐངས་འདི་ཨ་ནེམ་ཅིག་ཨིན་ཟེར་ཏེ་ག་ར་མགུ་འཐོམ་སི་སི་སྦེ་བཞགཔ་ད་ཨ་ཙི་གནས་གཞི་མི་འགྲིག་པས་ཟེར་ག་ར་ང་བཅས་ཀྱིས་གཅིག་མཚུངས་སྦེ་གཅིག་ཁར་བསྡོམས་ཏེ་སྦེ་ཏེ་ཕུལ་ནི་གོ་སྐབས་ཅིག་ཡོད་པ་ཅིན་ཟེར། ད་གཅིག་ཁར་བསྡོམས་རྐྱངམ་ཅིག་མེན་པར་ཞིནམ་ད་འདི་ནང་ལུ་ཏེ་ང་བཅས་ཀྱིས་ད་ལྟོ་སྒྲིག་བཀོད་ཀྱི་ནང་ལུ་ཏེ་ལམ་ལུགས་འདི་ཚུ་སྒྲིང་སྒྲིང་སྦེ་བཟོ། ལམ་ལུགས་འདི་ཚུ་ད་ལྟོ་དེང་སང་གི་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ར་ནཱ་ལས་ཕར་ཀུན་གྱིས་མཁྱེན་གསལ་ཨིན་ལགས། ཞི་གཡོགཔ་གི་གཞི་བསྒྱུར་གྱི་དཔྱད་ཡིག་འདི་ཏེ་ང་བཅས་ཀྱི་Civil Service Reform Bill འདི་ཏེ་ང་བཅས་ར་ཡར་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་ཆ་འཇོག་གྲུབ་སྟེ་སྦེ་རྒྱལ་ཡོངས་ཚོགས་སྡེ་ལུ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་མི་མང་ང་བཅས་ཀྱི་ཞི་གཡོགཔ་གི་གཞི་བསྒྱུར་གྱི་དཔྱད་ཡིག་འདི་བཅའ་ཁྲིམས་སྦེ་ཐོན་འོངམ་ད་ལུ་འདི་དངོས་སུ་སྦེ་སྒྲུབ་དགོཔ་འདི་མཐར་ཕྱིན་སྦེ་ང་བཅས་ཀྱིས་ནང་མཐུན་ཏོག་ཏོ་སྦེ་ཏེ་གྲུབ་འབྲས་སྟོན་དགོཔ་འདྲཝ་ཅིག་འབད་བ་ཅིན་འདི་གི་ཆ་ཤས་དང་ཡན་ལག་ཅིག་འདི་ཏེ་ད་ལྟོ་ང་བཅས་ཀྱི་འབྲུག་གི་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་གྱི་དཔྱད་ཡིག་འདི་ཨིན་ཟེར་ཞུ་ནི་སྦེ་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་སྤྱིར་བཏང་ད་རེས་འབྲུག་གི་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་དཔྱད་ཡིག་2022ཅན་མ་འདི་གུ་ཏེ་མགུ་ཏོ་ཁ་གི་འདི་ཚུ་བལྟ་སྦེ་འབདཝ་ད་ལུ་གཙོ་བོ་ཁྲིམས་འདི་དཔྱད་ཡིག་འདི་ག་ཅི་ར་འབད་དེ་འབད་ས་ཅིག་རུང་ཏེ་ནཱ་ལས་ཕར་ཞི་གཡོགཔ་འདི་ཚུ་གི་སེམས་ཤུགས་ཐོབ་ནི། ཏེ་ཞི་གཡོགཔ་འདི་ཚུ་སྒྲིང་སྒྲིང་སྦེ་བཟོ་ནི། ད་ཨ་ནི་གུ་དངུལ་ཕོགས་ཀྱི་སྒྲིག་བཀོད་འདི་ཨ་ནི་གུ་གཙོ་བོ་བཟུང་དགོཔ་ད་ལུ་ཞི་གཡོགཔ་གི་སེམས་ཤུགས་ཐོབ་ནི་གི་དོན་ལུ་དངུལ་ཕོགས་ཡར་སེང་འདི་བ་ད་ལྟོ་གི་འདི་ནང་རྐྱབ་མ་ཚུགས་ཙམ་ཅིག་ཏེ་སྒྲིག་བཀོད་འདི་གུ་འགྱོ་སྦེ་འབདཝ་ད་ལུ་དངུལ་ཕོགས་ཡར་སེང་འདི་ལས་ལྷག་སྟེ་གི་སྦེ་སྒྲིག་བཀོད་འདི་གིས་ཏེ་ཞི་གཡོགཔ་གི་སེམས་ཤུགས་ཐོབ་ནི་འབད་རུང་འདྲ། དེ་བཟུམ་སྦེ་ར་འགན་ཁུར་དང་འགན་འཁྲི་ཐད་ཀར་དུ་འབག་ནི་ཨིན་ཏེ་འབད་ས་ཅིག་རུང་ཏེ་ཕན་ཐོགས་ཅིག་མང་ཆེ་སུ་ཅིག་འདི་ནང་ག་དེ་སྦེ་ཅིག་གཟིགས་གཟིགསཔ་ལགས། མ་པ་ང་བཅས་ཀྱི་དངུལ་ཕོགས་ད་ལྟོ་གི་དངུལ་ཕོགས་སྒྲིག་བཀོད་གཞི་སྒྱུར་ཟེར་ Pay Structure Reform ཟེར་ཏེ་སླབ་ད་ལུ་ཏེ་འདི་ནང་ལུ་ད་ང་བཅས་ཀྱི་སྒྲིག་བཀོད་སྔོན་མ་ཐོབ་མི་འདི་མ་ཐོབ་བཟོ། སྔོན་མ་ཐོབ་སྲོལ་ཡོད་མི་འདི་མར་ཕབ་རྐྱབ། ལགས། དེ་སྦེ་བཟོ་ཡི་གི་ཏེ་ལོ་རྒྱུས་རྩ་དང་པོ་ལས་མེན་ཟེར་ཞུ་ནི་ལགས། ད་ཨ་ནི་གོ་བ་ད་ལོག་སྦེ་འགྱོ་དོ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་མི་སྡེ་ནང་ལུ། ལགས། ཏེ་ད་ལྟོ་སྒྲིག་བཀོད་ཀྱི་གཞི་སྒྱུར་ཟེརཝ་ད་ལུ་ཏེ་ད་ལྟོ་ཐོབ་སྲོལ་ཡོད་པའི་གི་དངུལ་ཕོགས་ཀྱི་ཏེ་ལམ་ལུགས་འདི་ནང་ལུ་ཏེ་ང་བཅས་དངུལ་ཕོགས་ཐོབ་སྲོལ་ཡོད་པའི་གི་ལམ་ལུགས་འདི་ཏེ་ལེགས་བཅོས་འབད་ཞིནམ་ད་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ཡར་རྒྱས་འགྱོ་འགྱོ་གི་གནས་རིམ་གུ་ལུ་གནས་ཚད་གུ་ལུ་ལྷོད་དགོཔ་འདྲཝ་ཅིག་འབད་འབད་བ་ཅིན་འདི་དང་བསྟུན་བསྟུན་མི་གི་ང་བཅས་ཀྱི་མི་མང་སྤྱི་གཡོགཔ་དང་ཞི་གཡོགཔ་འདི་ཚུ་ལུ་དངུལ་ཕོགས་འདི་དང་བསྟུན་བསྟུན་ཅིག་ཕུལ་དགོ་ལགས། ལགས། ད་ཨ་ནི་སྦེ་ཕུལཝ་ད་ལུ་ད་གཞི་བརྟེན་སའི་གི་ང་བཅས་ཀྱི་རྒྱབ་ཁུངས་ཅིག་དང་གཞི་བརྟེན་སའི་གི་གཞི་འགྱམ་ཅིག་ར་སྒྲིང་སྒྲི་སྦེ་མ་ཚུདཔ་འདྲཝ་ཅིག་འབད་འབད་བ་ཅིན་འདི་གུ་ལུ་ང་བཅས་ར་གི་མ་འོངས་པ་གི་དངུལ་ཕོགས་ལྷན་ཚོགས་འདི་ཚུ་ཐེངས་མང་རབས་ཅིག་ཚོགས་ནི་གི་གོ་སྐབས་ཡོད། ཏེ་འདི་ནང་ཚོགསཔ་ད་ལུ་ཏེ་འདི་གི་གཞི་བརྟེན་སའི་དང་རྒྱབ་བརྟེན་སའི་གི་ཏེ་ང་བཅས་ར་གི་ག་ཅི་ལོ་ང་བཅས་ར་གི་མར་གཞི་འགྱམ་ཅིག་སྒྲིང་སྒྲི་སྦེ་མ་ཚུདཔ་འདྲཝ་ཅིག་འབད་འབད་བ་ཅིན་ཏེ་འདི་ང་བཅས་ཀྱི་ཏེ་མ་འོངས་པ་ནང་ལུ་ཏེ་དངུལ་ཕོགས་བསྐྱར་བཟོ་ལུ་ཏེ་དུམ་གྲ་ཅིག་གདོང་ལེན་མི་འབྱུང་ག་ཟེར་གྱི་ཚ་གྱང་ཅིག་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབད་འབདཝ་ད་ལུ་ད་ལྟོ་གི་གནས་ཚད་ཁར་ལུ་ཏེ་གཞི་འགྱམ་ཟེརཝ་ད་ལུ་ད་ལྟོ་ཚུན་ཚོད་འདི་གཞི་འགྱམ་མ་ཚུད་ག་ཟེར་བ་ཅིན་ཏེ་ཚུད་ཚུདཔ་བཟུམ་ཅིག་ཚུད་ནུག་ག་ཟེར་བ་ཅིན་ནཱ་ཐོན་ཏོག་ཏོ་སྦེ་ཏེ་ད་ལྟོ་དེང་སང་གི་འགྱུར་བ་དང་བསྟུན་ཏེ་སྦེ་ཏེ་དཔེ་སྟོན་བཏུབ་པའི་གཞི་འགྱམ་ཅིག་ཏེ་མིན་འདུག་ཟེར་ཞུ་ནི་ལགས། ལགས། ད་དཔེ་སྟོན་བཏུབ་པའི་གཞི་འགྱམ་ཅིག་མིན་འདུག་ཟེར་ཞུ་དགོ་མི་འདི་རྒྱུ་མཚན་ངོ་མ་ར་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་རོགས་རྒྱལ་ཁབ་ཡར་རྒྱས་འགྱོ་འགྱོ་གི་རྒྱལ་ཁབ་འདི་ཚུ་ནང་ལུ་ཕར་ལམ་ལུགས་ལྟཝ་འདྲཝ་ཅིག་འབད་འབད་བ་ཅིན་ང་བཅས་ནཱ་གི་ལམ་ལུགས་བཟུམ་སྦེ་མེད་ཟེར་ཞུ་ནི་ལགས། ལགས། ང་བཅས་ནཱ་ལུ་ཡོད་པའི་གི་ལམ་ལུགས་འདི་གནམ་ལོ་སྤྱི་ལོ་1980གྲངས་ལས་ང་བཅས་ཀྱི་ཞི་གཡོགཔ་འགོ་ཐོག་དང་པ་འགོ་བཙུགས་པའི་གི་ནམ་དུས་ཀྱི་ལམ་ལུགས་འདི་ར་ད་ལྟོ་གནས་ཏེ་ར་ཡོད་པ་ལགས། ལགས། དངུལ་ཕོགས་ཀྱི་ཐད་ལས་འབད་རུང་ཟུར་ཕོགས་ཀྱི་ཐོབ་ལམ་གྱི་ཐད་ལས་འབད་དེ་འབད་ས་ཅིག་རུང་ཨ་ནི་ཚུ་ག་ར་གནས་སྟངས་འདི་དུས་འགྱུར་འགྱུར་ཏེ་ཡར་སོང་སྟེ་འབད་དེ་འབད་ས་ཅིག་རུང་ལོ་ངོ་མང་རབས་ཅིག་གི་ཤུལ་ལས་ཏེ་ལམ་ལུགས་འདི་སྔོན་མ་བཟུམ་ཅིག་སྦེ་ལག་ལེན་འཐབ་འབདཝ་ད་ལུ་ཏེ་ཐོབ་མི་འདི་གིས་ཏེ་རང་ལུ་ཁེ་ཕན་ཅིག་ཡོད་འབདཝ་ད་ལུ་ཏེ་ཐོབ་ཅི་ཟེར་མནོ་བཞུགས། ཏེ་གཞུང་གིས་ཕུལཝ་ད་ལུ་ཏེ་ག་ར་ཁ་བཀྲམ་སྟེ་སྦེ་ཕུལ། ཏེ་ཤོ་ཚུན་སྦེ་ཅིག་ག་ནི་ནཱ་ཐོན་ཏོག་ཏོ་སྦེ་དངུལ་ཕོགས་ཨ་ནེམ་ཅིག་ཐོབ་ཟེར་ང་བཅས་ར་ཞི་གཡོགཔ་འདི་ཚུ་བློ་སྟོབས་བཙུགས་མ་བཙུགས་བཙུགས་ཚུགས་པའི་གི་ཏེ་དངུལ་ཕོགས་ཅིག་མདོ་སྟོད་ཅིག་སྒྲིང་སྒྲི་སྦེ་ཕུལ་ནི་མེད་འབདཝ་ད་ལུ་ཚ་གྱང་འདི་ཡོད་ཟེར་ཞུ་ནི་ལགས། ལགས། ད་ཅི་མང་ཤོས་ཀྱི་ནང་ལུ་ད་རེས་ཀྱི་ལོ་རྒྱུས་འདི་ཐོན་སྦེ་འབདཝ་ད་ལུ་ད་ངོ་མ་གཞི་རྟེན་གྱི་ཁོ་ར་གི་ད་དངུལ་ཕོགས་འདི་གུ་ཏེ་ད་རེས་ཟུར་ཕོགས་ཏེ་ཟུར་ཁ་ལས་ཐོབ་མི་གི་ཐོབ་ཐང་བཅའ་ཐངས་འདི་ཚུ་དེ་ནང་ལུ་ག་སྦེ་ཨིན་ཟེར་སྦེ་འབདཝ་ད་མང་ཤོས་ཅིག་གིས་རྩིས་འདི་ཚུ་རྩིས་ཁྲ་འདི་ཚུ་སྦེ་ཅིག་སྦེ་བལྟཝ་ད་ལུ་ཏེ་ཡོདཔ་ཅིག་ད་ངེ་གི་ནང་ལུ་ད་ངལ་གསོ་གི་འཐུས་འདི་ཨིན་པས་ལགས། ངལ་གསོ་གི་འཐུས་འདི་ངེ་གི་ད་རིམ་གྱི་ཏེ་དངུལ་ཕོགས་འདི་གུ་ལུ་གཞི་བཞག་སྟེ་གིས་སྦེ་ཏེ་ཡོདཔ་ཅིག་སྟོང་ཕྲག་60་དེ་ཅིག་ཐོབ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་རིམ་འདི་གུ་བཅའ་སྒོ་རྐྱབ་སྦེ་ཡར་སོངམ་ད་ལུ་དེ་ཚུན་ཚོད་མི་ཐོབ་པས་ཟེར་བའི་གི་ཏེ་ལོ་རྒྱུས་བསམ་འཆར་རེ་བཀོད་མི་རེ་ཐོན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཚུར་ད་ལྟ་བའི་ཟེར་སྦེ་འབདཝ་ད་ལུ་དེ་ཚུ་ཕར་གྱི་ཐོབ་ཐང་འདི་གུ་གནོད་པ་མེདཔ་ཅིག་སྦེ་དེ་སྦེ་ར་ཡོད་ག་ལགས། ད་ཅི་དོགས་སེལ་ཅིག་ཁ་གསལ་སྦེ་མི་མང་ཀུན་གྱིས་མཁྱེན་དགོ་མི་འདི་ང་བཅས་ར་ཞི་གཡོགཔ་འབད་རུང་འདྲ། ཏེ་བཙག་འཐུ་ལས་གྲུབ་མི་འབད་དེ་འབད་ས་ཅིག་རུང་འདྲ། རྩ་ཁྲིམས་འཐུས་ཚོགས་ཀྱི་ཡིག་ཚང་ནང་ལུ་ཕྱག་ལཱ་གནང་མི་འབད་རུང་འདྲ། དབང་ཚད་རང་དབང་ཅན་གྱི་ཡིག་ཚང་ནང་ལུ་ཕྱག་ལཱ་གནང་མི་འབད་རུང་འདྲ། ཏེ་གཞུང་ལས་དངུལ་ཕོགས་ཞུ་བཞེས་མི་གི་ཏེ་མི་མང་སྤྱི་གཡོགཔ་ག་ར་གིས་མཁྱེན་དགོ་མི་ཅིག་ག་ཅི་ཡོད་ཟེར་བ་ཅིན་ད་ལྟོ་ཚུན་ཚོད་ཐོབ་སྟེ་ཡོད་པའི་གི་ཐོབ་ཚད་འདི་གུ་ལས་མར་མ་པ་ལས་མ་འབབ་ཟེར་ཞུ་ནི་ལགས། ལགས། འདི་འབབ་ནི་གི་སྲིད་བྱུས་ར་ང་བཅས་ཀྱིས་ནཱ་ལས་ཕར་ཕྱག་ལཱ་གནངམ་ད་ལུ་དངུལ་ཕོགས་ལྷན་ཚོགས་ཀྱིས་ཕྱག་ལཱ་གནངམ་ད་ལུ་འདི་གི་ང་བཅས་ར་གི་གཞི་རྩ་འདི་ར་ཏེ་རྩ་བ་ར་ང་བཅས་ར་གི་ཨིང་སྐད་ནང་འབད་བ་ཅིན་worse off མི་བཟོ་ཟེར། སྔོན་མ་ལགས། ཐོབ་སྟེ་ཡོད་མི་འདི་ནང་ལས་ཏི་རུ་ཤི་ཀི་ཅིག་མར་འཛག་ལུས་མེདཔ་སྦེ་ཏེ་ང་བཅས་ག་དེ་དྲག་དྲག་ཕྱག་ཞུ་དགོ་ཟེར་ནི་འདི་གིས་ཏེ་འདི་སྔོན་མ་ཐོབ་མི་འདི་ཏེ་ཕར་དང་ཚུར་བཀྲམ་སྟེ་ཡོད་མི་འདི་བཅུད་བསྡུ་ཅིག་ནང་བརྡབ་ཞིནམ་ད་ད་ཆ་ལུ་ཨ་ནེམ་ཅིག་ཐོབ་ཟེར་ཏེ་ཅིག་ཁ་གོ་རམ་ཆུབ་ཆུབ་བཟོ་མི་གི་ཏེ་གནས་སྟངས་དང་ཚོར་སྣང་གིས་དེ་སྦེ་བྱུང་དོ་འོང་ནི་མས་ལགས། དེ་སྦེ་ཏེ་རྩ་དང་པོ་ལས་མི་བདེན་ཟེར་ཞུ་ནི། ད་མི་བདེན་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་ལྟོ་ང་བཅས་ར་གི་འཕྲོ་སྐྱོང་སྟེ་ཞུ་ད་གེ་ལགས། ད་ལྟོ་ང་བཅས་ར་གི་དངུལ་ཕོགས་ཀྱི་ད་ང་བཅས་སྒྲིག་བཀོད་ཀྱི་གཞི་བསྒྱུར་འདི་ནང་ལུ་ལམ་ལུགས་གསརཔ་ག་ཅི་གཞི་བཙུགས་ཅི་ཟེར་བ་ཅིན་སྔོན་མ་འབད་དེ་འབད་བ་ཅིན་རང་གི་ཐོབ་སྲོལ་ཡོད་པའི་གི་ཟླ་ངོ་རེ་རེ་གི་ཏེ་དངུལ་ཕོགས་ཉུང་མཐའ་ཅིག་ཡོདཔ་ལགས། Basic Minimum Pay ཟེར། འདི་གུ་ལུ་ང་བཅས་ཀྱིས་ཐོབ་སྟེ་ཡོད་པའི་ཟུར་ཕོགས་འདི་ཚུ་ག་ར་བཀལ་དཔ་འདྲཝ་ཅིག་འབད་བ་ཅིན་གོ་རོསི་པེ་ཟེར་འབྱུངམ་ལགས། ལགས། ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་འདི་གཞི་བསྒྱུར་ཅིག་ག་ཅི་སྒྲིག་བཀོད་ཅིག་ག་ཅི་འབད་ཡི་ཟེར་བ་ཅིན་སྒྲིག་སྒྲིག་ཅིག་ག་ཅི་འབད་ཡི་ཟེར་བ་ཅིན་དངུལ་ཕོགས་འདི་གཙང་ཏོག་ཏོ་སྦེ་རང་གིས་ལེན་དགོ་པའི་དངུལ་ཕོགས་འདི་ང་ཨ་ནེམ་ཅིག་ཐོབ་ཟེར་མི་འདི་ཏེ་ག་ར་གིས་མཁྱེནམ་སྦེ་རང་ལེན་མི་འབད་དེ་འབད་ས་ཅིག་རུང་རོགས་སྤྲོད་མི་འབད་དེ་འབད་ས་ཅིག་རུང་རོགས་ཀྱི་གདོང་ཁ་ལུ་བཤད་དེ་འབད་དེ་འབད་ས་ཅིག་རུང་ང་ལུ་དངུལ་ཕོགས་ཨ་ནེམ་ཅིག་ཨིན་ཟེར་ང་ལུ་ཐོབ་ལམ་འདི་ཡོདཔ་ཅིག་ ཁྲལ་དང་ག་ར་མ་བཏོགཔ་ད་ལུ་ཏེ་ཐོབ་ཐང་འདི་ཨ་ནེམ་ཅིག་ཨིན། ཁྲལ་ག་ར་བཏོག་ཞིནམ་ད་ང་ལུ་ཐོབ་ཐང་ཅིག་ཨ་ནི་ཨིན་ཟེར་མི་འདི་ཏེ་ཀ་སྦེ་ལུ་ནགཔ་བཀོད་ཞིནམ་ད་ཤོག་གུ་ཅིག་ནང་ལུ་ཧིང་སངས་ས་སྦེ་ཐོན་དགོ་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་དངུལ་ཕོགས་ཀྱི་སྒྲིག་བཀོད་འདི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཨ་ནི་དངུལ་ཕོགས་འདི་གཙང་ཏོག་ཏོ་བཟོ་དགོ་པ་ཅིན་དང་པ་འདི་ང་བཅས་ཀྱི་འགྱུར་བ་མེད་པའི་གི་ཕིགསི་པེ་འདི་ཏེ་གཏན་འཇགས་ཐོབ་སྲོལ་ཡོད་པའི་གི་ཨ་ནི་ཕིགསི་པེ་འདི་གི་ཐོག་ཁ་ལུ་ང་བཅས་ཀྱི་ཟླ་རིམ་བཞིན་དུ་གི་ཏེ་ཁྱིམ་གྱི་ཁང་གླ་གི་འཐུས་འདི་ཏེ་འདི་དང་གཅིག་ཁར་སྦེ་ཏེ་རུང་གོ་གནས་ཀྱི་གནས་རིམ་དང་འཁྲིལ་ཏེ་སྦེ་ཟླ་རིམ་བཞིན་དུ་གི་འགྲུལ་འཕྲིན་གྱི་ཏེ་གླ་ཡོན་གྱི་འཐུས་ཅིག་ཐོབ་ཡི་ལགས། ཀོ་མིའུ་ནི་ཀེ་ཤཱན་ཨ་ལ་ཝནསི། ཨ་ནི་འདི་ང་བཅས་ཀྱི་འགྱུར་བ་མེད་པའི་གི་ཏེ་ང་བཅས་ཕིགསི་པེ་ཟེར་མི་འདི་ནང་ལུ་བརྡབ་བཞག། འདི་དང་གཅིག་ཁར་སྦེ་ཏེ་ང་བཅས་ཝེ་རི་ཡེ་བཱལ་པེ་ཟེར་མི་ཅིག་ཡོད་པས་ལགས། ད་ཨ་ནི་ཝེ་རི་ཡེ་བཱལ་པེ་འདི་ནང་འབད་བ་ཅིན་ཟླ་རིམ་གྱི་གཞི་རྟེན་དངུལ་ཕོགས་ཟེར་སླབ་ཨིན་ལགས། ད་ཨ་ནི་ཟླ་རིམ་གྱི་གཞི་རྟེན་དངུལ་ཕོགས་འདི་ནང་ལུ་འབད་བ་ཅིན་ད་ཨ་ནི་ཟུར་ཕོགས་ད་ལྟོ་ཚུན་ཚོད་ཆམ་ཆིམ་ད་ང་བཅས་ཀྱི་ངལ་རྩོལ་གྱི་འཐུས་ལོ། LTC ལིབ་ཨིན་ཀེཤ་མེནཊ་ལོ། འདི་དང་འདི་བཟུམ་ཅིག་འབད་རུང་ཆེ་མཐོའི་འཐུས་མི་འདི་ཚུ་འབད་དེ་འབད་བ་ཅིན་ད་རུང་ཟླ་རིམ་གྱི་ཏེ་སྣུམ་འཁོར་གྱི་མར་ཁུ་བླུག་ནི་གི་ཏེ་འཐུས་འདི་བཟུམ་ཅིག་སྦེ་དེད་གཡོགཔ་གི་འཐུས་ཏེ་ཁོང་ར་གི་སྤྱི་ཚོགས་ནང་ལུ་བཅའ་མར་གཏོགས་ཏེ་ཡང་གནས་ཡུན་འདི་གོ་གནས་འདི་བཞེས་པའི་གི་ནམ་དུས་ལས་ཏེ་སྣུམ་འཁོར་ཉོ་ནི་གི་ཏེ་ད་རུང་འབུམ་10་སྦེ་མི་ཅིག་ཐོབ་སྲིད་འདུག་པ་ལགས། ཨ་ནི་འདི་ཚུ་ག་ར་ཨ་ནི་ང་བཅས་ར་གི་ཟླ་རིམ་གྱི་གཞི་རྟེན་དངུལ་ཕོགས་ནང་ལུ་བཙུགས་ཞིནམ་ད་སྦེ་སྟབས་གཅིག་སྦེ་མེན་པར་ཞིནམ་ད་ཟླ་རིམ་བཞིན་དུ་ང་བཅས་ཀྱིས་བགོ་བཀྲམ་འབད་ཞིནམ་ད་ལོ་གཅིག་ནང་ལུ་ཟླཝ་12་མས་ལགས། ད་ཟླཝ་12་ནང་ལུ་བགོ་བཀྲམ་འབད་ཞིནམ་ད་ཏེ་ཟླ་རིམ་བཞིན་དུ་གི་དངུལ་ཕོགས་གུ་བརྡབ་སྟེ་སྦེ་བཅུད་བསྡུ་སྟེ་སྦེ་ཕུལ་ཡི་ཟེར་ཞུ་ནི་ལགས། འདི་རྐྱངམ་ཅིག་མེན་པས་ལགས། ད་ཨ་ནི་སྦེ་ཞུཝ་ད་ལུ་ཏེ་མི་གིས་ད་རེས་ནངས་པ་ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་མི་སྡེ་བརྡ་བརྒྱུད་ནང་ལས་ཕར་ཏེ་ཡོངས་གྲགས་ཀྱི་མི་ལ་ལུ་ཅིག་གིས་ང་བཅས་ར་གི་རིམ་གཉིསམ་གྱིས་ཏེ་ག་ཅི་བྲིས་ཏེ་ཟེར་བ་ཅིན་ཏེ་ང་བཅས་ར་ཆང་རྙིངམ་འདི་ཏེ་དམ་ཅི་གསརཔ་ནང་ལུ་བླུག་དོ་བཟུམ་སྦེ་ཚོར་སྣང་སྐྱེཝ་མས་ཟེར། ཨ་ནི་སྦེ་གསུང་མི་འདུག་ཟེར་ཞུ་ནི་ལགས། ཏེ་ཨ་ལུ་ཁ་ལུ་གོ་རམ་ཆུ་དོ་བཟུམ་སྦེ་ཚོར་སྣང་ཡང་བྱུངམ་མས་ཟེར། དེ་སྦེ་འདི་རྩ་དང་ཕུ་ལས་མེན་ཟེར་ལགས། ད་ཨ་ནི་ཅིག་ཧིང་སངས་ས་སྦེ་བཟོ་བའི་གི་ཁར་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞལ་ལས་ཏེ་བཀའ་སློབ་ཅིག་ཡང་ལས་ཡང་བསྐྱར་ག་ཅི་གནང་སྟེ་ཡོད་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་དངུལ་ཕོགས་འདི་ཆུང་ར་ཆུངམ་མས་ཟེར། ད་ལྟོ་གི་གནས་ཚད་ཁར་འབད་བ་ཅིན་གཞུང་དྲུང་ཆེ་གི་ཟླ་ངོ་གཅིག་གི་དངུལ་ཕོགས་འདི་གིས་ང་བཅས་ར་ཨའི་ཕོན་ཟེར་མི་འདི་གསརཔ་གསར་རྐྱབ་སྦེ་ཏེ་ཉོ་ནི་གི་ཏེ་འཐུས་ཅིག་ར་མི་ལོངམ་པས་ཟེར། ཏེ་ང་བཅས་ར་གོངམ་བསོད་ནམས་ཅན་གྱིས་ཏེ་བཀའ་སློབ་འདི་བཟུམ་ཅིག་གནངམ་ད་ལུ་ཏེ་ང་བཅས་ར་གིས་ཏེ་ཕྱག་ལཱ་མཛད་མི་ཨིན་པས། ཏེ་ང་བཅས་ར་གཞུང་གཡོགཔ་ཟེར་ནི་མེད། བཙག་འཐུ་ལས་གྲུབ་མི་ཟེར་ནི་མེད། ཏེ་ག་ར་མཉམ་འཛོམས་ཀྱི་ཐོག་ལས་ཐབས་ཤེས་ཅིག་བཏོན་ཏེ་སྦེ་རྒྱལ་ཁབ་ཀྱི་འོང་འབབ་ཀྱི་ནང་འཁོད་ནང་ལུ་བདེ་སྒྲིག་འབད་དེ་སྦེ་ག་དེ་དྲག་དྲག་ཅིག་ང་བཅས་ཀྱི་དངུལ་ཕོགས་འདི་བདེ་སྒྲིག་འབད་ང་བཅས་གནས་སྟངས་དང་བསྟུན་ཏེ་སྦེ་ཕུལ་ནི་གི་དཔའ་འདི་བཅམ་སྟེ་སྦེ་ཏེ་ལམ་ལུགས་ཅིག་ཨ་ནི་སྦེ་བཟོ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཅི་གི་གནས་སྟངས་ནང་ལུ་ཏེ་ལོ་རྒྱུས་ཅིག་ག་ཅི་ཐོནམ་མས་ཟེར་བ་ཅིན་ད་ད་རེས་གཞི་རྟེན་གྱི་དངུལ་ཕོགས་འདི་དང་དེ་བཟུམ་སྦེ་ར་ཟུར་ཁ་ལས་ཐོབ་མི་གི་དངུལ་ཕོགས་འདི་ཚུ་ག་ར་གཅིག་ཁར་བརྡབ་སྟེ་གི་སྦེ་ཏེ་དངུལ་ཕོགས་འདི་འབོར་ཆེ་ཏོག་ཏོ་སྦེ་ཕུལ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ད་ལོ་རིམ་བཞིན་དུ་གི་ཁྲལ་ཅིག་བཏབ་དགོ་པས་ལགས། གཞུང་གི་ཁ་ཐུག་ལུ། ད་ཨ་ནི་ཁྲལ་འདི་བཏབ་སྦེ་འབདཝ་ད་ལུ་ཏེ་དངུལ་ཕོགས་ཀྱི་གཞི་རྟེན་འདི་མངམ་ལས་བརྟེན་ཏེ་གི་སྦེ་ཁྲལ་འདི་མང་སུ་བཀལ་སྦེ་ཏེ་ཚར་གཅིག་བྱིན་ཚུགས་བཏབ་དོ་མས། ཏེ་མཇུག་མཐའ་མཇུག་འདི་ཏེ་ད་ཁྲལ་འདི་ནང་ལས་སྦེ་བཏོག་ནི་ཨིན་མས་ཟེར་མི་གི་མནོ་བའི་གི་ཏེ་དོགས་པ་ཆགས་མི་རེ་འདུག་ལགས། དེ་གི་ཐུགས་རྗེ་གནང་། ལགས་སོ། བཀའ་དྲིན་ཆེ་ལགས། ད་མ་པ་འདི་བདེན་ལགས། དེ་འབདཝ་ད་ལུ་ཏེ་དང་པ་ཅིག་གསལ་ཆ་རྐྱབ་དགོ་མི་འདི་ང་བཅས་ར་གཞི་རྟེན་ཐོབ་དབང་འདི་ང་བཅས་ཀྱི་རྩ་ཁྲིམས་ཆེན་མོ་རྩ་ཚན་བདུན་པའི་གི་དོན་ཚན་11་དང་འཁྲིལ་བ་ཅིན་རང་གི་ལཱ་གི་འགན་ཁུར་དང་འཁྲིལ་ཏེ་སྦེ་འདི་དང་བསྟུན་ཏེ་མི་གླ་ཡོན་འདི་ཐོབ་ཐང་ཐོབ་ལམ་ཡོད། འདི་ང་བཅས་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་གི་འབྲུག་པའི་མི་སེར་རྣམས་ཀྱི་ཏེ་གཞི་རྟེན་ཐོབ་དབང་ཨིན་ཟེར་ཡོད་ཟེར་ཞུ་ནི་ལགས། ད་རྩ་ཚན་བརྒྱད་པའི་ནང་ལུ་མཇལ་བལྟ་བ་ཅིན་གཞི་རྟེན་འགན་ཁུར་ཨིན་ཟེར་ཞུ་ནི་ལགས། ཏེ་གཞི་རྟེན་འགན་ཁུར་འདི་ང་བཅས་ར་གཞུང་ལུ་ཁྲལ་ཕུལ་ནི་འདི་གཞི་རྟེན་འགན་ཁུར་ཨིན་ཟེར་ཞུ་ནི་ལགས་ག་ར་གིས། ཏེ་ཨ་ནི་འདི་གཞི་རྟེན་ཐོབ་དབང་འདི་ར་བསྟུན་ད་འདི་སྦེ་ཞུ་ནི་མེན་པར་ཞིནམ་ད་གཞི་རྟེན་འགན་ཁུར་འདི་ཁྲལ་ཁྲལ་ང་བཅས་ཐུགས་ལུ་བསྣམ་དགོཔ་འདི་གལ་ཆེ་ཟེར། ཨིནམ་ད་ལུ་ཏེ་ག་ར་འདི་ནང་ལུ་ཁྲལ་ཕོག་ག་ཟེར་བ་ཅིན་དེ་སྦེ་མེན་ལགས། ཅིག་གསལ་ཆ་རྐྱབ་དགོ་པས་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ fixed pay plus variable pay ཟེར། ད་ཨ་ནི་ཝེ་རི་ཡེ་བཱལ་པེ་འདི་ནང་ལུ་ཟླ་རིམ་གྱི་གཞི་རྟེན་དངུལ་ཕོགས་འདི་ནང་ལུ་ཟུར་ཕོགས་ཀྱི་འཐུས་ཐོབ་ལམ་ཡོད་མི་ཚུ་ག་ར་འདི་ནང་བཅུད་བསྡུ་བཞགཔ་ད་ལུ་ད་ང་བཅས་ཀྱི་ཕིགསི་པེ་དང་གཅིག་ཁར་མཉམ་སྡོམ་རྐྱབ་པའི་སྒོ་ལས་དངུལ་ཕོགས་ཐོབ་ལམ་ཡོད་པའི་གི་དང་གཅིག་ཁར་མཉམ་སྡོམ་རྐྱབ་པའི་སྒོ་ལས་འདི་ལུ་ཁྲལ་ཕོག་ཟེར་མི་འདི་བདེན་ཟེར་ཞུ་ནི་ལགས། ཨིནམ་ད་ལུ་ད་ད་ལྟོ་འདི་ནང་ལུ་སྦེ་མ་བཞག་པར་ལགས། ད་ལྟོ་གི་ང་བཅས་ཀྱི་དངུལ་ཕོགས་ཀྱི་བསྐྱར་བཟོ་སྒྲིག་བཀོད་ཀྱི་གཞི་འགྱུར་འདི་ནང་ལུ་ག་ཅི་ཡོད་ཟེར་བ་ཅིན་ཐེབས་སྦེ་ད་ལྟོ་ང་བཅས་ཀྱིས་ཐེབས་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་སྔོན་མ་ཐོབ་སྲོལ་ཡོད་མི་འདི་ལས་ཏེ་རུང་ཤེད་ཀྱིས་ཅིག་མར་མ་ཉུངམ་སྦེ་ཕུལ་དགོཔ་འདི་ང་བཅས་ཀྱིས་ཏེ་ང་བཅས་གཞི་འདི་ལུ་བརྟེན་ཏེ་འབད་རུང་དངུལ་ཕོགས་ལྷན་ཚོགས་ཀྱིས་ཕྱག་ལཱ་གནང་ཡི་པ་ལགས། ད་ཨ་ནི་བཟུམ་སྦེ་ད་ལྟོ་གི་ནང་ལུ་ང་བཅས་ཀྱིས་ཐེབས་སྦེ་ག་ཅི་ཕུལ་ཏེ་ཡོད་ཟེར་བ་ཅིན་ད་ང་བཅས་ཀྱིས་རང་གི་ཏོ་ལོབ་དངུལ་ཕོགས་ཐོབ་ཚད་ཡོད་པའི་གུ་ལས་བརྒྱ་ཆ་5་འདི་ང་བཅས་ཨིན་ཌེག་སེ་ཤཱན་ཟེར། ད་ལྟོ་གི་གནས་སྟངས་ནང་ལུ་ཅ་ནམ་གྱི་གོང་ཚད་འདི་ཚུ་ཡར་འཛེགས། དཔལ་འབྱོར་གྱི་གནས་ཚད་འདི་ཚུ་བརྟན་ཏོག་ཏོ་ཅིག་མེད་འབདཝ་ད་ལུ་ཏེ་ང་བཅས་ར་གི་ཐོབ་མི་འདི་འདི་ནང་ལས་ཡོདཔ་ཅིག་ཨིན་ཕི་ལེ་ཤཱན་ཟེར་ཅ་ནམ་གྱི་གོང་ཚད་འདི་ཡར་འཛེགས་པའི་སྒོ་ལས་ཏེ་སྔོན་མ་ལས་ར་ཏེ་དངུལ་ཕོགས་ཟ་དྲགཔ་ཅིག་མིན་ནུག་ཟེར། ཏེ་འདི་ནང་ལས་ཧ་ལམ་ཅིག་དངུལ་གོང་ཚད་ཡར་སེང་འདི་གིས་སྦེ་ཏེ་དངུལ་ཕོགས་ཧ་ལམ་ཅིག་འདི་གིས་སྦེ་སྟབས་བདའ་ཅིག་འགྱོ་ཅི་འབད་བ་ཅིན་འདི་གནས་གཞི་མི་འགྲིག་པས་ཟེར། ཨ་ནི་འབད་ནི་འདི་གིས་བརྒྱ་ཆ་ལས་15འདི་གཞུང་ཞབས་ཀྱི་ཁ་ཐུག་ལས་ཐེབས་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་ལགས། དངུལ་ཞི་གཡོགཔ་ག་ར་ལུ་ལགས། ལགས། འདི་གི་ཐོག་ཁར་ལུ་ང་བཅས་ར་གི་ཞི་གཡོགཔ་ནང་འབད་བ་ཅིན་གནས་རིམ་གཙོ་འཛིན་འགོ་དཔོན་P1ལས་མར་བཏབ་ལགས། P1ལས་མར་བཏབ་འདི་ད་P1ལས་མར་བཏབ་ཟེརཝ་ད་ལུ་འདི་ནང་ལུ་མདོ་ཆེན་ཡོངས་ཁྱབ་མདོ་ཆེན་དྲུང་ཆེན་འདི་ཚུ་མི་ཐོབ་ལགས། ལགས། P1ལས་མར་བཏབ་ཀྱི་འདི་ང་བཅས་ཀྱི་ལམ་སམ་ང་བཅས་ཝན་ཨོཕ་ལམ་སམ་ཟེར་སླབ་སྦེ་ད་ཅི་གི་བརྒྱ་ཆ་15འདི་མ་བརྩི་བར་འདི་གི་ཐོག་ཁར་ལུ་1000ལས་2000ཚུན་ཚོད་ཕུལ་ཏེ་ཡོད་ཟེར་ལགས། ལགས། ད་གཙོ་འཛིན་འགོ་དཔོན་འདི་འབད་བ་ཅིན་1000ཨིན་ཟེར་ཞུ་ནི་ལགས། ལགས། ལས་རིམ་འགོ་དཔོན་འདི་གི་མར་ལས་མར་འགྱོ་དགོཔ་ལས་1500སྦེ་མར་མཇུག་ར་དེད་ཡོདཔ་ད་ཏེ་ང་བཅས་ར་གི་ཞབས་ཏོག་ཕུལ་བའི་གི་གནས་རིམ་གུ་ལྷོད་པའི་སྒོ་ལས་ཏེ་ང་བཅས་2000 གཉིས་སྦེ་ད་ཨ་ནི་སྦེ་མཉམ་བསྡོམས་རྐྱབ་ཞིནམ་ད་སྦེ་འབདཝ་ད་ལུ་འདི་ནང་ལུ་ཏེ་ཁྲལ་ཕུལ་བའི་གི་ཚ་གྱང་ཅིག་ཨིན་པས། ཏེ་ཁྲལ་འདི་ང་བཅས་ར་ད་ལྟོ་འོང་འབབ་ཀྱི་ཁྲལ་གྱི་བཅའ་ཁྲིམས་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་ལོ་ལྟར་གྱི་འོང་འབབ་འདི་ང་བཅས་ར་གི་ལོ་ལྟར་གྱི་དངུལ་ཕོགས་རང་གི་ལག་པར་ཐོབ་པའི་གི་དངུལ་ཕོགས་འདི་ལགས། ནེཊ་ཧོམ་ཊེགསི་པེ་གུ་ལས་འདི་གུ་ལས་ང་བཅས་ར་ལོ་ལྟར་བཞིན་དུ་གི་དངུལ་ཕོགས་ཀྱི་རྩིས་བསྡོམས་འདི་འབུམ་གསུམ་གུ་མ་ལྷོདཔ་འདྲཝ་ཅིག་འབད་བ་ཅིན་འདི་ཁྲལ་བཏང་མི་དགོ་ཟེར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་མང་ཆེ་ཤོས་ཅིག་འདི་འདི་གི་འོག་ལུ་ར་ཚུདཔ་མས་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་འབདཝ་ད་ལུ་འདི་ལུ་ད་གནམ་མེད་ས་མེད་ཐུགས་བསམ་བཞེས་དགོཔ་འདུག་ག་ཟེར་ད་མཇུག་ཅིག་ཞུ་གེ་ལགས། ད་དངུལ་ང་བཅས་ར་གིས་ཁྲལ་བཏབ་སྟེ་ར་འབད་དེ་འབད་ཟེར་ཅི་རུང་ཁྲལ་འདི་གཞུང་གིས་སྦེ་ལས་བཞེས་ཏེ་སྦེ་བཞག་ནི་མེན་པས་པ་ལགས། ལགས། ཏེ་ཁྲལ་འདི་བཏབ་དགོ་ཟེར་ཞུ་ནི་ལགས། གཞུང་གི་ཁྲལ་འདི་ལས་བརྟེན་ཏེ་སྦེ་ཏེ་ང་བཅས་ར་གི་མི་མང་སྤྱི་གཡོགཔ་གི་ང་བཅས་ཀྱི་དངུལ་ཕོགས་སྤྲོད་ནི་ཡོད་རུང་འདྲ། གོང་འཕེལ་གྱི་ལས་སྣ་གི་ལཱ་ཁག་ཆེ་དྲགས་འབད་ནི་ཡོད་རུང་འདྲ། གློ་བུར་ཉེན་འཚུབ་དཀའ་ངལ་ཐོནམ་ད་གི་ཟད་འགྲོ་གཏོང་ནི་ཡོད་དེ་ར་འབད་དེ་འབད་ཟེར་ཅི་རུང་ག་ར་འདི་ནང་ལས་བཏང་དོ་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་འོང་འབབ་འདི་ཁྲལ་བཏབ་པའི་གི་ནམ་དུས་འདི་ནང་ལུ་ད་ནཱ་གི་ཁྲལ་བཏབ་མི་ནཱ་གི་ཨ་ལུ་འདི་ཚུ་ཕྱག་དཔེ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་འདི་གིས་ང་བཅས་ཀྱི་ཁྲལ་བཏབ་མི་འདི་ནང་ལས་ཏི་རུ་འདི་ལོག་ཐོབ་ལགས། ལགས་ལགས། ང་བཅས་ར་གི་ཨ་ལུ་གི་ཏེ་དཔེ་ཆ་ལྟཝ་ད་གི་ཟད་འགྲོ་འདི་ཏེ་དངུལ་ཕོགས་ང་བཅས་ར་གི་ལོ་ལྟར་གྱི་དངུལ་ཕོགས་དང་འབྲེལ་བའི་གི་ཏེ་ང་བཅས་ཀྱི་ཁྲལ་གྱི་རྩིས་ཁྲ་འདི་ཡར་ཕུལ་དོ། འདི་ལོག་ཐོབ་ཟེར་ཞུ་ནི། ལགས། འདི་དང་བསྟུན་མི་གི་ད་རུང་ཐབས་ལམ་ཡང་ལེ་ཤ་ར་ཡོད། ལོག་ཐོབ་ནི་གི་ཐབས་ལམ་ང་བཅས་ཀྱི་ཐབས་ཤེས་ལེ་ཤ་ར་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཁྲལ་འདི་ཕར་གཞུང་ལུ་ཕུལ་འབདཝ་ད་ལུ་ཏེ་ང་བཅས་ཀྱིས་དང་པ་བྱིན་ཏེ་ལོག་སྟེ་ར་གཞུང་གིས་བཞེསཔ་འདྲས་ཀྱི་མནོ་བའི་གི་ཏེ་ཚོར་སྣང་ཡང་འདུག། ལགས། ཏེ་ད་ལྟོ་ང་བཅས་ར་གི་རྒྱལ་ཁབ་འདི་སྒྲིང་སྒྲིང་ཅིག་སྦེ་འགྱོ་དགོཔ་ཅིག་འབད་བ་ཅིན་ཏེ་ལམ་ལུགས་ར་དེ་སྦེ་ཟེར་ཞུ་ནི་ལགས། ལགས། ཨ་ནི་འདི་ང་བཅས་ར་གི་ཀུན་གྱིས་ཏེ་མཁྱེན་དགོཔ་འདི་གལ་ཆེ་ལགས། ད་ད་ཅི་ཞུ་དོ་བཟུམ་སྦེ་ཏེ་ད་རིས་ཀྱི་ཏེ་དངུལ་ཕོགས་ཀྱི་ཕྱོགས་སྒྲིག་གི་འདི་ནང་ལས་ཏེ་སྒྲིག་བཀོད་འདི་ཚུ་ཏེ་མ་འདྲཝ་སྦེ་བཟོ། དེ་ནང་ལུ་སྟབས་བདེ་ཏོག་ཏོ་སྦེ་བཟོ་སྦེ་འབདཝ་ད་ལུ་ད་ཞུ་དོ་བཟུམ་སྦེ་ར་གཙོ་བོ་འདི་ར་ཏེ་ཞི་གཡོགཔ་གི་སེམས་ཤུགས་ཐོབ་ནི་ཏེ་དེ་ལས་མི་གོ་ཆོདཔ་ཚུ་བདག་འཛིན་འབད་ནི་ཟེར་དེ་སྒང་གི་དམིགས་གཏད་ཅིག་ར་ཏེ་ད་རིས་ལེགས་སྒྱུར་གྱི་ནང་ལུ་དམིགས་གཏད་འདི་བསྐྱེད་དེ་ར་འདུག། ད་ཨ་ནི་འབདཝ་ད་ད་ཡོདཔ་ཅིག་ཧེ་མ་དངུལ་ཕོགས་བསྐྱར་གསོ་ལས་བརྟེན་པའི་གི་སྟབས་མ་བདེཝ་ག་དེ་སྦེ་ཡར་སེང་ག་དེ་སྦེ་རྐྱབ་སྟེ་འབད་ཟེར་ཅི་རུང་ཞི་གཡོག་ལས་བརྟེན་པའི་དཀའ་ངལ་འདི་སེལ་མ་ཚུགས། ད་རེས་ཨ་ནི་འདི་གིས་ངེས་ཏིག་སེལ་ཚུགས་པའི་གི་ལམ་ཅིག་མཇལ་འོང་ལགས། ད་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་ད་ཅི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ང་གིས་ནཱ་ལུ་ཞུ་ཡི་ལགས། མི་མང་ཡོངས་ལུ། ཏེ་འདི་བཟུམ་ཅིག་སྦེ་གཞུང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ཕུལ་ཚུགས་པ་ཅིན་འདི་ཏེ་ཡུན་བརྟན་ཏོག་ཏོ་སྦེ་ཕུལ་དགོ་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་ཕྱི་ཁ་ལས་བུ་ལོན་འདི་འབོར་ཆེ་ཏོག་ཏོ་སྦེ་ཚུད་སྦེ་ཏེ་དངུལ་ཕོགས་འདི་ཡར་སེང་རྐྱབ་ཕུལ་དགོ་པས་ཟེར་རུང་འདི་འདྲ་མི་ཆགས་ཟེར་ཞུ་ནི་ལགས། ལགས། ཏེ་རང་གི་ཁེ་ཀོ་དང་བསྟུན་བསྟུན་མི་གི་ཁུར་ཆ་ཅིག་འབག་པ་ཅིན་ཏེ་བཙན་ཏོག་ཏོ་རང་གི་གཟུགས་ལུ་གྲམ་མ་ཕོག། ཏེ་ཁེ་ཀོ་མ་ཤོར་ཅིག་སྦེ་མི་སྡོད་ག་ཟེར། ཏེ་ཨ་ནི་འདི་ཀུན་གྱིས་མཁྱེན་དགོ། ཏེ་འགན་ཁུར་འདི་ག་ར་ལུ་ཕོག་པས་ཟེར་ཞུ་ནི་ལགས། ལགས་ལགས། ད་ནཱ་ལས་ཕར་ང་བཅས་ར་ད་ལྟོ་གི་དངུལ་ཕོགས་སྒྲིག་བཀོད་ཀྱི་གཞི་འགྱུར་འདི་ལས་བརྟེན་ཏེ་སྦེ་ང་བཅས་ར་རོགས་ལྕོགས་གྲུབ་ཡོད་མི་གྲུབ་འབྲས་སྦོམ་སྦེ་སྟོན་མི་ཏེ་ང་བཅས་ར་སྤྱིར་བཏང་ག་ར་ཤོ་མཉམ་ཏོག་ཏོ་སྦེ་གཅིག་སྦེ་བཟོ་ད་ར་མི་བཏུབ་པས་ལགས། ལགས། ད་འདི་ནང་ལས་ང་བཅས་ར་རོགས་ལ་ལུ་ཅིག་འདི་གནམ་མེད་ས་མེད་ནང་མཐུན་ཏོག་ཏོ་སྦེ་ཕྱག་ལཱ་གནང་མི་འོང་ལགས། ལ་ལུ་ཅིག་འདི་ཡམ་དོམ་བཙོང་སྟེ་སྦེ་བཞུགས་མི་འོང་ཟེར་ཞུ་ནི་ལགས། ལགས། ད་ལྟོ་ཚུན་ཚོད་ཀྱི་ལམ་ལུགས་འདི་འབད་བ་ཅིན་ག་ར་ཤོ་ཚུན་སྦེ་གཅིག་སྦེ་ར་ཡར་སོ་ནུག་ཟེར། དངུལ་ཕོགས་འདི་ཐོབ་སྟེ་སྡོད་ར་མས། ཏེ་ལོ་ལྟར་གྱི་ཨིན་ཀི་རི་མེནཊ་ཟེར་པེ་ཨིན་ཀི་རི་མེནཊ་ཟེར་དངུལ་ཕོགས་ཡར་སེང་འདི་ལོ་ལྟར་ང་བཅས་ར་གི་རང་གི་ཞི་གཡོག་ནང་སྡོད་སྡོད་པའི་གི་ལོ་ཚད་དང་བསྟུན་ཏེ་སྦེ་ཞི་གཡོག་རང་གི་གནས་རིམ་དང་བསྟུན་ཏེ་སྦེ་རང་གི་ཁྱད་ཆོས་དང་བསྟུན་ཏེ་སྦེ་ཏེ་ཨིན་ཀི་རི་མེནཊ་འདི་ཐོབ་ལམ་འདི་ཡོད་པ་ལགས། ལགས། འདི་ཞི་གཡོགཔ་ག་ར་ལུ་ཐོབ་ཟེར་ཞུ་ནི་ལགས། ལགས། ད་ང་བཅས་ར་གི་རོགས་མི་ལྕོགས་གྲུབ་ཡོད་མི་ཏེ་འཇོན་ཐང་ཅན་ད་དེ་ལས་ག་ཅི་ར་འབད་དེ་འབད་ཟེར་ཅི་རུང་ལི་ཌར་ཤིབ་ཟེར་ཏེ་ག་ཅི་འགོ་ཁྲིདཔ་ཀྱི་ཕྱག་ལཱ་ཅིག་གནང་དགོ་དེ་འབད་དེ་འབད་ཟེར་ཅི་རུང་ག་ཅི་གི་ཐད་ལས་འབད་དེ་འབད་ཟེར་ཅི་རུང་ཕར་སླབ་མ་དགོཔ་ཅིག་སྒྲིང་སྒྲི་སྦེ་གྲུབ་འབྲས་སྟོན་ཚུགས་མི་འདི་ཚུ་འདི་ལུ་ཏེ་ང་བཅས་གཟེངས་བསྟོད་ཀྱི་གཏམ་བཟུམ་སྦེ་དངུལ་ཕོགས་ཀྱི་ཐོག་ལས་ཏེ་ཕུལ་ཚུགས་ཀྱི་ལམ་སྲོལ་ཅིག་མིན་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ ད་ལྟོ་གི་དངུལ་ཕོགས་སྒྲིག་བཀོད་ཀྱི་ནང་ལུ་འགོ་ཐོག་དང་པ་འདི་ང་བཅས་ཀྱི་ད་ཅི་ཟླ་རིམ་གྱི་གཞི་རྟེན་དངུལ་ཕོགས་ཟེར་ཞུ་བོ་ལགས། ཨ་ནི་གི་ཨ་ནི་དང་གཅིག་ཁར་ཅིག་མཉམ་བསྡོམས་སྦེ་གསརཔ་ག་ཅི་བཙུགས་ཡི་ཟེར་བ་ཅིན་རང་གི་གྲུབ་འབྲས་དང་བསྟུན་བསྟུན་མི་གི་ཏེ་འཐུས་ཐོབ་ཟེར། Performance Based Incentive ཟེར་ལགས། འདི་ཐོབ་ལམ་འདི་ག་དེམ་ཅིག་ཡོད་ཟེར་བ་ཅིན་རང་གི་གྲུབ་འབྲས་ཅིག་སྒྲིང་སྒྲིང་སྦེ་རྒྱལ་ཁམས་ལུ་ཕན་མི་གི་གྲུབ་འབྲས། རང་གི་ལས་ཁུངས་ལུ་ཕན་མི་གི་གྲུབ་འབྲས། རང་གི་ལྷན་ཁག་ལུ་ཕན་མི་གྲུབ་འབྲས། རང་གི་རྫོང་ཁག་ལུ་ཕན་མི་གྲུབ་འབྲས་ཅིག་ཡུན་བརྟན་ཏོག་ཏོ་སྦེ་བཏོན་ཏེ་ཡར་སོང་པ་ཅིན་བརྒྱ་ཆ་ལས་བརྒྱ་ཆ་ཡི་ང་བཅས་ཀྱི་འཐུས་འདི་ཡར་སེང་སྦེ་ཐོབ་ཟེར། ད་ཨ་ནི་ཚུ་ད་ལྟོ་ནཱ་སྒྲིག་བཀོད་འདི་ནང་ལུ་གསརཔ་སྦེ་བཀོད་དེ་ཡོད་ཟེར་ཞུ་ནི། ལགས་སོ་ལགས་སོ། བཀའ་དྲིན་ཆེ། ད་ཡོདཔ་ཅིག་ང་བཅས་ཕྱོགས་སྒྲིག་འདི་གུ་བཞག་སྦེ་འབད་ཞིནམ་ད་ལུ་དངུལ་ཕོགས་ཡར་སེང་འདི་གུ་འགྱོ་དགོ་ནི་མས་ལགས། ལགས། ད་རིས་ད་ཅི་ཉི་མ་ཡང་ཚོགས་ཁང་ནང་ལུ་ཏེ་བློན་པོའི་ཁ་ཐུག་ལས་ཏེ་རྒྱལ་ཁབ་ཀྱི་ནང་ལུ་དཔལ་འབྱོར་གྱི་སྟབས་བདེཝ་མ་བདེཝ་ཟེར་ཏེ་འདི་ལོ་རྒྱུས་ཅིག་དེ་ར་ཐོན་ཏེ་ཏེ་འདི་སྟབས་མ་བདེ་བའི་ཏེ་བྱུང་ཟེར་ནི་ཨིན་པས་ལགས། ཏེ་ད་རིས་དཔལ་འབྱོར་གྱི་གནས་སྟངས་སྟབས་མ་བདེ་བའི་གི་དུས་ཚོད་འདི་ནང་ལུ་ད་ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འདི་བརྒྱ་ཆ་5་ལས་སྦེ་ཏེ་24་གྱི་བར་ན་ལུ་ཏེ་ཕུལ་ནི་ཨིན་ཟེར་སྦེ་འབདཝ་ད་ལུ་དཔལ་འབྱོར་གྱི་གནས་སྟངས་སྟབས་མ་བདེ་བའི་གི་དུས་ཚོད་ཨ་ནེམ་བཟུམ་ཅིག་གུ་དངུལ་ཕོགས་ཡར་སེང་བརྒྱ་ཆ་5་ལས་སྦེ་24་གྱི་བར་ན་གི་འདི་ཐབས་ལམ་སོ་སོ་ཅིག་སྟོན་ཏེ་འབད་བས་ན། ད་མ་པ་དཔལ་འབྱོར་གྱི་སྟབས་མ་བདེཝ་ཡོད་ཟེར་ཞུཝ་ད་ལུ་ཏེ་དཔལ་འབྱོར་ལུ་སྟབས་མ་བདེཝ་འདི་ཀུན་གྱིས་མཁྱེན་ཟེར་ཞུ་ནི་ལགས། ང་བཅས་ར་གི་དཔལ་འབྱོར་གྱི་ནང་ལུ་སྟབས་མ་བདེཝ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དཔལ་འབྱོར་གྱི་ང་བཅས་ཀྱི་གཞི་རྟེན་ང་བཅས་ར་གི་ད་གཞི་འགྱམ་འདི་ར་ཏེ་རྩ་ལས་ར་སྤོག་སྟེ་སྦེ་གསོ་དགོཔ་ཅིག་ཡོད་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ད་ལྟོ་ཚུན་ཚོད་འབད་དེ་སྡོད་མི་འདི་ལུ་ཏེ་ང་བཅས་ར་གིས་ཏེ་ཡིད་ཆེས་ངལ་རངས་བྱུང་སྟེ་དཔའ་ཉམས་ཏེ་སྦེ་སྡོད་པ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་རྒྱལ་ཁབ་འདི་སྐྱེ་ས་སྐྱེ་ནི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཏེ་དང་པ་འདི་ང་བཅས་རྒྱལ་ཁབ་འདི་ནང་འདྲེན་ལུ་གནམ་མེད་ས་མེད་ཤུགས་ཐལ་སྡོད་པའི་རྒྱལ་ཁབ་ཅིག། ད་ལྟོ་གི་གནས་སྟངས་ནང་ལུ་ནང་འདྲེན་ལུ་ཤུགས་ཐལ་སྡོད་པའི་སྒང་ལས་ཕྱིའི་མ་དངུལ་གསོག་འཇོག་འབད་བཞག་མི་འདི་འདི་མ་ལོང་པའི་གི་དཀའ་ངལ། ང་བཅས་རྒྱལ་ཁབ་རྐྱངམ་ཅིག་མེན་ལགས། རྒྱལ་སྤྱི་གི་ནང་ལུ་སྟབས་མ་བདེཝ་འདི་བཟུམ་ཐོན་དོ་ལགས། ཏེ་ང་བཅས་འདི་ཀོབ་ཙུ་གི་རྒྱལ་ཁབ་ཆུང་ཀུ་ཅིག་མེན་ལགས། དཔལ་འབྱོར་གྱི་ཐད་ལས་འབད་རུང་ག་ཅི་གི་ཐད་ལས་འབད་རུང་དང་པ་འདི་འདི་མས་ལགས། གཉིས་པ་གི་ཐད་འདི་ལྷོདཔ་ད་ལུ་ད་ལྟོ་གི་གནས་ཚད་ཁར་ལུ་ཏེ་རུང་ཕར་ཨ་མི་རི་ཀ་ལུ་ཏེ་ཁོང་ར་གི་ཏེ་དབང་འཛིན་གྱི་ག་ཅི་ལོ་སེན་ཊྲལ་བེངཀ་གི་ཁ་ཐུག་ལས་ཏེ་སྐྱིན་འགྲུལ་གྱི་ཅིག་འདི་ཚུ་ཡར་སེང་འབད་སྒང་ལས་ཏེ་ཁོང་གི་དངུལ་འདི་ཏེ་དངུལ་རྐྱང་འདི་ཏེ་ཌོ་ལར་སྦེ་ཏེ་ཌོ་ལར་འདི་འཛམ་བུ་གླིང་གི་ཏེ་དངུལ་ཅིག་སྦེ་འབདཝ་ད་ལུ་ཏེ་ཀ་རེན་སི་ཅིག་སྦེ་འབདཝ་ད་ལུ་ཏེ་འདི་གིས་སྦེ་ཏེ་ང་བཅས་ཀྱི་ད་ལྟོ་ཌོ་ལར་གྱི་གོང་ཚད་འདི་གནམ་མེད་ས་མེད་ཤུགས་ཐལ་འགྱོ། ང་བཅས་ཏེ་ཌོ་ལར་གཅིག་ལུ་དངུལ་ཀྲམ་84གུ་ལྷོད་སོ་ནུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ལས་བརྟེན་ཏེ་མི་གིས་ཏེ་ང་བཅས་ར་གནམ་མེད་ས་མེད་གདུག་རྩུབ་དང་ཉེན་ཁ་དཀའ་ངལ་སྦོམ་ར་བྱུང་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཕྱི་ལས་ཉོ་བའི་སྒང་ལས་ཏེ་ཟད་འགྲོ་འདི་ཨིན་ཅི་མིན་ཅི་རྒྱ་གར་གྱི་ཏི་རུ་ཡང་ན་ཌོ་ལར་ནང་གཏང་དགོཔ་ཅིག་སྦེ་ད་ཨ་ནི་གི་དཀའ་ངལ་ཅིག་ཡོད་ཟེར། འདི་བཟུམ་ཅིག་སྦེ་ད་ང་བཅས་ར་ད་ལྟོ་ལག་ཐོག་ལུ་ཡོད་པའི་གི་གློག་མེ་གི་ལས་འགུལ་ལས་འཛིན་འདི་ཚུ་སྤུ་ན་གཙང་ཆུ་དང་པ་དང་གཉིས་པ་ཁོ་ལོང་ཆུ་འདི་ཚུ་ཏེ་ད་ལྟོ་ཏེ་ང་བཅས་ཀྱིས་འདོན་མ་ཐོབ་པའི་གི་ཏེ་མོ་ཅིག་བཏབ་དོ་བཟུམ་སྦེ་ཏེ་ནམ་མཇུག་བསྡུ་ག་མ་ཤེས་པའི་གི་གནས་སྟངས་ལུ་ཡོད་ཟེར་ཞུ་ནི་ལགས། འདི་གིས་མ་འོངས་པ་ནང་ལུ་ང་བཅས་ཀྱིས་བུ་ལོན་འདི་ཚུ་ལོག་བཏབ་ད་ལུ་ག་དེ་སྦེ་བཏབ་ཚུགས་ག་ཟེར་གྱི་ཚ་གྱང་སྦོམ་ར་བྱུངམ་མས་ཟེར། ཨིན་རུང་ད་ལྟོ་གི་གནས་ཚད་ཁར་ལུ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་སྟབས་མ་བདེཝ་དེ་སྦེ་ཡོད་ཟེར་རྒྱབ་བཅུག་བཞག་པ་མི་བཏུབ་པས་ལགས། ཏེ་སྟབས་བདེཝ་བཟོ་ནི་གི་དོན་ལུ་ད་ལྟོ་ང་བཅས་ར་གི་གཞུང་གི་གནས་ཡུན་ནང་ལུ་ཏེ་གཞི་བསྒྱུར་དང་གསར་གཏོད་ཟེར་ང་བཅས་ཀྱི་རི་ཕོརམ་དང་ཊེ་རཱནསི་ཕོར་མེ་ཤཱན་ཟེར་ཤུགས་སྦེ་ལགས་ད་ལྟོ་ཤུགས་སྦེ་ར་འབད་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན་ལགས། ད་ཨ་ནི་སྦེ་འབད་བའི་གི་ནམ་དུས་འདི་ནང་ལུ་ཏེ་ང་བཅས་ད་ལྟོ་མི་མང་སྤྱི་གཡོགཔ་དང་ཞི་གཡོགཔ་ར་འབད་དེ་འབད་ས་ཅིག་རུང་ད་ཁོང་གིས་ཐོབ་སྟེ་ཡོད་པའི་དངུལ་ཕོགས་ཀྱི་ཐོག་ཁ་ལུ་དུམ་གྲ་རེ་ང་བཅས་ར་གི་ཁེ་ཀོ་དང་བསྟུན་ཏེ་སྦེ་དུམ་གྲ་རེ་ཏེ་ཡར་ལས་དེ་རིགས་སྦེ་མར་ལས་དེ་རིགས་སྦེ་དེ་སྦེ་མ་ཕུལ་འགྱོ་ཅིག་འབད་བ་ཅིན་ཅ་ནམ་གྱི་གོང་ཚད་འདི་ང་ད་ཅི་ཞུ་དོ་བཟུམ་སྦེ་གོང་ཚད་གནམ་མེད་ས་མེད་འཛེགས་ཡར་སོ་ཡི་པ་ལགས། ད་རུང་སྔོན་མ་ཟླ་ངོ་གཅིག་ནང་ལུ་10000་གྱི་ཉོ་ཚོང་རྐྱབ་ཚུགས་མི་འདི་ད་ལྟོ་15000་ཡར་འགྱོ་དོ་པ་ལགས། ད་ཨ་ནི་འབདཝ་ད་5000་འདི་ག་གིས་བྱིན་ནི་སྨོ་ཟེར། ད་རུང་མི་མང་སྤྱི་གཡོགཔ་འདི་ལུ་བཀལ་བཞག་པ་མི་བཏུབ་པས། ཞི་གཡོགཔ་འདི་ལུ་བཀལ་བཞག་པ་མི་བཏུབ་པས། འདི་ཚུ་ང་བཅས་ར་གི་ཏེ་ང་བཅས་ར་གི་ནཱ་ལས་ཕར་སྲིད་བྱུས་ལམ་ལུགས་ཀྱི་ཐོག་ལས་ར་བདག་འཛིན་འབད་དགོ་པས་ཟེར་ཞུཝ་ད་ཏེ་ད་ལྟོ་ང་བཅས་ཀྱིས་དངུལ་ཕོགས་ཡར་སེང་འདི་ཕུལཝ་ད་ལུ་ཏེ་བདེ་སྒྲིག་འབད་མི་འདི་མ་བརྩི་བར་ཞིནམ་ད་སྒྲིག་བཀོད་འབད་མི་འདི་མ་བརྩི་བར་ང་བཅས་ཀྱིས་སི་ཊག་ཅར་རི་སི་ཊག་ཅརིང་འདི་མ་བརྩི་བར་ཞིནམ་ད་ཐེབས་ཕུལ་མི་འདི་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ཌེག་སེ་ཤཱན་བརྒྱ་ཆ་ལས་15་ག་ར་གིས་ཐོབ་ཟེར། འདི་གི་ཐོག་ཁ་ལུ་ང་བཅས་ལས་རིམ་གཙོ་འཛིན་འགོ་དཔོན་གྱི་འོག་ལས་མར་སྦེ་ཏེ་ང་བཅས་ཀྱིས་ལམ་སང་སྦེ་སྟབས་གཅིག་ལུ་ལག་ཐོག་ལུ་ཐོབ་པའི་གི་1000་ལས་གཉིས་ཚུན་ཚོད་འདི་ཐེབས་སྦེ་ཕུལ་མི་འདི་ཏེ་ལས་རིམ་གཙོ་འཛིན་འགོ་དཔོན་གྱི་འོག་ལས་མར་གྱི་གནས་རིམ་ཆགས་མི་འདི་ཚུ་ལུ་ཏེ་ཕུལ་དོ་ཟེར། ཏེ་ཨ་ནི་འདི་ཚུ་ཏེ་ག་ར་ཕུལཝ་ད་ལུ་ཏེ་ང་བཅས་གཞུང་ལུ་ཐད་ཀར་གྱི་ང་བཅས་མ་དངུལ་ཐེབས་བཏོན་དགོ་མི་འདི་ཐེར་འབུམ་གཅིག་དང་ཚག་གཅིག་དེ་ཅིག་འགྱོཝ་མས་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ད་ལྟོ་གི་འདི་ནང་ད་ང་བཅས་གནས་ཚུལ་གྱི་དུས་ཚོད་དུམ་གྲ་ཅིག་ལེན་འབད་འབད་ད་དོ་རུང་ནཱ་ལས་མར་ཏེ་ད་ང་བཅས་ར་ཏེ་ནཱ་ལས་མར་ ཟུར་མཐུད་ཧ་ལམ་ཅིག་མེདཔ་བཟོ་མི་འདི་དང་ཏེ་དེ་ལས་དངུལ་ཕོགས་ཀྱི་དང་འབྲེལ་བའི་གི་ལོ་རྒྱུས་འདི་ཚུ་འཕྲོ་མཐུད་དེ་གི་སྦེ་ཕུལ་གེ་ལགས། ལགས། ད་ད་ལྟོ་གི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་ད་རེས་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་དཔྱད་ཡིག་2020ཅན་མའི་གི་ལྷག་ཐེངས་དང་པ་དང་གཉིས་པ་འདི་གྲོས་འདེབས་ཕུལ་ཡོདཔ་ལས་བརྟེན་ཏེ་གི་སྦེ་དེ་ལུ་ང་བཅས་ར་མི་མང་དོགས་སེལ་དང་འབྲེལ་བའི་གི་ལས་རིམ་འདི་ཚུ་ཏེ་ནཱ་ལས་སྦེ་ཕུལ་བའི་བསྒང་ཡོད། ད་གནས་ཚུལ་གྱི་ཏེ་དུས་ཚོད་དུམ་གྲ་ཅིག་ལེན་སྦེ་འབད་ཞིནམ་ད་ལུ་ཏེ་དོ་རུང་ལོག་སྟེ་གི་སྦེ་ཏེ་གནས་ཚུལ་མཇུག་བསྡུ་ཚར་ཞིནམ་ད་ལས་རིམ་འཕྲོ་མཐུད་གེ། ད་ལྟོ་གི་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གསར་གཏོད་གཙོ་འཛིན་འགོ་དཔོན་གཅིག་གི་གསར་གཏོད་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་ནི་དང་ཡང་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་གཟིགས་ནི་དང་ཡང་ཡིག་ཚང་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1119གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་323111དང་དེ་ལས་ཐད་ཀར་ཨང་232གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1027160ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་འདི་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་རེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་85000སྦེ་ཤྲི་ལང་ཀ་ལུ་ཉིནམ་7གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འབྲེལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བརྩོན་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སན་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡིག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་ཀླད་ཀོར་2232600 དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེས་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་གོང་ཡང་ཨང་1012104214610451086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི། མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲུལ་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲུལ་ཁམས་ཀྱི་མིང་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲུལ་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ ད་ང་ལུ་ཁྲུས་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་ཁྲུས་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གི་རྒྱུད་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMRབཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱའོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་1771011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་176457དང་17977957972937 ཡང་17365147གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། འཛམ་གླིང་དངུལ་ཁང་གིས་འབྲུག་ལུ་དཔལ་འབྱོར་གོང་འཕེལ་གཏང་ནི་གི་ཏེ་རྒྱབ་སྐྱོར་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། གསར་སྤང་རྫོང་ཁག་ནང་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་སའི་གསོལ་མཛོད་ཁང་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། ད་རེས་འབྲུག་རྒྱལ་ཁབ་ཀྱི་ཏེ་ནད་གཞི་ཀོ་ཝིཌ་19ལས་བརྟེན་དཔལ་འབྱོར་ལུ་ཏེ་ཐོ་ཕོག་སྟེ་ཡོད་མི་འདི་ལོག་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོད་མི་དང་བསྟུན་འཛམ་གླིང་དངུལ་ཁང་གིས་རྒྱབ་སྐྱོར་ཚུ་འབད་འོང་ཟེར་ཨིན་པས། ཏེ་གནད་དོན་འདི་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་དངུལ་ཁང་གི་གཙོ་འཛིན་འོགམ་གིས་ཏེ་འབྲུག་རྒྱང་བསྒྲགས་དང་གཅིག་ཁར་ལུ་དྲི་ལན་ཅིག་འབད་བའི་གི་སྐབས་ལུ་བཤད་དེ་ཡོདཔ་ཨིན། ཏེ་ད་རུང་ཁོ་གིས་སླབ་མི་ནང་འབྲུག་རྒྱལ་ཁབ་འདི་སང་ཕོད་གོང་འཕེལ་ཉུང་སུ་སྦེ་འགྱོ་བའི་གནས་ཚད་ཁ་ལས་གོང་འཕེལ་འགྱོ་བའི་སྒང་གི་ཏེ་གནས་ཚད་ཁར་ལྷོད་རུང་ཏེ་འཛམ་གླིང་དངུལ་ཁང་གིས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། ཏེ་གཙོ་འཛིན་འོགམ་འདི་འབྲུག་ལུ་ཉིནམ་བཞི་གི་གཟིགས་སྐོར་ནང་འོང་ཡོདཔ་ཨིན་པས། ཏེ་འབྲུག་རྒྱལ་ཁབ་འདི་འཛམ་གླིང་དངུལ་ཁང་གི་ཏེ་གོང་འཕེལ་མཉམ་འབྲེལ་སྦེ་སྤྱི་ལོ་1981ལུ་བཙུགས་ཡོདཔ་ཨིན་མས། What we're trying to do is help the government in the short run take the right economic policies to ensure that macroeconomic ང་བཅས་ཀྱིས་གཞུང་ལུ་རྒྱ་ཁྱབ་དཔལ་འབྱོར་འདི་རྩ་བརྟན་ཡོདཔ་བཟོ་ནི་གི་དོན་ལས་དཔལ་འབྱོར་གྱི་སྲིད་བྱུས་ལེགས་ཤོམ་འདི་གདམ་ཁ་རྐྱབ་ནི་ལུ་རྒྱབ་སྐྱོར་འབད་དོ། དེ་བཟུམ་སྦེ་དཔལ་འབྱོར་དང་གྲོས་མཐུན་ཚུ་ཡར་དྲག་བཏང་སྟེ་ལཱ་གཡོག་གི་གོ་སྐབས་མང་སུ་ཅིག་བཟོ་དགོ། ང་བཅས་ཀྱིས་འབྲུག་དང་བང་ལ་དེཤ་དེ་ལས་རྒྱ་གར་དང་བལ་པོ་གི་བར་ན་ནུས་ཤུགས་དང་སྐྱེལ་འདྲེན་ལས་སྡེ་ནང་ལུ་ལུང་ཕྱོགས་ཀྱི་མཉམ་འབྲེལ་ཚུ་འབད་དགོཔ་འདུག་ཟེར་མནོཝ་མས། In the energy sector, but also in the transport sector. And we think the private sector should be encouraged to come and invest in Bhutan. གཞུང་གིས་ཞིང་ལཱ་འབད་མི་ཚུ་གི་དོན་ལས་ཏེ་ཁོང་རའི་ལོ་ཐོག་དང་སྒོ་ནོར་སེམས་ཅན་གྱི་ཚུ་ལུ་ཏེ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་བའི་སྐབས་རྒུད་འཐུས་སྤྲོད་ནི་གི་དོན་ལས་ཏེ་བརྟན་རྩའི་མ་དངུལ་འདི་སྤྱི་ལོ་2019ལུ་ལོག་འགོ་བཙུགས་ཡོདཔ་ཨིན། ཨིན་རུང་ཏེ་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་མ་དངུལ་འདི་གིས་ལཱ་འགོ་ཚུ་ལེགས་ཤོམ་འགྱོ་མ་བཏུབ་པར་འདུག། གནད་དོན་འདི་ཏེ་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་ལུ་བུམ་ཐང་ཆུ་སྨད་ཨུ་ར་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་གིས་དྲི་བ་ཞུ་བའི་ལན་ལུ་སོ་ནམ་བློན་པོ་གིས་ཞུ་ཡོདཔ་ཨིན། ལོ་ཐོག་འདི་ཚུ་མེདཔ་བཏང་རླུང་མ་དང་དེ་ལས་ཁཝ་སེརཝ་དེ་ལས་འདི་བཟུམ་སྦེ་གཅན་གཟན་གྱིས་སྦེ་སྒོ་ནོར་སེམས་ཅན་འདི་ཚུ་མེདཔ་བཏང་བའི་གི་ནམ་དུས་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒུད་འཐུས་འདི་ཚུ་ག་དེ་སྦེ་གནང་དོ་ཡོདཔ་ཨིན་ན། དེ་ལུ་སོ་ནམ་བློན་པོ་གིས་ཞུ་མི་ནང་བརྟན་རྩའི་མ་དངུལ་གྱི་དོན་ལུ་ལྷན་ཁག་གི་ཁ་ཐུག་ལས་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་མ་རྩ་སྦེ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་ནང་ལས་སྐྱེད་ཐོབ་མི་འདི་གིས་ཞིང་ལཱ་འབད་མི་ཚུ་ལུ་རྒུད་འཐུས་སྤྲོད་ནི་སྦེ་ཨིན་རུང་ནད་གཞི་ཀོ་བིཌ་19ལས་བརྟེན་ཏེ་ལཱ་འགོ་ཚུ་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་ཟེར་ཨིན་མས། ཐེར་འབུམ་གཅིག་དང་ཚག་བདུན་འགྱོ་དགོ་པ་ཅིན་ཏེ་ཡང་ཅིན་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་དེ་ནང་ལུ་མ་དངུལ་ལྷན་ཐབས་གཞུང་གི་ཁ་ཐུག་ལས་ར་བཀལ་དགོ་པས་ལགས། ཡང་ཅིན་ཏེ་རོགས་གྲོགས་རམ་བྱིན་མི་གི་ཏེ་འདི་ཚུ་ལས་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་གཞུང་གི་ཁ་ཐུག་ལས་གནང་ནི་སྦེ་ཨ་ནེམ་སྦེ་འགྱོ་ཚརཝ་ད་ཏེ་ང་བཅས་ར་ཏེ་སྟབས་མ་འགྲིགཔ་འདི་ཏེ་ཀོ་བིཌ་19གི་ནད་ཡམས་ཀྱིས་སྦེ་ཏེ་གཞུང་ལུ་མ་དངུལ་མ་ལང་མི་གི་གནས་སྟངས་ཐོན་པའི་སྒང་ལས་འདི་གིས་མ་དངུལ་ལྷན་ཐབས་ཕུལ་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་ཨེན་ཌོ་མེནཊ་ཕཱནཌ་འདི་ཏེ་ད་ས་ཡ་91འབད་མི་གཅིག་ལྷགཔ་ཅིག་འབད་མི་འདི་ར་ཏེ་ལུས་ཏེ་གིས་སྦེ་འདི་གི་སྐྱེད་ཀྱི་ཐོག་ལས་སྦེ་ཕུལ་ནི་གི་ཐབས་ལམ་མེད་ནི་འདི་གིས་ཏེ་ང་བཅས་ཨེན་ཌོ་མེནཊ་ཕཱནཌ་འདི་ལག་ལེན་འཐབ་མ་ཚུགས་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཕྱིའི་གྲོགས་རམ་འབད་མི་ཚུ་གིས་ཡང་བརྟན་རྩའི་མ་དངུལ་འདི་ཡུན་བརྟན་མ་དངུལ་གྱི་ཐབས་ལམ་ཅིག་མེན་ཟེར་སླབ་སྟེ་རྒྱབ་སྐྱོར་འབད་མི་བཏུབ་པས་ཟེར་ཨིན་མས། ཏེ་ཕྱིའི་གྲོགས་རམ་འབད་མི་དང་རྒྱལ་སྤྱིའི་མཁས་མཆོག་ཚུ་གིས་བརྟན་རྩའི་མ་དངུལ་གྱི་ཚབ་ལུ་ཉེན་བཅོལ་གྱི་ལམ་ལུགས་འགོ་བཙུགས་དགོ་པའི་རྒྱབ་སྣོན་འབད་དེ་ཡོདཔ་ཨིན་མས། ང་བཅས་གནམ་གཤིས་འགྱུར་འགྲོས་ཀྱི་ཏེ་ཨེ་ཌབ་ཊེ་ཤཱན་ཕཱནཌ་ཟེར་ཏེ་ད་ང་བཅས་གནམ་གཤིས་འགྱུར་འགྲོས་ཀྱི་འདི་ནང་ལུ་ག་ཅི་ལོ་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་གི་རྒྱལ་ཁབ་འདི་ཚུ་ལུ་རྒྱབ་སྐྱོར་གནང་མི་གི་ནེམ་འདི་ཚུ་དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ད་རེས་ཏེ་ཨེ་ཌབ་ཊེ་ཤཱན་ཕཱནཌ་བོཌ་ལས་ད་རེས་ཁ་ཙ་ཅིག་ཁར་ང་ར་ཏེ་ཕར་ཨི་ཊ་ལི་གི་རྒྱལ་ས་རོམ་ལུ་འགྱོཝ་ད་ལུ་ཏེ་ཨ་ནི་ཏེ་ང་བཅས་ཀྱི་ནང་ལས་ཌོ་ལར་ས་ཡ་4 དང་ཚག་9 དེ་ཅིག་གི་ཏེ་སྙན་ཞུ་ཕུལ་མི་འདི་ཁོང་གི་ཁ་ཐུག་ལས་ཏེ་ངོས་ལེན་གནང་སྟེ་གིས་སྦེ་ད་ང་བཅས་ཀྱི་ཁ་ཐུག་ལས་དེ་གི་ལས་འགུལ་པྲོ་ཇེཀཊ་བཟོ་སྟེ་གིས་སྦེ་ཕུལ་དགོ་པས་དེ་སྦེ་གནང་བ་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་བརྟན་རྩའི་མ་དངུལ་འདི་འགོ་དང་པ་ར་སྤྱི་ལོ་2010ལུ་གཞི་བཙུགས་འབད་ཡོད་རུང་བྱ་སྒོའི་རིམ་པ་ཚུ་ལེ་ཤ་ཡོད་ནི་འདི་གིས་ལོ་དྲུག་གི་རྒྱབ་ལས་གཡོག་བཀོལ་མ་ཚུགས་པར་འདུག། མ་དངུལ་འདི་གི་ཚབ་ལུ་ཧེ་མའི་གཞུང་གིས་རྒེད་འོག་ཚུ་ལུ་ལོ་ལྟར་བཞིན་དུ་སྟབས་གཅིག་ཁར་སྦེ་དངུལ་ཀྲམ་འབུམ་གསུམ་རེ་བྱིན་ནུག། ཨིན་རུང་མ་དངུལ་འདི་རྒེད་འོག་ལ་ལུ་ཅིག་གིས་གཞན་མི་གོང་འཕེལ་གྱི་ལས་རིམ་ཚུ་ནང་ལག་ལེན་འཐབ་མི་འདི་གིས་ཐབས་ལམ་དེ་སྦེ་བཏོན་མི་འདི་ཡང་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་ཨིན་མས། ད་རེས་སོ་ནམ་ལྷན་ཁག་གིས་ཀྲོང་གསར་དང་བུམ་ཐང་དེ་ལས་གཞལམ་སྒང་རྫོང་ཁག་གི་རྒེད་འོག་དྲུག་ནང་ནོར་ཚུ་ལུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་བའི་སྐབས་རྒུད་འཐུས་སྤྲོད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྐྱིན་འགྲུལ་ལོག་བཏབ་མ་ཚུགས་པའི་གནས་སྟངས་འདི་གཙོ་བོ་ཏེ་དངུལ་ཁང་ཚུ་ནང་ལུ་སྐྱིན་འགྲུལ་གྱི་ལམ་ལུགས་ལེགས་ཤོམ་མེད་མི་དང་སྐྱིན་འགྲུལ་ལེན་མི་ཚུ་གིས་ཏེ་དངུལ་ཁང་གི་ལམ་ལུགས་ལུ་གནས་མ་བཏུབ་ནི་འདི་གིས་ཐོན་དོ་ཡོདཔ་ཨིན་པས། ཏེ་གནད་དོན་འདི་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ཏེ་བློན་པོ་གིས་ཞུ་མི་ནང་གཞུང་གིས་རྒྱལ་གཞུང་དངུལ་ལས་དབང་འཛིན་ལུ་སྐྱིན་འགྲུལ་གྱི་ལམ་ལུགས་འདི་བསྒྱུར་བཅོས་འབད་ནི་དང་ཏེ་དངུལ་ཁང་ཚུ་གིས་སྐྱིན་འགྲུལ་མ་བྱིན་པའི་ཧེ་མ་ལས་ཏེ་སྐྱིན་འགྲུལ་ལེན་མི་གི་ཡིག་ཆ་ཚུ་ལེགས་ཤོམ་སྦེ་བདེན་དཔྱད་འབད་དགོ་པའི་ཞུ་བ་ཕུལ་དོ་ཟེར་ཨིན་པས། ཏེ་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་སྐྱིན་འགྲུལ་ལོག་བཏབ་མ་ཚུགས་པར་ཏེ་ཟླཝ་གསུམ་ལས་ལྷག་སྟེ་འགྱོ་མི་ལུ་གོཝ་ཨིན་མས། སྐྱིན་འགྲུལ་མང་ཧེང་ཟེརཝ་ཅིག་གནམ་ལོ་2019 དང་20 21ནང་ལུ་ཁྱིམ་དང་ས་རྡོ་གཏེར་ཉོ་ནི་ནང་ལུ་ཏེ་སྐྱིན་འགྲུལ་འདི་ལོགས་སུ་སྦེ་ཚོང་རྐྱབ་ནི་ནང་ལུ་སྦེ་ཞུ་ལ་ལུ་ཅིག་གིས་ཏེ་ག་ར་རྡོ་གཏེར་སྒྲུབ་ནི་ནང་ལུ་ཏེ་བཏང་བཞག་འབདཝ་ད་ལུ་སྐྱིན་འགྲུལ་ལོག་བཏབ་མ་ཚུགས་པའི་གི་ཏེ་གནམ་མེད་ས་མེད་བྱེད་མི་བྱུང་དོ་ཟེར། ཏེ་ད་ལྟོ་ང་བཅས་དངུལ་འབྲེལ་གྱི་ཐབས་ལམ་གྱི་ནང་ལུ་ལོན་རི་སི་ཀེ་ཇུ་ལིང་ཟེར་ལགས། ད་ཁག་ཆེ་བ་ར་སྐྱིན་འགྲུལ་ལོག་བཏབ་མ་ཚུགས་མི་འདི་འབད་བ་ཅིན་EMI མ་ཐོནམ་ལས་བརྟེན་ཏེ་ཨིན་པས་ལགས། སྐྱིན་འགྲུལ་གྱི་སྐྱེད་དང་སྐྱེད་ཚབ་འདི་ཕར་ལོག་བཏབ་ནི་གི་ཟླ་རིམ་གྱི་འོང་འབབ་འདི་གིས་འདང་མ་བཟུམ་སྦེ་ཨིན་མས་པ། ད་ཨ་ནི་རི་སི་ཀེ་ཇུ་ལིང་ཅིག་འབད་ད་པ་ཅིན་སྔོན་མ་ལོ་20ནང་ལུ་ལོག་བཏབ་དགོ་མི་འདི་ལོ་10ནང་ལུ་བཟོ་བཞག་དཔ་འདྲཝ་ཅིག་འབད་བ་ཅིན་འདི་གིས་སྐྱིན་འགྲུལ་ལོག་བཏབ་མི་འདི་ཚུ་ལུ་སྐྱིན་འགྲུལ་ཞུ་མི་འདི་ཚུ་ལུ་ཡང་ཁེ་ཕན་འདུག་ཟེར། དངུལ་ཁང་འདི་ཚུ་ལུ་ཡང་ཁེ་ཕན་འདུག་ཟེར། ད་ལས་ཕར་གསར་སྤང་གི་མི་སེར་ཚུ་གིས་ཏེ་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་མེདཔ་འགྱོ་བའི་གི་ཏེ་ཚ་གྱང་ལང་མི་དགོ་ནི་ཨིན་པས། དེ་ཏེ་ཁ་ཙ་བསམ་གཏན་གླིང་རྒེད་འོག་ནང་ལུ་སོས་མཛོད་ཁང་ཅིག་སྒོ་འབྱེད་འབད་དེ་ཡོདཔ་ལས་ཐོན་སྐྱེད་འདི་གིས་ཏེ་མི་སེར་ཚུ་གི་ཚོད་བསྲེ་དང་ཤིང་འབྲས་བཙོང་མ་ཚར་མི་ཚུ་མེདཔ་མ་ཐལ་བར་བཞག་ཚུགས་ནི་ཨིན་མས། སོས་མཛོད་ཁང་དེ་ནང་ལུ་མི་སེར་སོ་ནམ་པའི་ཐོན་སྐྱེད་ཚུ་མེདཔ་མ་ཐལ་བར་དུས་ཡུན་རིངམོ་སྦེ་བཞག་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་སྦེ་འདུག། ཏེ་སོས་མཛོད་ཁང་དེ་གིས་རྫོང་ཁག་དེ་ནང་གི་སློབ་གྲྭ་དང་སོ་ནམ་གྱི་ལཱ་འབད་མི་དེ་བཟུམ་སྦེ་སོ་ནམ་གྱི་སྡེ་ཚན་དང་ཉེ་འདབས་ཀྱི་རྫོང་ཁག་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། ང་བཅས་ལུ་སློབ་གྲྭ་ལུ་བཀྲམ་སྤེལ་འབད་མི་འདི་ཚུ་གི་ད་ཅ་ཆས་ཅ་ལ་འདི་ཚུ་ཏེ་ཁོང་གིས་བསྐྱལཝ་ཨིན་ལགས། ཏེ་དེ་འབདཝ་ད་རེས་སྐབས་དགོཔ་ད་ཏེ་ནི་མི་མ་ལངམ་སྦེ་རེས་སྐབས་མ་ལངམ་སྦེ་འབད་ནི་འདི་གིས་ཏེ་དཀའ་ངལ་ཨ་ཙི་རེ་ཐོན་པས། ཏེ་ད་ལུ་ཨ་ནི་བཟུམ་ཀོལཌ་སི་ཊོ་རེཇ་སྦོམ་སྦེ་རྐྱབ་སྟེ་འབདཝ་ད་ཏེ་སློབ་གྲྭ་འདི་ཚུ་ནང་ལུ་ནམ་དགོཔ་རུང་ང་བཅས་ཀྱིས་ཏེ་ཚོད་བསྲེ་འབད་རུང་འདྲ་ཤིང་འབྲས་འབད་རུང་འདྲ་མར་དང་ཚིལ་ཤ་འདི་ཚུ་ནམ་དགོ་རུང་ཐོབ་ནི་གི་ཏེ་ཁེ་ཕན་འདི་སྦོམ་ར་འོང་ནི་མས་ཟེར་ང་བཅས་སློབ་གྲྭ་འདི་ཚུ་གིས། ཕར་འབད་བ་ཅིན་ཏེ་ཚོད་བསྲེ་གི་རིགས་འདི་ཚུ་འབད་རུང་ཏེ་འདི་ནང་ལུ་འབག་འོང་སྟེ་གིས་ཏེ་ནཱ་ང་བཅས་ཀོལཌ་སི་ཊོ་རེཇ་ནང་བཞག། ཏེ་ད་གནམ་ད་ཁོ་ར་གི་སི་ཛན་མཇུག་བསྡུ་ཅི། ཏེ་གནམ་ཟླཝ་བཞི་པ་ནང་བཙོང་ནི་འབད་བ་ཅིན་ཏེ་ཟླཝ་ལྔ་དྲུག་འདི་ཚུ་ནང་ལས་བཙོང་ཚུགས་པས་ཟེར། ཏེ་ཤ་འདི་ཚུ་ར་འབད་རུང་ད་རེས་བཙོང་མ་ཚུགས་ཏེ་གིས་ར་འབད་རུང་ནཱ་ང་བཅས་འབག་འོང་ནཱ་བཞག་ཞིནམ་ལས་ཤུལ་མ་ད་ཚོང་འབྲེལ་ལེགས་ཤོམ་ཡོད་པའི་སྐབས་སུ་ལུ་ཏེ་བཙོང་ཚུགས་ནི་གི་ཏེ་ཁེ་ཕན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་འབྲས་གནམ་མེད་ས་མེད་འབྲས་སོ་སོ་གི་ས་གོ་ཅིག་སྦེ་ཏེ་ཀོལཌ་སི་ཊོ་རེཇ་འཛུགས་གནང་ཡི་ལགས། གནང་འབདཝ་ད་ལུ་ང་བཅས་ཏེ་ཟླཝ་ཟླཝ་མེན་པར་ལོ་སྦེ་ར་ནཱ་བཞག་ཚུགས་པའི་གི་ཏེ་གསེར་འདི་ཚུ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ནཱ་ཀེ་བ་གི་ཐོན་ཁུངས་འདི་ཚུ་ལས་ཡར་ལས་ཏེ་ཉོ་ནི་མེན་པར་ང་བཅས་ནཱ་ལས་ར་ཐོན་ནི་གི་ཏེ་མི་སེར་གྱིས་དེ་སྦེ་བསམ་ས་རེ་བསྐྱེད་དེ་ཁོང་གིས་འབད་ནི་གི་ཁས་བླངས་ཡང་འདུག་ཟེར་ཞུ་ནི་ལགས། ཚོད་བསྲེ་ཁང་འདི་ཡང་དངུལ་ཀྲམ་ས་ཡ་40་ཟད་འགྲོ་བཏང་སྟེ་སྦེ་རྐྱབ་ཡོདཔ་ད་མཐུན་རྐྱེན་དེ་ནང་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཀེ་ཇི་300,000་ལྷགཔ་ཅིག་བསགས་བཞག་ཚུགས་ནི་ཨིན་མས། ཏེ་གཞུང་གིས་ཚོད་བསྲེ་ཁང་རྐྱབ་ནི་གི་ལཱ་འདི་ཡང་བཟའ་འཐུང་ཉེན་སྲུང་དང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་སྤྱི་ལོ་2020་དང་2021་གི་དཔལ་འབྱོར་བརྒྱུད་རིམ་གྱི་འཆར་གཞི་ཁག་ཆེ་ཤོས་ཅིག་ཨིན་མས། དེ་དང་གཅིག་ཁར་སོ་ནམ་ལྷན་ཁག་གིས་ཡང་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་ཚོད་བསྲེ་ཁང་རེ་རྐྱབ་ནི་ནང་གཙོ་རིམ་བཟུང་སྟེ་མཐུན་རྐྱེན་དེ་ཚུ་མགྱོགས་སུ་ཅིག་སྦེ་རྐྱབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་རྒྱལ་ཁབ་ཀྱི་གངས་རི་ཚུ་ག་ལས་ཕར་ཏེ་ལ་བཤལ་འགྱོ་མི་ལྟ་བཤལཔ་ཚུ་གིས་གསོ་བའི་སྦྱོང་བརྡར་འབད་ཡོད་པའི་གི་ལམ་སྟོན་མི་ཚུ་ཐོབ་ཚུགས་ནི་ཨིན་པས། ཏེ་ལྟ་བཤལ་འགྱོ་བའི་གི་སྐབས་ལུ་ཏེ་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་པ་ཅིན་ལམ་སྟོན་མི་ཆ་ཁྱབ་ཀྱིས་ཏེ་གསོ་བའི་ལཱ་འབད་མི་ཚུ་བཟུམ་སྦེ་ར་གསོ་བའི་སྨན་བཅོས་དང་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་པས། དེ་ཡང་ཐིམ་ཕུག་རོ་ཊ་རི་ཀ་ལབ་ཟེར་མི་ཚོགས་པ་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་ཏེ་རྒྱབ་སྐྱོར་ཚུ་ལེན་ཏེ་སྦེ་བར་སྐབས་ཅིག་ཁར་ལྟ་བཤལ་གྱི་ལམ་སྟོན་མི་30་མ་ལམ་ཅིག་ལུ་སྦྱོང་བརྡར་བྱིན་ནུག། ཨ་ནི་འདི་ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལྟ་བཤལ་གྱི་ལམ་སྟོན་མི་ཚུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་འབད་བའི་མཐོང་སྣང་ཅིག་ཨིན། ཏེ་ཁོང་ཆ་ཁྱབ་ལུ་དམིགས་བསལ་གྱིས་ར་ས་གནས་ཚུ་ཁ་ལས་ཕར་གསོ་བའི་ལཱ་འབད་མི་ཚུ་མེད་ས་ཚུ་ནང་ལྟ་བཤལཔ་ཚུ་ལུ་གསོ་བའི་སྨན་བཅོས་འབད་ཐངས་ཀྱི་སྐོར་ལས་སྟོན་བྱིན་ནུག། ལྟ་བཤལ་ལམ་སྟོན་ཚོགས་པའི་ཁྲི་འཛིན་གྱིས་སླབ་མི་ནང་ཧེ་མ་དེ་བཟུམ་གྱི་གནས་སྟངས་ནང་གློ་བུར་གྱི་སྨན་བཅོས་འབད་མི་ཚུ་མེདཔ་ལས་སྟབས་མ་བདེཝ་དང་རྐྱེན་ངན་ཚུ་བྱུང་ཡོད་པའི་སྙན་ཞུ་ཚུ་ཡོད་ཟེར་བཤད་ཅི། There were few cases where, you know, people have actually མི་ཚུ་ལུ་རྨ་སྐྱོན་དང་སྟབས་མ་བདེཝ་ཚུ་ཐོན་ཡོད་པའི་ལོ་རྒྱུས་དག་པ་ཅིག་ར་ཡོད། ལ་ལུ་ཅིག་ལ་དུག་ལུ་བརྟེན་ཤི་རྐྱེན་བྱུང་ཡོད་པའི་སྙན་ཞུ་ཡང་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་འདི་ལྟ་བཤལཔ་ཚུ་ལུ་རྐྱངམ་ཅིག་མེན་པར་གཞན་མི་སྡེ་ཚན་ཚུ་ལུ་ཡང་ཐོནམ་ཨིན་མས། ལམ་སྟོན་མི་ཚུ་ལུ་སྨན་བཅོས་ཀྱི་སྦྱོང་བརྡར་ཚུ་མེད་པའི་སྒང་ལས་དེ་བཟུམ་གྱི་སྟབས་མ་བདེཝ་ཚུ་ཐོནམ་མས། Guides were not professionally trained to, you know, do splinting and those things. སྦྱོང་བརྡར་བྱིན་མི་ཚུ་གིས་བཀོད་མི་ནང་དེ་བཟུམ་གྱི་སྦྱོང་བརྡར་འདི་རྒྱལ་ཁབ་ནང་འགོ་དང་པ་འབདཝ་ལས་ལམ་སྟོན་མི་ཆ་ཁྱབ་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། We have done this kind of basic program, which is ང་བཅས་ཀྱིས་དེ་བཟུམ་གྱི་སྦྱོང་བརྡར་ཚུ་སྤྱིར་བཏང་གི་མི་ཚུ་ལུ་ཡང་བྱིན། ཨིན་རུང་ལམ་སྟོན་མི་ཆ་ཁྱབ་ལུ་བྱིན་མི་འདི་འགོ་དང་པ་འབདཝ་ལས་སྦྱོང་བརྡར་འདི་ཉིནམ་བཞི་གི་རིང་མ་བཏུབ་བཏུབ་སྦེ་ར་བྱིན་ཡོདཔ་ཨིན། དེ་སྒང་ཁོང་ཆ་ཁྱབ་ལུ་ངག་ཐོག་དང་ཡིག་ཐོག་ལུ་རྐྱངམ་ཅིག་མེན་པར་ལག་ལེན་ངོས་བསྟར་གྱི་སྦྱོང་བརྡར་ཚུ་ཡང་བྱིན། As well as a lot of practical aspect of first aid management in the wilderness. There are many, many times guides find themselves ལམ་སྟོན་མི་ཚུ་ལུ་འཁོར་ལམ་མེད་སའི་ས་གོ་ནང་སྟབས་མ་བདེཝ་ཐོན་ཡོད་པའི་ལོ་རྒྱུས་ལེ་ཤ་ཅིག་ར་འདུག། ཏེ་གནམ་གཤིས་སྐྱོ་དྲགས་ཡོད་པའི་སྒང་ལས་གནམ་གྲུ་ཧེ་ལི་ཀོབ་ཊར་ཚུ་ཡང་འཕུར་མི་ཚུགས་དོ་ཡོདཔ་ལས་གློ་བུར་སྨན་བཅོས་ཀྱི་ཡོན་ཏན་དུམ་གྲ་རེ་ཡོད་རུང་སྟབས་མ་བདེཝ་ཚུ་ཐོན་པའི་སྐབས་ཆ་རོགས་འབད་ཚུགས། ལམ་སྟོན་མི་ཚུ་གིས་ལྟ་བཤལ་པ་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་རྒྱབ་སྐྱོར་ཚུ་འབད་དགོཔ་ཁག་ཆེ། For their clients and tourists coming to Bhutan. ད་ལས་ཕར་གསོ་བའི་ལཱ་འབད་མི་ཚུ་གིས་དེ་བཟུམ་གྱི་སྦྱོང་བརྡར་ཚུ་གཞན་མི་ལྟ་བཤལ་གྱི་ལམ་སྟོན་མི་ཚུ་ལུ་ཡང་བྱིན་ནི་ཨིན་མས། ཏེ་སྦྱོང་བརྡར་འདི་གི་དོན་ལུ་རྒྱབ་སྐྱོར་འདི་ཡང་ཡུ་ཨེསི་ལུ་ཡོད་པའི་རོའི་ཊར་གཞི་ཚོགས་ཀྱིས་འབད་དོ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་ཚ་ལ་ལྗོངས་དང་ཟུར་འཕེལ་སྤྱི་འོག་གི་ཏེ་སོ་ནམ་ཞིང་ལམ་དང་འགྱོ་མི་ཚུ་ལམ་གྱི་གནས་སྟངས་བལྟ་སྟེ་སྦེ་ཏེ་དབུགས་སྐམ་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཏེ་ལམ་འདི་ལོ་15་དེ་ཅིག་གི་རིང་ཉམས་བཅོས་ཀྱི་ལཱ་ཨོ་ཏོ་ཏོ་ཅིག་འབད་དེ་མེདཔ་ལས་ཏེ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོད་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་སྤྱི་ལོ་2001་ལུ་བསལ་ཡོདཔ་ཨིན་མས། མི་མང་ཤོས་ཅིག་གིས་ར་སྣུམ་འཁོར་མེདཔ་བཏང་པའི་ཚ་གྱང་གིས་ཀི་ལོ་མི་ཊར་9་ལྷགཔ་ཅིག་ཡོད་མི་སོ་ནམ་ཞིང་ལམ་འདི་བདའ་འགྱོ་ནི་ལས་འཛེམ་དོ་ཡོདཔ་ཨིན་མས། དེའི་ཁར་འཕྲལ་འཕྲལ་ར་ལམ་དང་སྣུམ་འཁོར་ཚུ་མེདཔ་ཐལ་ཏེ་ཡོདཔ་སྦེ་མཐོང་ཚུགས་པས། ཏེ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་འདི་མི་གི་ཚེ་སྲོག་ལུ་བར་ཆད་འབྱུང་ནི་གི་ཉེན་ཁ་འདུག་ཟེར་བཤད་ཅི། ག་ར་ལེགས་ཤོམ་མེད་ལགས། ཅིག་ལེགས་ཤོམ་ཁ་ཁོ་ཁོ་ཁོ་ཅིག་དེ་ལས་ཆརཔ་རྐྱབ་ད་འདི་གནམ་བྱཱར་འདི་ཧེང་སྐལ་ལཱ་བཏངམ་མས་ཟེར། རྒེད་འོག་ཁ་ཐུག་ལས་ལགས་བཟོ་བྱིན་པ་ཅིན་བཀའ་དྲིན་ཆེ་ནི་མས་ལགས་ཟེར། ཨ་ལ་ཀ་བཏང་མ་ཚུགས་རུང་ར་ལགས་བེསི་ཀོཊ་ཅིག་བཏང་མི་ལེགས་ཤོམ་བཟོ་བྱིན་པ་ཅིན་བཀའ་དྲིན་ཆེ་ནི་མས་ཟེར། ཨ་ལ་འདི་ཐོན་མས་ལགས་ཟེར། ཨ་ནི་གནམ་བྱཱར་ལས་ཨ་ནི་ཆརཔ་རྐྱབ་ད་འདི་ལམ་ཨ་ཙི་མི་ཐེབས་པའི་ཧ་གོ་གོ། ཆརཔ་གིས་ཨ་ནི་ལམ་ལེ་ཤ་འགྱོ་མི་མེད། རྒེད་འོག་གིས་ཨ་ཙི་ཆ་ར་འབད་བྱིན་པ་ཅིན་ཨ་ནི་དྲག་པའི་བཟུམ་མཐོང་མས་ལགས། ཏེ་ཀྲོང་རྒེད་འོག་གི་དམངས་མི་གིས་སླབ་མི་ནང་ད་རེས་སྤྱི་འོག་གི་སོ་ནམ་ཞིང་ལམ་འདི་ཉམས་བཅོས་སྦོམ་སྦེ་འབད་མ་ཚུགས་རུང་ཉམས་བཅོས་དུམ་གྲ་རེ་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཨིན་མས། ཨིན་རུང་ཉམས་བཅོས་ཀྱི་ལཱ་སྦོམ་སྦེ་འབད་ནི་གི་དོན་ལུ་ཤུལ་མའི་འཆར་གཞི་ནང་ལུ་མ་དངུལ་གྱི་གྲོས་འཆར་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་ཡང་ཟུར་འཕེལ་དང་ཚང་ལ་ལྗོངས་གཡུས་ཚན་གཉིསཔོ་འདི་གོང་ཕུ་པན་སྦང་གི་གཞུང་ལམ་དང་འཁྲིལ་དོ་ཡོདཔ་ལས་ལམ་འདི་གཡུས་ཚན་གཉིས་ཀྱི་ཁྱིམ་གུང་པ་80་དེ་ཅིག་ལུ་ཕན་ཐོགས་ཡོདཔ་སྦེ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསྟན་འཛིན་རྡོ་རྗེ་གིས་སྦེ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འཛམ་གླིང་དངུལ་ཁང་གིས་འབྲུག་ལུ་དཔལ་འབྱོར་གོང་འཕེལ་བཏང་ནི་གི་ཐད་རྒྱབ་སྐྱོར་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། གསར་སྤང་རྫོང་ཁག་ནང་ལུ་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་བསགས་བཞག་སའི་གསོལ་མཛོད་ཁང་ཅིག་སྒོ་འབྱེད་འབད་ནུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཏེ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་ནུབ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9པའི་27ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལས་སྦེ་མཐུན་གྲོགས་འབད་ནི་གོང་མའི་ཞབས་སར་བཅར་ནི་དང་ཏེ་མནའམ་གཏོང་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་28ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བརྡབ་ནི་ཚུ་འབད་བ་ཅིན་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་གྱི་ནང་ལུ་རྒྱལ་ཡོངས་ཚོགས་འདུ་ནང་ལུ་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་ཏེ་དཔྱད་ཡིག་2022ཅན་མའི་སྐོར་ལུ་གསུང་གྲོས་གནང་མི་གུ་ལུ་ཏེ་དངུལ་རྩིས་བློན་པོ་དང་གཅིག་ཁར་དྲི་ལན་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེད་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་བཅུད་ལྡན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་དངོས་ཀྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་གོང་ཡང་ཨང་108108210དང་104108510 6གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི། མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལཱ་ཁག་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་Antimicrobial Resistance, AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བཱའོ་ཊིག་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་ཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་བིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བཱའོ་ཊིགསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538ཀླད་ཀོར་དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་17731011དང་གློག་འཕྲིན་ཁ་བྱང་harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་ 176457 དང་17979537དང་17975937 ཡང་17365147གྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ལགས། ད་ཡང་ཅིན་ད་ད་རུང་ཚར་གཅིག་ད་སྐུ་གཟུགས་བཟང་པོ་ཟེར་ཞུ་གེ། ད་ཅི་གི་འཕྲོ་མཐུད་ནང་ལུ་ཏེ་འབྲུག་གི་དངུལ་ཕོགས་སྒྲིག་བཀོད་ཞིབ་བཤེར་དཔྱད་ཡིག་2022ཅན་མའི་སྐོར་ལུ་ཏེ་ད་དངུལ་རྩིས་བློན་པོ་རྣམ་རྒྱལ་ཚེ་རིང་དང་གཅིག་ཁར་ལུ་དྲི་ལན་གྱི་ཏེ་ལས་རིམ་འདི་ནཱ་ལས་མར་འཕྲོ་མཐུད་དེ་གི་སྦེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་བློན་པོ་ཁ་ཐུག་ལས་ཅིག་ད་ད་རེས་ཀྱི་འདི་ནང་ལུ་ཏེ་གཙོ་བོ་གི་འདི་ནང་སྒྲིག་བཀོད་འདི་ལེགས་ཤོམ་སྦེ་བཟོ་ནི་འདི་གིས་གཅིག། གཉིས་པ་ཟེརཝ་ད་ལུ་ཏེ་ཡར་སེང་འདི་གིས་གཉིས། གསུམ་པ་ཟེརཝ་ད་ད་ཟུར་ཐེབས་སྦེ་ཐོབ་མི་གི་དངུལ་འདི་ཚུ་གི་ནང་ལས་ཏེ་དུམ་གྲ་རེ་ཐོབ་ལམ་འདི་ཚུ་ཡང་ཏེ་བཏོག་པའི་གི་ལོ་རྒྱུས་སྦེ་འབདཝ་ད་ལུ་ད་ཨ་ནི་བཏོག་ནི་འདི་ཏེ་སྤྱིར་བཏང་ཏེ་ག་ར་འབད་རུང་འབད་ས་ཅིག་རུང་སེལ་ནི་འདི་འཇམ་སུ་ཙམ་ཅིག་བཏོག་ནི་འདི་ལཱ་ཁག་སུ་ཙམ་ཅིག་ཨིན་མས་ལགས། ད་རེས་ཀྱི་གནས་སྟངས་འདི་ནང་ལུ་བཏོག་ནི་འདི་ཏེ་སྤྱིར་བཏང་གཞི་ག་ཅི་གུ་བཞག་སྟེ་གི་སྦེ་འདི་ནང་ལུ་དབྱེ་རིམ་གྱི་ནང་ལས་ཏེ་མ་འདྲཝ་མ་འདྲཝ་ག་དེ་སྦེ་ར་བཏོག་དོ་ཡོད་ག་འདི་གི་ཁ་གསལ་ཅིག་ལགས། ལགས་སོ། ད་མ་པ་ད་ལྟོ་དངུལ་ཕོགས་སྒྲིག་བཀོད་ཀྱི་གཞི་བསྒྱུར་ཟེརཝ་ད་ལུ་ཏེ་གཞི་བསྒྱུར་འདི་ནང་ལུ་ཚུད་པས་ཟེར་ཞུ་ནི་ལགས། རི་ཕོརམ་འདི་ནང་ལུ། ལགས། ད་འདི་ནང་ལུ་ང་བཅས་ར་གི་དམིགས་ཡུལ་ར་འདི་འབད་ད་པ་ལགས། ད་དམིགས་ཡུལ་འདི་ཨིན་ཟེརཝ་ད་ལུ་དམིགས་ཡུལ་འདི་ར་ཏེ་ཁག་ཆེ་བ་ར་ད་ལྟོ་ང་བཅས་ཀྱི་དངུལ་ཕོགས་ཀྱི་ལམ་ལུགས་འདི་ནང་ལུ་ཏེ་ཟུར་ཕོགས་ཀྱི་འཐུས་ཧ་ལམ་ཡོངས་བསྡོམས་30དེ་ཅིག་འདུག་ལགས། ཁ་དབྱེ་སྟེ་སྦེ་ལགས། ལགས། ཏེ་ལ་ལུ་ཅིག་འདི་རང་གི་ལཱ་གི་འགན་ཁུར་དང་ཏེ་འགན་འཁྲི་དང་བསྟུན་ཏེ་སྦེ་ཏེ་སྤྲོད་སྤྲོདཔ། ལ་ལུ་ཅིག་ཏེ་ཉེན་ཁ་ཡོད་པའི་གི་ཏེ་ཆ་རྐྱེན་འདི་ཚུ་བསྣམ་འབདཝ་ད་ལུ་འདི་དང་བསྟུན་བསྟུནམ་ཅིག། ལ་ལུ་ཅིག་ས་གོ་མཐའ་ཟུར་ནང་ལས་ཕར་ཏེ་གནས་སོ་རེ་ཕོག་འབདཝ་ད་ལུ་འདི་དང་བསྟུན་བསྟུན་མི་གི་རྒུད་འཐུས་ཅིག། ཏེ་ལ་ལུ་ཅིག་ཏེ་རྒུད་འཐུས་ལ་ལུ་ཅིག་འདི་ད་དྲང་སྟེ་ར་ཞུ་གེ། ད་ཅི་གོང་ལུ་ཞུ་ཡི་ལགས། ལགས། ཏེ་རྒུད་འཐུས་ལ་ལུ་ཅིག་འདི་ང་བཅས་ར་རྒྱལ་ཁབ་ཡར་རྒྱས་གོམ་པ་མདུན་དུ་འགྱོ་བའི་གི་དུས་དང་བསྟུན་ཏེ་སྦེ་ཏེ་དུས་མཐུན་རྩ་དང་པོ་ལས་མིན་འདུག་ཟེར་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་སྤྱི་ལོ་1970དོན་གྲངས་དང་80གྲངས་ལས་ཕར་ཡོད་པའི་གི་འཐུས་འདི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་ར་འདུག་པ་ལགས། ཏེ་དེ་སྦེ་ར་ང་བཅས་ཀྱིས་ཁ་དབྱེ་སྟེ་སྦེ་ཏེ་ནཱ་ལས་ཕར་ཕྱག་ལཱ་འདི་བཟུམ་ཅིག་མཛདཔ་ད་ལུ་ད་ཁེ་ཕན་འབྱུང་མི་ཚུ་ཏེ་ཐུགས་དམ་མི་བདེ་སྨོ་ཟེར། ལགས། ད་ཁེ་ཕན་འབྱུང་མི་འདི་ཚུ་གིས་ཏེ་སྐད་རེ་མི་རྐྱབ་ག་ཟེར། ལགས། ཏེ་སྡུག་གཏམ་ཤོར་གེ་ཟེར་དེ་འདྲཝ་ཅིག་འབད་བ་ཅིན་གཞི་བསྒྱུར་ཟེར་མི་འདི་འདི་ནང་ཚུད་དགོཔ་ར་མིན་འདུག་པ་ལགས། ལགས། འགྱུར་བ་ང་བཅས་ར་རྩ་བ་ར་རི་ཕོརམ་ཟེར་མི་འདི་རི་ཕོརམ་གྱི་ཨེག་སར་སའིཛ་ངོ་མ་ར་འདི་ཨིན་ལགས། ཏེ་ངེས་ཏིག་སྦེ་དགོཔ་དོན་འདི་འབད་བ་ཅིན་ཏེ་འདི་ནང་ལུ་ཚུད་དགོཔ་གལ་ཆེ་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ནང་ལུ་མ་ཚུདཔ་ད་ལྟོ་ང་བཅས་ཀྱིས་རྟོགས་བཏང་བཏངམ་ཟེརཝ་ད་ལུ་ང་བཅས་ཀྱིས་གྲོས་འདེབས་མ་ཕུལ་མི་ནང་གི་གླ་ལས་ག་ཅི་ག་ཅི་ཡོདཔ་སྨོ་ཟེར་བ་ཅིན་དང་པ་འདི་སྤྱི་ཚོགས་ཀྱི་འཐུས་མི་ཏེ་དེ་ལས་ང་བཅས་ཀྱི་ཞི་གཡོགཔ་གི་གནས་རིམ་ཏེ་གོ་གནས་འབད་བ་ཅིན་P3ཟེར་སླབ་མས་ལགས། ལགས། སྔོན་མ་ང་བཅས་གྷི་རེཌ་སིས་ཊེམ་ནང་ལུ་འབད་བ་ཅིན་གྷི་རེཌ་6ལས་ཡར་བཏབ་ལགས། མི་མང་སྤྱི་གཡོགཔ་ཡོངས་ཀྱིས་མི་ཐོབ་པས་ལགས། འདི་གནས་རིམ་དུམ་གྲ་ཅིག་མཐོ་དྲགས་འབད་མི་འདི་ཚུ་གིས་ཐོབ་སྟེ་ནུག་ལགས། ང་བཅས་ཀྱི་ལགས། སྣུམ་འཁོར་ཉོ་ནི་གི་ཏེ་འཐུས་ཀྱི་མེན་ཟེར་ལགས། སྣུམ་འཁོར་ཉོ་ད་གི་ཏེ་ཅ་དམ་དང་བཙོང་ཁྲལ་གྱི་གོང་ཡང་གི་ཨ་ནི་གནང་བ་འདི་ལགས། ཏེ་vehicle import quotaཟེར་མི་འདི་ཏེ་གནས་རིམ་མཐོ་མི་འདི་ཚུ་གིས་ཐོབ་སྟེ་ནུག་ལགས། ད་ཨ་ནི་ཤོ་ཚུན་སྦེ་ཏེ་སྤྱི་ཚོགས་ཀྱི་འཐུས་མི་ཟེར་ནི་མེད། བློན་པོ་ལྷན་རྒྱས་ཟེར་ནི་མེད། རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཟེར་ནི་མེད། ཏེ་མི་མང་གི་སྤྱི་གཡོགཔ་དང་ཞི་གཡོགཔ་གནས་རིམ་མཐོ་དྲགས་ཆགས་མི་ཟེར་ནི་མེད། ཏེ་ག་ར་ལུ་ཤོ་ཚུན་སྦེ་མ་ཐོབ་པའི་བཟོ་ཡི་ཟེར་ཏེ་ང་བཅས་ཀྱིས་གྲོས་འདེབས་འདི་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། མ་གཞི་འདི་ང་བཅས་ར་གི་ནཱ་ལས་ཕར་མཇལ་བ་ཅིན་སྔོན་མ་ཏེ་ལམ་ལུགས་འདི་བཟུམ་ཅིག་འགོ་བཙུགསཔ་ད་ལུ་1980sནང་ལུ་སྤྱི་ལོ་1980གྲངས་ལུ་ལམ་ལུགས་འདི་བཟུམ་ཅིག་འགོ་བཙུགསཔ་ད་ལུ་ཏེ་གཞི་རྩ་ཅིག་ག་ཅི་ལུ་བརྟེན་ཏེ་སྦེ་འགོ་བཙུགས་ནུག་ཟེར་བ་ཅིན་འདི་གུ་ང་བཅས་ཀྱི་གཞུང་གི་སྣུམ་འཁོར་གནམ་མེད་ས་མེད་མིན་འདུག་པ་ལགས། ལགས། ཏེ་མི་མང་གི་ཞི་གཡོགཔ་སྤྱི་གཡོགཔ་འདི་ཚུ་ཏེ་ཕར་དང་ཚུར་ལྟ་སྐོར་རེ་འགྱོ་དགོཔ་འདྲཝ་ཅིག་འགྱོ་དགོཔ་ཐོན་འབདཝ་ད་ལུ་ཏེ་གཞུང་གི་ཁ་ཐུག་ལས་ཏེ་མི་མང་སྤྱི་གཡོགཔ་འདི་ཚུ་ཏེ་སྣུམ་འཁོར་ཉོཝ་ད་ལུ་འདི་ནང་ལུ་བློ་སྟོབས་ཅིག་དང་རྒྱབ་སྐྱོར་ཕུལ་ནི་གི་དོན་ལུ་འདི་གུ་སྣུམ་འཁོར་རེ་གནམ་མེད་ས་མེད་མིན་འདུག། ལགས། ཏེ་ཁོང་བྱོན་ནི་འདི་བྱོན་ར་བྱོན་དགོ་པས། གཞུང་གི་སྣུམ་འཁོར་ཅིག་མེད་འབདཝ་ད་ལུ་འདི་གནས་གཞི་མི་འགྲིག་པས་ཟེར་གནས་སྐབས་དང་བསྟུན་ཏེ་སྦེ་ཕུལ་ཕུལཝ་མས། ད་ནཱ་ལས་ཕར་འདི་ཐོབ་ལམ་བཟུམ་ཅིག་སྦེ་ཡར་སོ་ནུག་ཟེར་ཞུ་ནི། ལགས། ལགས། གཅིག་འདི་འདི་ཨིན་ལགས། ལགས། གཉིས་པ་གི་ཐད་དུ་ལྷོདཔ་ད་ལུ་ཏེ་ང་བཅས་ར་ ད་གཉིས་སྐྱེམས་ཟེར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསེར་ཁྲི་གུ་ལས་ཏེ་ང་བཅས་ར་གི་ཚེ་ཐིགས་ཅིག་ང་བཅས་ར་གི་ཏེ་དཔའ་ཉམས་ཚུགས་པའི་གི་དཔའ་ག་ཅི་ལོ་ང་བཅས་ར་ཏེ་གནམ་མེད་ས་མེད་ལྕོགས་གྲུབ་དང་དགེ་མཚན་དང་ལྡན་མི་གི་ཏེ་རྟགས་མ་ཏེ་གཟེངས་བསྟོད་ཀྱི་རྟགས་མ་བཟུམ་ཅིག་ཨིན་མས། ཏེ་ཨ་ནི་འདི་ང་བཅས་ར་གི་གཉིས་སྐྱེམས་ཀྱི་གོ་གནས་འདི་གནང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ང་བཅས་གཉིས་སྐྱེམས་ཀྱི་ཏེ་གོ་གནས་ཆགས་མི་འདི་ཚུ་ལུ་ཏེ་གཉིས་སྐྱེམས་ཀྱི་ཨེ་ལ་ཝན་སི་ཐོབ་ཐང་ཅིག་འདུག་ལགས། འདི་ང་བཅས་ར་གི་ཡར་གསེར་ཁྲི་ཁང་བཟང་ནང་ལས་ཏེ་གསེར་ཁྲི་གུ་ལས་མི་དབང་མངའ་བདག་རིན་པོ་ཆེ་གིས་འདི་རང་གི་མི་ཚེ་གཅིག་གི་ཏེ་གཟེངས་བསྟོད་ཀྱི་རྟགས་མ་དང་ངོ་རྟགས་འདི་བཟུམ་ཅིག་གནང་སྟེ་སྦེ་འབདཝ་ད་ལུ་ཏེ་འདི་གོང་ཚད་རྐྱབ་རུང་པས་ག་ཟེར། འདི་གོང་ཚད་ཅིག་རྐྱབ་དགོཔ་མིན་འདུག་མེན་ན་ཟེར། ད་ཨ་ནི་འདི་ཏེ་ང་བཅས་ར་གིས་འདི་བསྡུ་བཏང་སྟེ་སྦེ་ཡོད་ཟེར་ལགས། ད་ཅི་འདི་ང་བཅས་ག་ཅི་བསྡུ་བཏང་སྟེ་ཡོད་ཟེར་བ་ཅིན་ང་བཅས་ཀྱི་རྩིས་འཛིན་པ་འདི་ཚུ་ཨེ་ཀའུན་ཊེནཊ་འདི་ཚུ་གིས་འབད་བ་ཅིན་ཏེ་སྔོན་མ་འབད་བ་ཅིན་ང་བཅས་ར་གི་ཏེ་ཡིག་ཚང་ནང་ལས་ཏེ་ང་བཅས་ཀྱིས་དངུལ་ཅིག་ཐོབ་ནི་ཡོད་དེ་སྦེ་འབད་བ་ཅིན་ཏེ་སྔོན་མ་ཅེཀ་བྲིས་ཏེ་སྦེ་གཏང་དགོ་པས་ལགས། ཏེ་ཅེཀ་འདི་འབག་ཞིནམ་ལས་དངུལ་ཁང་ནང་ལས་ལེན་དགོ། ཏེ་དེ་བཟུམ་ཅིག་སྦེ་ཏེ་ང་བཅས་རྩིས་འཛིན་པ་འདི་ཚུ་གིས་དངུལ་བདག་འཛིན་འབད་དགོཔ་ཉེན་ཁ་ཆེ་བའི་གི་ལཱ་འབད་དགོཔ་ལེ་ཤ་ཡོད་པས་ལགས། ད་གནམ་ལོ་2019དང་20ལས་འགོ་བཟུང་སྟེ་སྦེ་ང་བཅས་ར་ཏེ་དངུལ་རྩིས་ལྷན་ཁག་གི་འོག་ལས་འགྱུར་བ་སྦོམ་ཅིག་ག་ཅི་འགྱོ་ཡི་ཟེར་བ་ཅིན་ཨ་ནི་ང་བཅས་ཀྱིས་ཅེཀ་འདི་མ་པ་ལས་རྩ་དང་པོ་ལས་རྩ་མེད་ར་བཏང་སྟེ་ཟེར་ཞུ་ནི་སྦེ་ལགས། ཏེ་ཅེཀ་གི་ཚབ་མ་འདི་ག་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་སྔོན་མ་ང་བཅས་ཀྱིས་གཞུང་ལས་དངུལ་ཐོབ་ནི་གི་ནང་ལུ་གླ་ཡོན་ཐོབ་ནི་འབད་རུང་འདྲ་དངུལ་འབད་རུང་འདྲ་དངུལ་ཕོགས་འབད་རུང་འདྲ་ཐོབ་ནི་ནང་ལུ་ཏེ་ཉིནམ་ལྔ་དེ་ཅིག་འགོར་བ་ཅིན་ཏེ་ད་རེས་ནངས་པ་གྷན་ཊ་གཅིག་དང་གཉིས་ནང་ར་འབད་ཚུགས་པའི་གི་ཏེ་ལམ་ལུགས་ཅིག་གཞི་བཙུགས་འབད་དེ་ཡོད། ཉེན་ཁ་ཡང་གནམ་མེད་ས་མེད་མིན་འདུག། ཏེ་དངུལ་དང་གཅིག་ཁར་འབྲེལ་བ་ཡང་གནམ་མེད་ས་མེད་འཐབ་དགོཔ་མིན་འདུག་ཟེར། འདི་དགོཔ་མིན་འདུག། འདི་བསྡུ་བཏང་དགོ་པས་ཟེར་ང་བཅས་འདི་ཅིག་ཏེ་འདི་ནང་ལུ་ང་བཅས་ཀྱིས་གྲོས་འདེབས་དེ་སྦེ་ཕུལ་ཏེ་སྦེ་ཡོད་ཟེར། གཅིག་འདི་ང་བཅས་ཀྱི་ངོ་ཚབ་ཀྱི་འཐུས་ཟེར་ཏེ་ཨོ་ཕི་ཤི་ཨེ་ཊིང་ཨེ་ལ་ཝན་སི། དཔེ་འབད་དེ་འབད་བ་ཅིན་ང་བཅས་ར་གི་འགོ་དཔོན་ཅིག་ཡིག་ཚང་ནང་ལས་ཡར་འོང་བ་ཅིན་ཁྱོད་ཀྱིས་སྦེ་ངོ་ཚབ་མཛད་པ་ཅིན་འདི་ཨོ་ཕི་ཤི་ཨེ་ཊིང་ཨེ་ལ་ཝན་སི་ཐོབ་ཟེར་མི་འདི་ཚུ་འདུག། ང་གིས་འབད་བ་ཅིན་དུས་དང་བསྟུནམ་ད་དུས་དང་དུས་སུ་དང་བསྟུནམ་ད་ལུ་འདི་ཚུ་འདི་དགོས་མཁོ་འདུག་ག་དགོས་མཁོ་མིན་འདུག་མེན་ན་ཟེར། ད་ཨ་ནི་ཚུ་ང་བཅས་ར་ཧིང་སངས་ས་སྦེ་ཏེ་ང་བཅས་ཀྱིས་ཚར་གཅིག་གསལ་ཆ་རྐྱབ་བཏང་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་དེ་སྦེ་ར་ལུས་པ་ཅིན་ཏེ་ང་བཅས་ར་ཞི་གཡོགཔ་ཞི་སྦྱོར་འབད་དེ་ཟེར་སླབ་པ་ལྷག་ཆད་ཅིག་མིན་ནུག། ཏེ་འདི་ནང་ལུ་ང་བཅས་ཀྱིས་ཏེ་དངུལ་ཕོགས་ཀྱི་སྒྲིག་བཀོད་འདི་ཚུ་སྒྲིང་སྒྲིང་སྦེ་ཏེ་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་བཟོ་མ་ཚུགས་པ་ཅིན་ཏེ་བདག་ཉིད་ས་ཞབས་ར་མི་ལུས་ག་ཟེར་ཉེན་ཁ་ཅིག་ཡོད་ཟེར་ཞུ་ནི་སྦེ། ལགས། ད་ཅི་མང་ཤོས་ཅིག་གིས་ར་ད་ད་རེས་ཀྱི་འདི་ནང་ལུ་ད་དུས་ཐེབས་ཀྱི་འཐུས་ཟེར་དུས་ཚོད་ཐེབས་སྦེ་བཏོན་མི་འདི་གི་འཐུས་འདི་ཚུ་ཡང་ཏེ་མེདཔ་བཟོ་བའི་གི་ལོ་རྒྱུས་ཅིག་ཐོན་སྦེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཅིག་ཤེས་རིག་དང་གསོ་བ་གཉིས་ལུ་གཙོ་རིམ་བཟུང་སྟེ་གི་སྦེ་ཏེ་ད་གནམ་མེད་ས་མེད་ལཱ་ཐེབས་སྦེ་ཕོགཔ་མས་ཟེར་ཏེ་གི་སྦེ་ཏེ་འདི་ནང་གི་ཟུར་ཐེབས་ཀྱི་དངུལ་འདི་ཏེ་གནམ་མེད་ས་མེད་ཡར་སེང་སྟེ་གི་སྦེ་གནང་ཡི་ལགས། ཨ་ནི་གནང་སྦེ་འབདཝ་ད་ལུ་ཉིནམ་ཨིན་རུང་འདྲ་ཕྱི་རུ་ཨིན་རུང་འདྲ་འདི་ནང་ལུ་ནདཔ་ལྟ་རྟོག་འབད་དགོ་མི་འདི་འདི་ནང་ཏེ་འདི་གི་འགན་ཁུར་ཅིག་ཨིན་མས་ཟེར། ཏེ་ཁོང་ཡང་དཔེ་སྦེ་འབད་ནི་འདུག། སློབ་དཔོན་གྱིས་ར་འབད་དེ་འབད་ས་ཅིག་ར་དཔེ་ཆ་ག་དེ་སྦེ་བཏོན་ཏེ་འབད་ས་ཅིག་ར་དཔེ་ཆ་བཏོན་ནི་འདི་སློབ་དཔོན་གྱི་འགན་ཁུར་ཅིག་ཨིན་པས། དུས་ཐེབས་ཀྱི་འཐུས་ནང་ལུ་ལ་ལུ་ཅིག་གཏོགས་ད་ཨ་ནི་ཚུ་ཁ་ཐུག་ལུ་རང་འཇགས་སྦེ་ར་བཞག་ད་སྦེ་འབདཝ་ད་ལུ་འདི་གཉིས་ཀྱི་ཡང་ལྗིད་ཅིག་ག་དེ་སྦེ་ཅིག་གཟིགས་གཟིགསཔ་ཨིན་ན་ཟེར་མི་ཅིག་ལགས། མ་གཞི་ལེགས་ཤོམ་སྦེ་མཇལ་བ་ཅིན་ང་གིས་བལྟཝ་ད་ལུ་བསམ་འཆར་འདི་བཟུམ་ཅིག་བཀོད་འབདཝ་ད་ལུ་ཏེ་ང་བཅས་ཀྱི་ཡོངས་འབྲེལ་ནང་ལས་ཕར་འབད་རུང་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཏེ་དཔྱད་ཡིག་འདི་ལེགས་ཤོམ་སྦེ་མ་མཇལ་འོང་ལགས། ཏེ་དཔྱད་ཡིག་འདི་ཏེ་མཇལ་བ་མཇལ་ཏེ་ང་བཅས་ར་ཏི་རུ་གི་དཔྱད་ཡིག་ཅིག་འབད་འབདཝ་ད་ལུ་ཏེ་ཚོགས་ཁང་ནང་ལུ་ཏེ་ད་རེས་ང་གིས་ངོ་སྤྲོད་ཕུལ་ནི་འབད་བ་ཅིན་འདི་གི་དྲོ་པ་རྐྱངམ་ཅིག་ང་བཅས་ཀྱིས་བཀྲམ་སྤེལ་འབད་དོ་བ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་དཔྱད་ཡིག་འདི་ལེགས་ཤོམ་སྦེ་མཇལ་མ་ཚུགས་འོང་ནི་མས། དུས་ཐེབས་ཀྱི་འཐུས་འདི་ཏོག་ཏོ་མེད་ཟེར་ཞུ་ནི་ལགས། དུས་ཐེབས་ཀྱི་འཐུས་འདི་དེ་སྦེ་ར་ཡོད་ཟེར་ལགས། ད་ལྟོ་ཚུན་ཚོད་འབད་དེ་འབད་ས་ཅིག་རུང་དུས་ཐེབས་ཀྱི་འཐུས་འདི་ང་བཅས་ར་མར་གནས་རིམ་ཆུང་བ་འདི་ཚུ་ལུ་ཐོབ་ཨིན་ཟེར་ཞུ་ནི་ལགས། S1་གི་འོག་འཇུག་ལགས། དཔེ་འབད་དེ་འབད་བ་ཅིན་རུང་གཏན་འཇགས་སྤྱིར་བཏང་གི་ཏེ་འགོ་དཔོན་འདི་ཚུ་གིས་ཏེ་རྒྱབ་སྐྱོར་བཟུམ་ཅིག་སྦེ་ཕྱག་ལཱ་མཛད་དགོ་མི་གི་ཏེ་གནས་རིམ་ཆུང་བ་འདི་ཚུ་དཔེ་འབད་དེ་འབད་བ་ཅིན་སྣུམ་འཁོར་གྱི་དེད་གཡོགཔ་འདི་ཚུ་ཨིན་མས། གཞུང་གི་འདི་བཟུམ་ཅིག་སྦེ་རྒྱབ་སྐྱོར་པ་གི་ང་བཅས་ཀྱི་སཔ་པོརཊ་ཀེ་ཌར་གྱི་འདི་ཚུ་ནང་ལུ་ཏེ་ཁོང་ལུ་སྔོན་མ་ཡང་དེ་སྦེ་ཕུལ་སོ་ཡོད། ད་ལྟོ་དེ་སྦེ་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་ད་སློབ་དཔོན་དང་ད་དེ་ལས་གསོ་བ་ནང་ལུ་ཕྱག་ལཱ་གནང་མི་འདི་ཚུ་འབད་བ་ཅིན་ང་བཅས་ར་གཞུང་དབུ་བརྙེས་ཞིནམ་ལས་འགོ་བཟུང་སྟེ་སྦེ་གནམ་ལོ་2019ལུ་དངུལ་ཕོགས་ལྷན་ཚོགས་བཞི་པ་འདི་གཞི་བཙུགས་འབད་གི་རྗེས་སུ་ཏེ་འདི་ནང་ལུ་དངུལ་ཕོགས་ལྷན་ཚོགས་བཞི་པ་གི་ནང་ལུ་ཏེ་ང་བཅས་ཀྱིས་དཔེ་ཅིག་ག་ཅི་བཞག་སྟོན་ཚུགས་ཅི་ཟེར་བ་ཅིན་ཏེ་ང་བཅས་ར་གིས་ཏེ་ག་ར་ལུ་ཏེ་ཁྱབ་སྦེ་འབད་གེ་ཟེར་བ་ཏེ་འདི་ང་བཅས་ར་གི་གནས་སྟངས་ཀྱི་ཏེ་གཟིགས་དགོཔ་གལ་ཆེ་ལགས། ཨིན་རུང་ད་ལྟོ་རྒྱལ་ཁབ་ནང་ལུ་དགོས་མཁོ་ཆེ་ཤོས་འདི་ར་ཤེས་རིག་གི་ང་བཅས་ར་གི་སྤུས་ཚད་འདི་རྒྱ་སྐྱེད་གཏང་དགོཔ་འདྲཝ་ཅིག་འབད་བ་ཅིན་སློབ་དཔོན་སྒྲིང་སྒྲིང་དགོ་པས་ཟེར། གསོ་བ་གི་ང་བཅས་ཀྱི་ཞབས་ཏོག་འདི་ཏེ་མི་སེར་ལུ་ཏེ་འཐུས་མ་ཤོར་བར་སྦེ་མཐར་ཕྱིན་སྦེ་ཅོག་ར་གཅིགཔ་སྦེ་འདྲ་མཉམ་ཏོག་ཏོ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་གསོ་བའི་གི་ལས་བྱེདཔ་འདི་ཚུ་ལུ་བློ་སྟོབས་བཙུགས་དགོ་པས་ཟེར་ཞིནམ་ད་ཏེ་འཐུས་འདི་ཚུ་འབོར་ཆེ་ཏོག་ཏོ་སྦེ་ར་ཟིན་ཏེ་ཕུལ། ཏེ་ད་ལྟོ་གི་ཐད་ལས་འབད་དེ་འབད་ས་ཅིག་རུང་ཏེ་དེ་སྦེ་ར་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་དངུལ་ཕོགས་ཀྱི་སྒྲིག་བཀོད་ཟེརཝ་ད་ལུ་ཏེ་ང་བཅས་ཟུར་ཕོགས་ཀྱི་འཐུས་འདི་ཚུ་ དུས་ཚོད་དང་བསྟུན་ཏེ་སྦེ་ཏེ་ང་བཅས་ཀྱི་ནཱ་ལས་ཕར་དེང་སང་གི་འགྱུར་བ་དང་བསྟུན་ཏེ་སྦེ་དགོས་མཁོ་ཡོད་ག་མེད་ག་ཅིག་བལྟ་ནི་མ་གཏོགས་ཅིག་པོ་ད་ལྟོ་ཐོབ་སྟེ་ཡོད་མི་འདི་མར་ཕབ་སྟེ་སྦེ་མ་བཏང་ཟེར། སྤྱིར་བཏང་གི་ང་བཅས་དངུལ་གྱི་ཐོག་ལས་སྦེ་ཐོབ་སྟེ་ཡོད་མི་འདི་མར་ཕབ་སྟེ་མ་བཏང་ཟེར་སྦེ་ཞུ་དགོ་མི་དེ་ལས་བརྟེན་ཏེ་ཨིན། ལགས། ད་གཞི་བསྒྱུར་གྱི་ཐད་ཁར་ལྷོད་སྦེ་འབདཝ་ད་ལུ་མ་དགོཔ་དེ་ལས་བརྟེན་ཏེ་གིས་སྦེ་ཁེ་ཕན་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ལྟོ་བཀོ་དགོ་པས་ཟེར་མེདཔ་བཟོ་དགོ་པས་ཟེར་མི་འདི་ད་ཅི་གསུངས་གནང་སྟེ། ཏེ་ད་གསོ་བ་དང་ཤེས་རིག་གི་ཁ་ཐུག་ལུ་ཏེ་ཟུར་ཐེབས་ཀྱི་འཐུས་འདི་ཏེ་འབོར་ཆེ་དྲགས་སྦེ་ར་ཕུལ་ད་དེ་འབད་ཟེར་ཞུ་རུང་ད་རེས་ལྟཝ་འདྲཝ་ཅིག་འབད་བ་ཅིན་དེ་ནང་ལས་དགོངས་ཞུ་འགྱོ་མི་ཚུ་ཚུ་ཏེ་ཤར་ཤར་སྦེ་ར་ཐོན་ཏེ་གིས་སྦེ་སྡོདཔ་མས། ཏེ་དེ་ལས་བརྟེན་ཏེ་གིས་ཁེ་ཕན་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་དང་བསྟུན་ཏེ་གིས་སྦེ་ལྟོ་ད་རུང་ཡང་མ་བཏུབ་ཅིག་མིན་འདུག་ཟེར་མནོ་བའི་གི་མནོ་བསམ་རེ་བཏང་ནི་མས། འདི་མ་པ་དེ་སྦེ་ང་བཅས་ར་ཕྱག་ལཱ་ག་ཅི་གནང་སྟེ་འབད་དེ་འབད་ཟེར་ཅི་རུང་ལྟ་རྟོག་འདི་ལེགས་ཤོམ་སྦེ་མཛད་དགོཔ་གལ་ཆེ་ལགས། ཏེ་ཤེས་རྟོགས་འདི་ལེགས་ཤོམ་སྦེ་འབྱུང་དགོཔ་གལ་ཆེ། ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན། དབྱེ་ཞིབ་འདི་ལེགས་ཤོམ་སྦེ་དཔྱད་དགོཔ་གལ་ཆེ་ལགས། ལགས། ཏེ་ད་ལྟོ་ང་བཅས་ར་ཞི་གཡོགཔ་ནང་ལས་འབད་དེ་འབད་ཟེར་ཅི་རུང་འདྲ། གསོ་བ་ནང་ལས་འབད་རུང་འདྲ། ཨིན་རུང་འདྲ། སློབ་དཔོན་གྱི་ལཱ་ལས་འབད་དེ་འབད་ཟེར་ཅི་རུང་ཏེ་མང་ཆེ་ཤོས་ཅིག་རུང་ཏེ་དང་འདོད་འདི་ཕྱིའི་རྒྱལ་ཁབ་ནང་འགྱོ་ནི་གི་དང་འདོད་ར་ཨིན་པས་ཟེར་མི་འདི་ཏེ་ང་བཅས་ར་གིས་ཏེ་འདི་རུང་ཁོང་ར་ང་བཅས་ཀྱི་ཞི་གཡོགཔ་ནང་ལུ་ཕྱག་ལཱ་གནང་འབདཝ་ད་ལུ་འདི་དང་བསྟུན་བསྟུན་མི་གི་ཏེ་རུང་ང་བཅས་འབད་བ་ཅིན་ཨོབ་ལི་གེ་ཤཱན་ཟེར་སླབ་མས། ལགས། ཏེ་གཞུང་དང་གཅིག་ཁར་གན་ཡིག་དང་གན་ཁ་ཚིག་འདི་ཚུ་ཏེ་ག་ནི་ཏེ་མི་ཏེ་སྔོན་མ་གན་ཡིག་གི་ཁ་ཚིག་ཡོད་མི་འདི་ཚུ་ག་ར་མཐའ་ཚུདཔ་འདྲཝ་ཅིག་འབད་བ་ཅིན་ཏེ་རང་སོ་གི་ཏེ་ཁེ་དབང་བཟུམ་ཅིག་སྦེ་མཇལཝ་མས། ཏེ་འདི་ཨིན་ཅི་མིན་ཅི་ཏེ་ང་བཅས་ཀྱིས་སྡོད་དང་སྡོད་ཟེར་སླབ་ནི་གི་ཏེ་ལམ་ལུགས་ཅིག་འདི་ང་གིས་མ་མཇལ་ཟེར་ཞུ་ནི་ལགས། ལགས། ད་ཨིན་རུང་ད་ཅི་ག་ཅི་ཞུ་དགོ་པས་ཟེར་བ་ཅིན་འདི་ང་གིས་འབད་བ་ཅིན་འདི་ཏེ་རུང་རང་སོ་གི་དང་འདོད་ཨིན་པས། ཨིནམ་ད་ལུ་ཏེ་ནཱ་ལས་ཕར་ང་བཅས་ཀྱིས་ཏེ་གཞུང་གི་ཁ་ཐུག་ལས་ད་རུང་འདི་གི་ཐོག་ཁ་ལུ་དངུལ་ཕོགས་ཐེབས་ཅིག་བཙུགས་ནི་དང་འདི་ནང་ལུ་བློ་སྟོབས་བཙུགས་ནི་གི་དོན་ལུ་ཏེ་ལམ་ལུགས་ཅིག་གསརཔ་གཞི་བཙུགས་འབད་ཞིནམ་ད་ད་དཔེ་འབད་བ་ཅིན་གསོ་བ་ལུ་རྐྱངམ་ཅིག་ཤེས་རིག་ལུ་རྐྱངམ་ཅིག་སྦེ་འབད་དེ་སྡོད་པའི་གི་འབད་ནི་གི་ཏེ་ད་ལྟོ་གི་གནས་ཚད་ཁ་ལུ་ཏེ་འོས་འབབ་སྦོམ་ཅིག་འདི་ང་མ་མཇལ་ཟེར་ཞུ་ནི་ལགས། ལགས། ཨིན་རུང་ད་ཅི་གོང་ལུ་ཞུ་མི་འདི་འོས་འབབ་སྦོམ་ཅིག་སྦེ་མ་མཇལ་ཟེར་མི་འདི་ད་ལྟོ་ཚུན་ཚོད་ཀྱི་བར་ན་ཡང་འཐུས་འདི་འབོར་ཆེ་ཏོག་ཏོ་སྦེ་ར་ཕུལ་ཏེ་ཡོད་པ་ལགས། ད་ལྟོ་ལགས། ཁོང་འདི་ར་ཞུ་བ་ཅིན་གནམ་ལོ་2019གི་བསྐྱར་བཟོ་ནང་ར་ཏེ་སློབ་དཔོན་དང་གསོ་བའི་ལས་བྱེདཔ་ཚུ་ལུ་འབོར་ཆེ་ཏོག་ཏོ་སྦེ་ར་ཕུལ་ཏེ་ཡོད། ཨིན་ཅི་ར་འདི་རུང་འདི་གི་ཐོག་ཁ་ལུ་ཏེ་ང་བཅས་ར་ད་ནཱ་ལས་ཕར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་རང་སོ་གི་འགན་ཁུར་དང་འགན་འཁྲི་དང་བསྟུན་ཏེ་སྦེ་རང་སོ་གི་གྲུབ་འབྲས་བལྟ་བཏུབ་སྦེ་འདི་ལུ་གཞི་བཞག་སྟེ་སྦེ་ཏེ་ཐོབ་སའི་ང་བཅས་ཀྱི་performance based incentive ཟེར་མི་འདི་ལམ་ལུགས་འདི་གཞི་བཙུགས་འབད་དོ་ཟེར་མི་འདི་གིས་སྦེ་ཏེ་ཁེ་ཕན་ཅིག་སྦོམ་སྦེ་མི་འབྱུང་ག་ཟེར། མ་གཞི་རབ་བྱུངམ་འདྲཝ་ཅིག་འབད་བ་ཅིན་ང་ར་ད་དངུལ་རྩིས་ལྷན་ཁག་ནང་ཕྱག་ལཱ་གནངམ་མས། ལགས། ད་ལྟོ་གཞུང་གི་ནང་ལུ་ཕྱག་ཞུ་སྦེ་ལྷན་རྒྱས་གཞུང་ཚོགས་ཀྱི་འཐུས་མི་ཅིག་སྦེ་ཕྱག་ཞུཝ་ད་ལུ་ང་བཅས་ར་གསུང་གྲོས་གནངམ་ད་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་བལྟ་བཏུབ་སྦེ་ར་ལགས། ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འབོར་ཆེ་ཏོག་ཏོ་སྦེ་གཞུང་ནང་ཡོད་མི་འདི་འབོར་ཆེ་ཏོག་ཏོ་སྦེ་འགན་ཁུར་དང་འགན་འཁྲི་དང་བསྟུན་ཏེ་ར་ཕུལ་དགོཔ་འདི་གལ་ཆེ་ཡི་ཟེར་ཞུ་ནི་ལགས། ལགས། ད་ཨིན་ཏེ་ར་འབད་དེ་འབད་ས་ཅི་རུང་ཏེ་ཕུལ་དགོ་ཟེར་བ་ལྷག་ཆད་ཅིག་མིན་ནུག། དེ་འབདཝ་ད་ཕུལ་ནི་གི་ཏེ་ང་བཅས་ཀྱིས་གྲ་སྒྲིག་ཅིག་རྐྱབ་དགོ་པས་ལགས། ལགས་ལགས། ཕུལ་ནི་གི་གྲ་སྒྲིག་རྐྱབ་པ་ཅིག་རྐྱབ་དགོ་པས་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་ལྟོ་གཞི་བསྒྱུར་དང་གསར་གཏོད་ལམ་ལུགས་འདི་ཚུ་གི་ཐོག་ལས་སྦེ་ལམ་ལུགས་གཞི་བསྒྱུར་འབད་བའི་གི་ཐོག་ལས་སྒྲིག་བཀོད་འབད་བའི་གི་ཐོག་ལས་སྦེ་ལམ་ལུགས་ཅིག་སྒྲིང་སྒྲི་སྦེ་མ་བཟོ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་རྒྱལ་ཁབ་འདི་ག་དེ་སྦེ་ཡར་རྒྱས་འགྱོ་བ་དེ་ལགས། ཡར་རྒྱས་མ་འགྱོ་ལགས་ལགས། ཏེ་ང་བཅས་ལུ་འོང་འབབ་འདི་ག་དེ་སྦེ་འོང་ནི། འོང་འབབ་མེད་པ་ཅིན་ཏེ་ང་བཅས་མི་མང་གི་སྤྱི་གཡོགཔ་འདི་ཚུ་ལུ་དངུལ་ཕོགས་ཐེབས་སྦེ་ཏེ་སྤྲོད་སའི་གི་ལམ་ར་མིན་ནུག་པ་ལགས། ལགས་ལགས། ད་ཅི་ཨ་ནི་གུ་ཞུ་དགོ་ནི་མས་ལགས། ད་ཅི་ང་བཅས་སྣུམ་འཁོར་གྱི་ད་ཀོ་ཊ་ཟེར་སླབ་མས། ད་ཨ་ནི་འདི་མེདཔ་བཟོ་སྦེ་འབདཝ་ད་ལུ་མང་ཤོས་ཅིག་གིས་ཏེ་དུས་ཚོད་དང་བསྟུན་ཏེ་གིས་སྦེ་ད་ཨ་ནི་ཀོ་ཊ་ཚུ་གི་ནང་ལུ་ཡང་མནོ་བསམ་བཏང་དགོཔ་འདི་སྣུམ་འཁོར་གཅིག་གི་ནང་ལུ་ཡང་མེན་པར་ཞི་གཡོག་གི་ཁོ་ར་གི་ཏེ་ཐོབ་ཐང་ཀོ་ཊ་འདི་མེདཔ་འདྲཝ་ཅིག་འབད་བ་ཅིན་དུས་རྒྱུན་ལྟ་བུ་ན་བུ་ང་བཅས་ཨ་ནི་སྡེ་རིམ་ཆེ་བ་ཚུ་གིས་ཏེ་ཅ་ཆས་གཞན་ཚུ་ནང་ལས་མར་བཞེས་ཏེ་གིས་སྦེ་སྡོད་པའི་གི་ཀོ་ཊ་འདི་ཚུ་ཡང་དེ་གུ་ཏེ་ག་ནི་ཡང་མ་འབད་འབདཝ་ད་ལུ་དེ་ཅིག་ཏེ་མ་པ་ལས་ར་འབྱུང་དགོཔ་ཐག་ཆོད་སྦེ་ར་ཏེ་ངེས་བདེན་ཅིག་སྦེ་ར་ཡར་སོང་པས་ན་ཟེར་མི་ཅིག་ཚོརཝ་མས་ལགས། ད་དཔེར་ན་དྲི་བ་འདི་ལོག་ང་བཅས་སྡེ་རིམ་ཆེ་བའི་གི་རིགས་ཚུ་ནང་ལས་མར་དཔེར་ན་ད་ཆང་འདྲཝ་ཨིན་མས། དེ་བཟུམ་སྦེ་ར་གཞན་མི་ཅ་ཆས་དང་འབྲེལ་བའི་གི་ཀོ་ཊ་ལེ་ཤ་ཐོབ་ནི་འདུག་པ་ལགས། ད་ཨ་ནི་ཚུ་གི་གསུང་གྲོས་ཅིག་ག་ནི་ཡང་མ་གནང་འབདཝ་ད་ཏེ་སྤྱིར་བཏང་གཞུང་གཡོགཔ་གི་ཐོབ་ལམ་འདི་སྦེ་ཏེ་སྡེ་རིམ་ཆེ་བའི་གི་ནང་ལུ་ཨ་ནི་ཚུ་ནང་ལུ་ལྟ་རྟོག་ཅིག་ག་ནི་ཡང་མ་གནངམ་འདྲས་ཟེར་མི་ཅིག། ལགས་སོ། ད་ད་རེས་ཞུ་ད་གེ་ལགས། མ་པ་ང་བཅས་ཀྱི་བཅའ་ཡིག་འདི་ནང་ཚུད་ཅི་ལགས། དེ་འབདཝ་ད་བཅའ་ཡིག་འདི་ནང་ལུ་བཙུགསཔ་ད་ལུ་ད་ནཱ་གིས་གསུངས་མི་འདི་ཌིའུ་ཊི་ཕི་རི་ཀོ་ཊ་སྨོ་ལགས། ལགས། ཅ་དམ་ཁྲལ་མ་ཕོག། བཙོང་ཁྲལ་འདི་མ་ཕོག་པའི་གི་ཏེ་ང་བཅས་ཀྱི་ད་ལྟོ་ཁྲལ་མ་ཕོག་གི་སྦེ་གི་ཚོང་ཁང་འདི་ང་བཅས་གཞུང་དབང་ཚོང་ལས་ཁང་སྦེ་ཌིའུ་ཊི་ཕི་རི་ནང་ལུ་འགྱོ་བ་ཅིན་ཏེ་འདི་གི་ཐོབ་དབང་འདི་ཏེ་མང་ཆེ་ཤོས་ཅིག་ང་བཅས་ར་གི་གོ་ས་གོ་གནས་གནས་རིམ་ར་འབད་དེ་འབད་ས་ཅིག་མཐོ་ར་འདི་ཚུ་གིས་ཐོབ་པས་ཟེར། ལགས། འདི་ཐུགས་བདེན་ཟེར་ཞུ་ནི་ལགས། གོ་བ་འདི་ག་དེ་སྦེ་ལེནམ་མས་ཟེར་བ་ཅིན་ཆང་ལེགས་ཤོམ་འདི་ཏེ་གོ་གནས་དང་གནས་རིམ་མཐོ་དྲགས་འདི་ཚུ་གིས་འཐུང་དགོ་པས། ལགས། ཏེ་ཉམ་ཆུང་འདི་ཚུ་གིས་འཐུང་དགོ་པ་ཅིན་འདི་ཁྲལ་བཏབ་འཐུང་དགོ་པའི་བཟུམ་གྱི་ཏེ་ཚོར་སྣང་ཡང་བྱུང་མས། གོ་བ་ཡང་དེ་སྦེ་ལེནམ་མས་ཟེར་ཞུ་ནི་ལགས། ཨིན་ཟེར་ཞུ་ནི་ལགས། ད་ལྟོ་ཚུན་ཚོད་སྲིད་བྱུས་ནང་ལུ་འཐུས་ཤོར་ཤོར་གྱི་གྲུབ་འབྲས་དང་སྲིད་བྱུས་ནང་ལུ་འཐུས་ཤོར་ཤོར་གྱི་ཏེ་རྟགས་མཚན་ཅིག་ངོ་མ་འདི་ཨིན་ཟེར་ཞུ་ནི་ལགས། ད་འདི་གི་ལམ་ལུགས་འདི་ནམ་འགོ་བཙུགས་ནུག་ཟེར་བ་ཅིན་ཏེ་སྤྱི་ལོ་1990གྲངས་1990s, early 90s ལས་ར་ཏེ་ཌིའུ་ཊི་ཕི་རི་གི་སིསི་ཊེམ་འདི་འགོ་བཙུགས་ཏེ་འདུག། ད་ལྟོ་ལེགས་བཅོས་ཅིག་ཏེ་ལེགས་ཤོམ་སྦེ་འབད་ནི་ཕར་བཞག། འདི་ནང་ལུ་ཏེ་ཐོབ་ལམ་ཐོབ་སྲོལ་ཡོད་པའི་མི་ངོམ་འདི་ཐེབས་བཙུགས་ནི་མ་གཏོགས་ཅིག་པོ་འདི་བསྡུ་གཏང་གེ་མནོ་བའི་གི་ཏེ་བསམ་འཆར་འདི་ཏེ་པ་ཏི་ག་གིས་མ་བཅངས་པས་ཟེར་ཞུ་ནི་ལགས། ད་ཨིན་རུང་ཏེ་ནཱ་ལས་ཕར་ང་བཅས་ར་གི་ད་ལྟོ་ང་བཅས་ཀྱི་འབྲུག་གི་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་དང་གཅིག་ཁར་སྦེ་སྦེ་ཏེ་མ་པ་འདི་ནང་ལུ་མ་ཚུདཔ་མ་ཚུད་མི་འདི་སྔོན་མ་བཅའ་ཁྲིམས་བཟོ་སྟེ་སྦེ་མིན་འདུག་པ་ལགས། ཏེ་གཞུང་གི་ཡིག་ཚང་བཀའ་རྒྱ་གི་ཐོག་ལས་སྦེ་སྦེ་ཏེ་ཁོང་གིས་འདི་ལམ་ལུགས་འདི་གཞི་བཙུགས་ད་ནུག་པ། ད་འདི་བསྡུ་གཏང་དགོ་པ་ཅིན་གཞུང་གི་ཡིག་ཚང་བཀའ་རྒྱ་གི་ཐོག་ལས་ར་བསྡུ་གཏང་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ད་དུས་ཚོད་ཀྱི་ཁྱད་པར་ཅིག་ར་ཨིན། ཏེ་འདི་བསྡུ་གཏང་ནི་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་ཅིག་གནས་སྟངས་ཅིག་གི་ནང་ལུ་ཏེ་ད་རེས་ཀྱི་ད་ང་བཅས་ཐེབས་ཀྱི་ནང་ལུ་དངུལ་ལས་བརྟེན་ཏེ་གིས་སྦེ་ད་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ལཱ་འབད་མི་གི་སེམས་ཤུགས་འདི་སྤྲོད་ཐབས་ལུ་ད་ཨ་ནི་ལཱ་འབད་མི་དང་འབྲེལ་བའི་གི་འཐུས་ཟེར་མི་ཅིག་ད་ཧེང་སྐལ་བཙུགས་ཏེ་གིས་སྦེ་ཡོད་ཟེར་ད་ཅི་འགོ་དང་པ་གི་འདི་ནང་ད་ཨ་ནི་སྦེ་འབདཝ་ད་ལུ་ཨ་ནི་ལས་བརྟེན་པའི་གི་འབད་བ་ཅིན་ཡིག་ཚང་ཅིག་ནང་ཨིན་པས་ལགས། ད་ཡིག་ཚང་ཅིག་ནང་ལུ་འདི་ང་གིས་ཐོབ་དགོཔ་འདྲཝ་ཅིག་འབད་བ་ཅིན་ངེའི་ལྟ་རྟོག་འདི་འགོ་དཔོན་ཚུ་གིས་འབད་དགོ་པས། ད་འགོ་དཔོན་གྱིས་མི་ཁ་རྐྱབ་འདྲཝ་ཅིག་འབད་བ་ཅིན་འགོ་དཔོན་གྱི་སེམས་ཁར་བབ་འདྲཝ་ཅིག་འབད་བ་ཅིན་འདི་གི་ཐོབ་ལམ་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོབ་ནི་གི་ཅིག། མི་ཁ་མ་རྐྱབ་འདྲཝ་ཅིག་འབད་བ་ཅིན་ལཱ་གི་གྲུབ་འབྲས་ཚུ་ལུ་ཡང་ཏེ་དུམ་གྲ་རེ་སྟབས་བདེཝ་མ་བདེཝ་རེ་མི་འབྱུང་ག་ཟེར་མི་གི་བསམ་འཆར་བཀོད་མི་རེ་འདུག། ཨ་ནི་སྦེ་འབདཝ་ད་ལུ་ད་ལྟོ་གི་དངུལ་ཕོགས་འདི་དང་འཁྲིལ་ཏེ་གིས་སྦེ་ཞི་གཡོག་གི་ནང་ལུ་འདི་ཚུ་གི་ལམ་ལུགས་ཅིག་འབྲེལ་བ་ག་དེ་སྦེ་ཡོད་ལགས། ད་འདི་ནང་ལུ་ལན་འདི་ཐུང་སུ་ཅིག་སྦེ་ཞུ་གེ་ལགས། འདི་ང་ར་གི་སེམས་ཀྱི་རིག་བྱེད་དེ་སྦེ་བལྟ་བ་ཅིན་སྔོན་མ་འབད་བ་ཅིན་འདི་བཟུམ་སྦེ་འབྱུང་སྲིད་འབྱུང་དཔེ་སྲིད་པས་ལགས། ལགས། ད་ཨིན་དེ་ར་འབད་དེ་འབད་ས་ཅིག་རུང་ད་ལྟོ་རུང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ད་ཨ་ནི་པར་ཕོར་མེནསི་མེ་ནེཇ་མེནཊ་ཕེ་རེམ་ཝརཀ་ཟེར་མི་འདི་བཟོ་བའི་སྒང་ར་འདུག་ཟེར་ཞུ་ནི་ལགས། ལགས། ད་ཨ་ནི་ཚུལ་མཐུན་ཏོག་ཏོ་སྦེ་སྒྲིང་སྒྲི་སྦེ་བཟོ་དོ་བཟུམ་ཅིག་སྦེ་ང་ར་གིས་དེ་སྦེ་མཇལ་ཡི་ལགས། ལགས། ཏེ་དུས་ཚོད་སྔོན་མ་འགྱོ་དོ་བཟུམ་སྦེ་ད་ལྟོ་འདི་འགྱོ་མི་བཏུབ་ཟེར་ལགས། ལགས། གྱང་བཞི་ཁོག་གི་བར་ན་སྡོད་དེ་འབད་རུང་རང་ག་དེ་སྦེ་ཨིན་ན་འདི་གིས་ཤེས་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ལམ་ལུགས་འདི་དང་སྒྲིག་གཞི་འདི་ཚུ་སྒྲིང་སྒྲི་སྦེ་བརྩམས་ཏེ་ཟེར་ང་ར་གིས་བརྩམས་དོ་ཟེར་ང་ར་གིས་ང་ར་ལུ་ཞུ་བ་ཡི་དེ་སྦེ་ར་ཏེ་རུང་བཀོད་དེ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ང་གིས་འབད་བ་ཅིན་ཏེ་མོ་མ་བཏབ་ལས་ཏེ་དོན་མཐོང་མཐོང་མི་གི་ཏེ་མ་པ་ང་བཅས་ཀྱིས་དེ་སྦེ་འབྱུང་ནི་གི་ཏེ་ཚ་གྱང་འདི་ཚུ་འདི་གནམ་མེད་ས་མེད་གནམ་ཁོབ་ཅིག་ཏུ་མ་མཇལ། ལགས། སྒྲིང་སྒྲི་སྦེ་ར་འབྱུང་ཟེར་ཞུ་ནི་སྦེ་ར། འདི་ཚུ་འདི་འབྱུང་དཔེ་མི་སྲིད་ལགས། ད་ལྟོ་ལགས། ཏེ་གཞི་བསྒྱུར་གྱི་མ་པ་རྩ་བ་ར་ཏེ་དོན་དག་བཅུད་ངོ་མ་ར་འདི་ཚུ་མས་ད་ལགས། ལགས། ག་ཅི་ར་འབད་དེ་འབད་ས་ཅིག་རུང་དམ་དམ་བཟོ། ག་ཅི་ར་འབད་རུང་འགན་ཁུར་དང་འགན་འཁྲི་འདི་ཚུ་ངེས་ཐིག་སྦེ་བཀལ་ནི་འདི་ར་ཨིན་པས་ཟེར་ཞུ་ནི་ལགས། ལགས། ད་ད་རིས་དངུལ་ཕོགས་ཀྱི་ཏེ་ཡར་སེང་དང་དེ་བཟུམ་སྦེ་ར་སྒྲིག་བཀོད་ཀྱི་ནང་ལུ་གཞི་བསྒྱུར་གྱི་ནང་ལུ་འབདཝ་ད་ལུ་ཏེ་ཞི་གཡོག་གི་དེ་ནང་ལུ་ཤུགས་བཏོན། ཞི་གཡོག་གི་དེ་ནང་འབད་ཆོག་པ་ནི་འབད་མ་ཆོག་པ་ནི་སྦེ་ཨིན་ཟེར་འབདཝ་ད་དངུལ་ཕོགས་ལེན་མི་འདི་བཙག་འཐུ་ལས་བརྟེན་པའི་གི་གཞུང་འདི་དངུལ་ཕོགས་ལེན་ཏེ་གི་སྦེ་ར་སྡོད་དགོ་པས། ཨ་ནི་འབདཝ་ད་ད་གཞན་ག་ར་ཤུགས་རྐྱབ་སྦེ་འབད་ཞིནམ་ད་ལུ་བཙག་འཐུ་གི་ནང་འཁོད་བཙག་འཐུ་ལས་གྲུབ་པའི་གཞུང་གི་ནང་ན་ལུ་ཡང་དེ་བཟུམ་གྱི་བདེ་སྒྲིག་གི་རིམ་པ་ག་དེ་སྦེ་ར་ཡོད་ག་ཟེར་མི་གི་དྲི་བ། ལགས་སོ། ཡོད་ལགས། ད་ང་བཅས་ཀྱི་དངུལ་ཕོགས་ཀྱི་སྒྲིག་བཀོད་གཞི་བསྒྱུར་འདི་ནང་ལུ་ད་ད་ལྟོ་ང་བཅས་ཀྱི་དངུལ་ཕོགས་ལྷན་ཚོགས་འདི་གཞི་བཙུགས་འབདཝ་ད་ལུ་རྩ་ཁྲིམས་ཆེན་མོ་གི་རྩ་ཚན་30པ་ལྟར་དུ་སྦེ་ལགས། དངུལ་ཕོགས་ལྷན་ཚོགས་འདི་གཞི་བཙུགས་འབདཝ་ད་ལུ་དངུལ་ཕོགས་ལྷན་ཚོགས་ཀྱི་བསྐྱར་ཞིབ་འདི་ག་ཅི་གུ་འབད་འོང་ཟེར་བ་ཅིན་གཞུང་གི་ཕྱོགས་བསྡུས་མ་དངུལ་ནང་ལས་དངུལ་ཕོགས་བཞེས་མི་ཡོད་རིགས་རྣམས་ཀྱིས་ཏེ་ང་བཅས་ཀྱི་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་འདི་ནང་ལུ་ཚུདཔ་ཨིན་ཟེར་ཞུ་ནི་ལགས། ལགས། ཏེ་འདི་ནང་ལུ་ག་ཚུདཔ་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ཏེ་ང་བཅས་ས་གནས་གཞུང་གི་ཏེ་ཁྲོམ་སྡེ་ནང་ལུ་འབད་བ་ཅིན་ཁྲོམ་དཔོན་ཏེ་ཁྲོམ་སྡེ་འཐུས་མི་འདི་ཚུ་ཨིན་མས། རྒེད་འོག་ནང་ལུ་འབད་བ་ཅིན་རྒཔོ་དམངས་མི་ཚོགས་པ་ཚུ་ཨིན་མས། ལགས། བཙག་འཐུ་ལས་གྲུབ་མི་འདི་ཚུ་ག་ར་འདི་ནང་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ལགས། ཞི་གཡོགཔ་གི་དབྱེ་རིམ་ཅིག་པབ་ལིཀ་སར་ཝེནཊ་ཟེར་བཙག་འཐུ་ལས་གྲུབ་པའི་གི་དབྱེ་རིམ་ཅིག་སྦེ་སོ་སོ་སྦེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཞི་གཡོགཔ་ལུ་བཀལ་མི་ལས་མ་བརྩི་བ་ཅིན་མི་མང་ཟེར་ཞུ་ནི་ལགས། ལགས། དེ་སྦེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་དང་པ་ར་བློན་པོ་ལྷན་རྒྱས་ལས་འགོ་བཙུགས་གེ་ནོ་ལགས། ལགས། མི་རྗེ་བློན་ཆེན་བློན་པོ་ལྷན་རྒྱས་དང་གོ་གནས་འདྲ་མཉམ་ཆགས་མི་ལས་འགོ་བཙུགས་གེ་ལགས། ལགས། འདི་ཚུ་གི་ཐད་དུ་འབད་བ་ཅིན་ཐ་ན་ང་བཅས་ར་གི་ཡ་རང་སོ་གི་ད་ཡ་ལྷན་རྒྱས་གདན་ས་ནང་བཞུགས་མི་འདི་ཚུ་འབད་བ་ཅིན་ལྷན་རྒྱས་གདན་ས་ནང་ལུ་བཞུགསཔ་ད་ལུ་ཟླ་རིམ་གྱི་ཆོས་ཀྱི་ཁྲལ་དང་མི་ཁྲལ་གུ་ལས་ཏེ་ང་བཅས་ཀྱི་དངུལ་གྱི་ཚད་གཞི་འདི་ཤོ་མཉམ་སྦེ་ག་ར་མར་ཕབ་བཏང་སྟེ་ཡི་ཟེར་ཞུ་ནི་ལགས། ལགས། བརྒྱ་ཆ་ལས་50དེ་ཅིག་གིས་མར་ཕབ་བཏང་སྟེ་ཡི་ཟེར་ལགས། ལགས། Water and electricity charges ལགས། དེ་བཟུམ་ཅིག་སྦེ་ང་བཅས་ཀྱི་ད་ལྟོ་ལམ་སྲོལ་འབད་བ་ཅིན་ང་བཅས་ཀྱི་ཡོངས་གྲགས་ཀྱི་པྲ་ཌོ་ཀོ་ཊ་ཟེར་སླབ་མས་པ་ལགས། ལགས་ལགས། སྨོ་ཤིག་ལགས། ལགས་ལགས། ད་ང་བཅས་ར་གི་སྤྱིར་བཏང་ཞི་གཡོགཔ་གི་ཐོབ་སྲོལ་ཡོད་མི་འདི་འབད་བ་ཅིན་འབུམ་བརྒྱད་ཀྱི་འོག་རྒྱུ་གི་ཀོ་ཊ་འདི་ཟེར་སླབ་མས་པ། ལགས། ད་ཨ་ནི་འདི་ཚུ་ཏེ་ཀོ་ཊ་ཟེར་གོ་ལས་ག་ར་ཤོ་མཉམ་ཏོག་ཏོ་སྦེ་ག་ར་ལས་བསྡུ་བཏང་མི་ཨིན་ཟེར་ལགས། ལགས། མ་པ་ལས་མི་ཐོབ་ཟེར་ཞུ་ནི་ལགས། ལགས། འཐུས་འདི་ཚུ་ཡང་འཐུས་འདི་ཚུ་མི་ཐོབ་ལགས། ལགས་ལགས། ཀོ་ཊ་གི་འཐུས་མི་ཐོབ། ཀོ་ཊ་ཡང་མི་ཐོབ་ཟེར་ཞུ་ནི་ལགས། ལགས་ལགས། ཨ་ནི་འདི་ཧིང་སངས་ས་སྦེ་མཁྱེན་དགོཔ་གལ་ཆེ་ཟེར་ལགས། ལགས། འདི་བཟུམ་ཅིག་སྦེ་ང་བཅས་ར་གི་ཆེ་མཐོའི་འཐུས་མི་འདི་ཚུ་ ཚོགས་སྡེ་དང་ཚོགས་འདུ་གཉིས་ཆ་ར་གི་ཆེ་མཐོའི་འཐུས་མི་འདི་ཚུ་གིས་ད་རུང་ཁོང་ར་གི་ཡིག་ཚང་རྩིས་ལེན་འབདཝ་ད་ལུ་ཏེ་སྔོན་མ་ལས་ལུགས་སྲོལ་ཅིག་ག་ཅི་འདུག་ཟེར་བ་ཅིན་ཚར་གཅིག་སྟབས་གཅིག་གིས་ང་བཅས་ར་གི་ཁོང་ར་སྣུམ་འཁོར་ཉོ་ནི་གི་འདི་གཞུང་གི་ཁ་ཐུག་ལས་ཁོང་ལུ་སྣུམ་འཁོར་ཕུལ་མི་ཚུགས་པས་ལགས། ལགས། ད་སྣུམ་འཁོར་ཉོ་ནི་གི་འཐུས་འདི་འབུམ་10 ས་ཡ་གཅིག་ཕུལ་ས་འདུག། འདི་སྟབས་གཅིག་སྦེ་མེན་པར་ཞིནམ་ད་ཟླ་རིམ་བཞིན་དུ་གི་ཏེ་དངུལ་ཕོགས་དང་གཅིག་ཁར་ལྡབ་ཞིནམ་ད་བྱིན་དགོ་པས་ཟེར། ལགས། དེ་སྦེ་ཕུལ་ཞུ་དགོ་མི་འདི་ཏེ་བར་ན་ལས་ཐ་ན་དཔེ་འབད་བ་ཅིན་ཆེ་མཐོ་གི་འཐུས་མི་ཅིག་ཏེ་གནས་ཡུན་འདི་མཇུག་མ་བསྡུ་ལས་དགོངས་ཞུ་སྦེ་ཡར་འགྱོ་རོགས་ཅིག་འབད་བ་ཅིན་ཏེ་ཁོ་ལུ་སྔོན་མ་ལས་སྟབས་གཅིག་སྦེ་བྱིན་སྦེ་ཤུལ་ལས་ལོག་འབག་ཤོག་ཟེར། ལགས། ཡང་ཅིན་སྟབས་དང་སྟེས་དབང་གིས་སྦེ་ཏེ་སྟབས་བདེཝ་མ་བདེཝ་རེ་བར་ན་ཐོན་ཡར་སོང་པ་ཅིན་རུང་སྔོན་མ་ལས་ཉམས་རྒུད་བྱུང་སྟེ་འདུག་ས་གི་ད་སྔོན་མ་ལས་ཁྱོད་ཀྱིས་ཏི་རུ་འབག་སའི་ལྷག་འགྱོ་འདི་ཚུར་ལོག་འབག་ཤོག་ཟེརཝ་ད་ལུ་གནས་གཞི་མི་འགྲིག་པས་ཟེར། ལགས། ལམ་ལུགས་འདི་བརྗེ་སོར་འབད་དགོ་པས་ཟེར་ཞིནམ་ད་ཏེ་འདི་ད་ལྟོ་ང་བཅས་ཀྱི་དངུལ་ཕོགས་ཀྱི་སྒྲིག་བཀོད་ཀྱི་གཞི་བསྒྱུར་འདི་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ར་གི་ཞི་གཡོགཔ་འདི་ཚུ་དང་ཕྱད་པ་ཅིན་ད་ལྟོ་ང་བཅས་བཙག་འཐུ་ལས་གྲུབ་མི་འདི་ལུ་མ་བརྩི་བ་ཅིན་མི་མང་ཟེར་མི་ཉུང་ཟེར་ཞུ་ནི་སྦེ་ལགས། ལགས་ལགས། ད་གཅིག་གི་ནང་ལུ་བསམ་འཆར་ཅིག་ད་ཁ་ཙ་ཁ་ཉིནམ་དྭངས་གསལ་ཁམས་ཅིག་ཁར་ལུ་ང་བཅས་ར་ད་ཨ་ནི་དངུལ་གྱི་སྒྲིག་བཀོད་ཀྱི་ཏེ་ད་ཡར་སེང་འདི་ཚུ་གི་ཡིག་ཆ་ཅིག་ཏེ་ད་ལིཀ་ཟེར་སླབ་ཨིན་མས་ལགས། དར་ཁྱབ་འགྱོ་སྦེ་འབདཝ་ད་ལུ་ཏེ་དེའི་སྐབས་ལུ་ཏེ་སྟབས་བདེཝ་མ་བདེཝ་གི་གནས་སྟངས་ལས་བྱུང་སྦེ་ཏེ་ད་རིས་འདི་གི་གྲུབ་འབྲས་བལྟ་སྦེ་འབདཝ་ད་ཁ་ཙ་ཁ་ཉིནམ་འདི་གུ་ར་ཏེ་གཞི་བཞག་ཙམ་ཅིག་ཨིན་མས་ཟེར་མི་གི་གནས་སྟངས་ཅིག་ད་ཁ་ཙ་ཁ་ཉིནམ་ནང་འབད་བ་ཅིན་གཞི་ཏེ་ཨ་ནི་གུ་ཏེ་མེན་ཟེར་མི་འདི་གུ་ཏེ་ད་རིས་གྲུབ་འབྲས་འདི་ཐོན་སྦེ་འབདཝ་ད་གཞི་ཨ་ནི་གུ་ར་ཐོན་འོང་སྦེ་འབདཝ་ད་འདི་གཉིས་ཀྱི་ནང་ལུ་ཁྱད་པར་ཅིག་ག་ཅི་ཡོད་ལགས། ཏེ་ཨིང་སྐད་ནང་འབད་བ་ཅིན་ལིཀ་ཟེར་སླབ་མས། ཏེ་བཏང་མ་ཆོག་པའི་གི་ཏེ་ང་བཅས་ར་གི་ནང་འཁོད་ཀྱི་ཨ་ནི་འདི་ཚུ་ཏེ་ཕྱི་ཁ་ལས་ཕར་ཏེ་ང་བཅས་ར་དར་ཁྱབ་འགྱོ་འབད་མི་འདི་ཏེ་མི་བདེན་ཟེར་ཞུ་ནི་མེན། བདེན་ཟེར་ཞུ་ནི་སྦེ་ལགས། ལགས། དེ་འབདཝ་ད་ལུ་ང་བཅས་ར་ནང་འཁོད་ནང་གསུང་གྲོས་གནང་མི་འདི་ཏེ་ག་དང་གཅིག་འབྲེལ་གཏོགས་སྦེ་གསུང་གྲོས་གནང་མི་འདི་ཏེ་ཕྱི་ཁར་ག་གིས་ལིཀ་བཏང་བཏངམ་ཨིན་ན། ལགས། ག་ཅི་ག་ཅི་ལས་བརྟེན་ཏེ་སྦེ་བཏང་བཏངམ་ཨིན་ན། འདི་ཚུ་དབྱེ་ཞིབ་རྐྱབ་སྟེ་སྦེ་བལྟ་དགོཔ་འདི་གལ་ཆེ། དེ་འབདཝ་ད་བཏང་མི་འདི་ར་ལེགས་པས་ཟེར་ཞུ་ནི་ལགས། ལགས། བཏང་དགོ་པའི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མེན་ན། བཏང་ནི་གི་སྤྲོ་བ་ཅིག་ག་ཅི་ལས་བརྟེན་བྱུང་བྱུངམ་ཨིན་ན། འདི་བཏང་མ་ཆོག་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་མེན་ན། འདི་ཏེ་མི་མང་གི་ཞི་གཡོགཔ་ཅིག་འབད་བའི་སྒོ་ལས་ཏེ་ང་བཅས་ར་ག་ར་ཁ་འགན་ཁུར་དང་འགན་འཁྲི་ཅིག་འབག་སྟེ་སྦེ་ཕྱག་ཞུ་བའི་ནམ་དུས་ནང་ལུ་ད་དམ་ཚིག་དཔང་བཙུགས་ཀྱི་ཐོག་ལས་སྦེ་ར་ཏེ་ཕྱག་ཞུ་དགོཔ་འདི་གལ་ཆེ། ཏེ་ཨིན་རུང་ཏེ་འདི་ཚུ་མི་རང་རྐྱ་གི་ཏེ་མནོ་ཐངས་ལུ་ར་ལས་པས་ཟེར་ཞུ་ནི་ཨིན། ལགས་ལགས་ལགས། ད་མཇུག་ཅིག་ད་རིས་ཀྱི་ཏེ་ལྷག་ཐེངས་དང་པ་དང་གཉིས་པ་འདི་ཏེ་གྲོས་འདེབས་ཕུལ་ཏེ་གི་སྦེ་ད་ཡོདཔ་ཚོགས་ཆུང་ལུ་གནངམ་མས་ལགས། ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་འབད་དེ་གི་སྦེ་མཐའ་མའི་མཐའ་མཇུག་རེ་བ་ག་ཅི་བཟུམ་ཅིག་བསྐྱེད་དོ་ལགས། ད་མ་པ་རེ་བ་ཟེར་སླབ་སྟེ་འབད་དེ་འབད་ས་ཅིག་རུང་ད་ང་ར་འདི་ཏེ་བཅའ་ཡིག་གི་འགོ་འཛིན་པ་ཅིག་འབད་འབདཝ་ད་ལུ་ཏེ་ཚོགས་ཆུང་གི་ཏེ་དོགས་པ་རེ་ཡོད། ཁོང་ར་གསུང་གྲོས་གནང་འབདཝ་ད་ལུ་འདི་ནང་ལུ་ཁ་གསལ་གྱི་སྙན་ཞུ་འདི་ཚུ་ཐེབས་སྦེ་དགོཔ་འདྲཝ་ཅིག་འབད་འབད་བ་ཅིན་ཏེ་ང་ར་དང་དངུལ་རྩིས་དྲུང་ཆེ་འདི་བཟུམ་སྦེ་དངུལ་རྩིས་ལྷན་ཁག་ནང་ལུ་ཕྱག་ལཱ་གནང་མི་འདི་བཟུམ་ཅིག་སྦེ་ར་ད་ང་བཅས་དངུལ་ཕོགས་ལྷན་ཚོགས་ཐེངས་ལྔ་པའི་གི་འཐུས་མི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ག་ར་གིས་ཏེ་འདི་ནང་ལུ་ག་དེ་དྲག་དྲག་ཏེ་ནམ་ར་འབད་དེ་འབད་ས་ཅིག་རུང་བཀའ་གནང་ང་བཅས་ཀྱིས་སྙན་ཞུ་ཐེབས་དགོ་སྟེ་འབད་དེ་འབད་ས་ཅིག་རུང་ཕུལ་གེ་ཟེར་ཏེ་དེ་སྦེ་ཕུལ་བཞག་ཡི། ཏེ་རུང་ཚོགས་ཆུང་གི་ཁ་ཐུག་ལས་ཏེ་གྲོས་འདེབས་ག་བཟུམ་ཅིག་བྱུང་ག་ཤེས་རྟོགས་ག་བཟུམ་ཅིག་བྱུང་ག་འདི་ཏེ་ད་ལྟོ་ང་བཅས་ཀྱིས་ཞུ་མི་ཤེས་ཟེར་ཞུ་ནི་ལགས། ལགས་ལགས། ད་གཞན་མི་ཐེབས་ཁ་སྐོང་གསུང་ནི་ཅང་ནི། ཏེ་ཞུ་ནི་ག་དེ་མེད་ལགས། ཏེ་མ་པ་ཏེ་ང་བཅས་ར་དངུལ་ཕོགས་སྒྲིག་བཀོད་དང་གཞི་བསྒྱུར་གྱི་འདི་ད་ལྟོ་ང་བཅས་ཡང་ངོ་སྤྲོད་ཕུལ་ཚརཝ་ཅིག་ཨིན། ལགས། འདི་གི་གསུང་གྲོས་འདི་ད་ཚོགས་ཆུང་གིས་ཏེ་གྲོས་འདེབས་འདི་ཚུ་ཕུལ་འབད་ཞིནམ་ད་ཞིབ་ཏོག་འབད་བའི་གི་གྲོས་འདེབས་འདི་ཚུ་ཕུལ་འབད་ཞིནམ་ད་འདི་ནང་ལུ་མཐར་ཕྱིན་སྦེ་བྱུང་ཟེར་ཞུ་ནི་ལགས། ལགས། ཏེ་ཨིན་རུང་ཏེ་ཁ་གསལ་སྦེ་མཁྱེན་དགོཔ་འདྲཝ་ཅིག་འབད་འབད་བ་ཅིན་ཏེ་ང་བཅས་དང་གཅིག་ཁར་སྦེ་ཏེ་བློ་རིག་ཡོངས་འབྲེལ་གྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་དྲི་བ་རེ་བཀོད་བཞག་ད་ཏེ་འབད་དེ་འབད་ས་ཅིག་རུང་ཏེ་ང་བཅས་ར་གིས་དུས་ཚོད་ཐོབ་དོ་ཐོབ་དོ་སྦེ་འདི་ནང་ལུ་ཏེ་ལན་འདི་ཚུ་ཕུལ་འོང་ཟེར་ཞུ་ནི་སྦེ། ལགས་ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་བཏོན་ཏེ་གི་སྦེ་བྱོན་གནང་སྟེ་ཁ་གསལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ལས་རིམ་གཟིགས་མི་ཚུ་གིས་ཏེ་གཅིག་འདི་མཁྱེན་དགོཔ་འདི་ད་རིས་ཀྱི་འདི་ང་བཅས་ངོ་སྤྲོད་དང་འབྲེལ་ཏེ་གི་སྦེ་དེ་ནང་ལུ་ལམ་ལུགས་ག་དེ་སྦེ་འབད་ཡི་ག་ཨ་ནི་རྐྱངམ་གཅིག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་མང་ཤོས་ཀྱིས་ར་དེ་ནང་ལུ་ཁ་གསལ་ཁུངས་གསལ་སྦེ་ག་དེ་སྦེ་ཨིན་ན་དབྱེ་བ་དཔྱད་དེ་གི་སྦེ་ཟེར་མི་གི་རེ་བ་རེ་བསྐྱེད་དེ་གི་སྦེ་ཞུ་དོ། དེ་ད་ཚོགས་ཆུང་གི་ཁ་ཐུག་ལས་དེ་ཚུ་དབྱེ་བ་དཔྱད་དེ་གི་སྦེ་ག་དེ་སྦེ་འབད་ནི་ཨིན་ན་དེ་ཚུ་གི་གྲོས་དོན་དེ་ཚུ་ལོགས་སུ་སྦེ་ཕུལ་ནི་ཡོདཔ་ལས་བརྟེན་ཏེ་གི་སྦེ་ད་རེས་ང་བཅས་ངོ་སྤྲོད་གུ་ཏེ་གཞི་བཞག་སྟེ་གི་སྦེ་ཕུལཝ་ཨིན། ཏེ་དེ་ཕུལ་སྦེ་འབད་ཞིནམ་ད་ལུ་དེ་གསན་མ་ལས་བརྟེན་ཏེ་གི་སྦེ་ག་དེ་སྦེ་ཡོདཔ་ཨིན་ན་ནང་ན་གི་དབྱེ་བ་དེ་ཚུ་ལེགས་ཤོམ་སྦེ་དཔྱད་དེ་གི་སྦེ་ཧ་གོ་ཚུགསཔ་འོང་མནོ་བའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ས་སྟོང་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་ནི་དང་ཡང་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་གཟིགས་ནི་དང་ཡང་ཨིན་སའི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1119གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་32311དང་དེ་ལས་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1027160ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་འདི་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་རེ་ཝལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་དངུལ་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཏི་རུ་དངུལ་ཀྲམ་805སྦེ་ཤྲི་ལང་ཀ་ལུ་ཉིནམ་7གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོད་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འབྲེལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་མུམ་བཱའི་མ་ཧཱ་རཱཤ་ཏྲ་ཨ་ཇན་ཏ་ཨི་ལོ་ར་དཔལ་ལྡན་འབྲས་སྤུངས་མཆོད་རྟེན་སང་ཅི་མཆོད་རྟེན་ནཱ་ལེནྡྲ་རྒྱལ་པོའི་ཁབ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17791936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། BDD ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྙན་ཆ་ཡི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་KCB། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་སྒང་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པྲའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་སྐྱིད་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་རྒྱུ་དངུལ་ཁྲལ་འདི་ཏེ་ཤོ་མཉམ་སྦེ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་གནང་ཡོདཔ་ཨིན། འཛམ་གླིང་དངུལ་ཁང་གིས་འབྲུག་ལུ་དཔལ་འབྱོར་གོང་འཕེལ་བཏང་ནི་གི་ཏེ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། འབྲུག་རྒྱལ་ཁབ་ཀྱི་ཆབ་གསང་ཚུ་ཕྱི་ཁ་ལས་ཕར་ཏེ་བཏང་ནི་མེད་པའི་དམིགས་གཏད་བསྐྱེད་མི་འདི་བརྒྱ་ཆ་ལས་བརྒྱ་ར་གྲུབ་ཚུགས་ཏེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། གཞུང་གིས་རྒྱལ་ཡོངས་ཚོགས་འདུ་ནང་རྒྱུ་དངུལ་ཁྲལ་འདི་ཏེ་ཤོ་མཉམ་སྦེ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་གནང་ཡོདཔ་ཨིན། ཨིན་རུང་ཏེ་འཐུས་མི་ཚུ་གིས་དེ་སྦེ་ཤོ་མཉམ་སྦེ་ཏེ་བཀལ་མི་འདི་གིས་ཁྱིམ་གྱི་ཁང་གླ་ལས་བརྟེན་པའི་གི་སྟབས་མ་བདེཝ་ཚུ་གི་ཐད་ཁར་ལུ་ཚ་གྱང་ཡོདཔ་སྦེ་ཞུ་ཡོདཔ་མ་ཚད་ལྡོག་ཕྱོགས་ཀྱི་འཐུས་མི་དག་པ་ཅིག་གིས་ཡང་ཏེ་ཁྲལ་གྱི་གྲོས་འདེབས་ཕུལ་མི་དེ་ལས་ཕྱེད་ཀ་གིས་མར་ཕབ་འབད་དགོ་པའི་ཞུ་བ་ཕུལ་ནུག། རྒྱུ་དངུལ་གྱི་ཁྲལ་གསརཔ་འདི་བསྟར་སྤྱོད་འབད་ནི་འགོ་བཙུགས་པའི་སྒང་ལས་དཔེར་ན་ཐིམ་ཕུག་ཁྲོམ་ལྟེ་བའི་སའི་ཇོ་བདག་ཚུ་གིས་ས་ཆ་ཌེ་སི་མཱལ་10ལུ་ས་ཁྲལ་དངུལ་ཀྲམ་26000་རེ་བཏབ་དགོཔ་ནི་ཨིན་མས། ཏེ་ད་ལྟོ་ཚུན་ཚོད་སའི་ཇོ་བདག་ཚུ་གིས་ས་ཆ་ཌེ་སི་མཱལ་10ལུ་ས་ཁྲལ་དངུལ་ཀྲམ་2000་ལྷགཔ་ཅིག་ལས་བརྒལ་བཏབ་མ་དགོ་རུང་ཁྲལ་གསརཔ་དང་འཁྲིལ་བ་ཅིན་ཧེ་མ་དང་ཕྱདཔ་ད་ད་རེས་ཚར་12་དེ་ཅིག་གི་ཐེབས་བཏབ་དགོཔ་ཨིན་མས། ཨིན་རུང་ཁྲལ་ཚུ་ས་གོ་ནང་ལུ་ཉུང་མཐའི་གཞི་རྟེན་མཐུན་རྐྱེན་ཚུ་བཙུགས་ཡོད་མི་དང་བསྟུན་སོ་སོ་སྦེ་ཕོག་ནི་ཨིན་མས། ཏེ་ལྡོག་ཕྱོགས་ཀྱི་འཐུས་མི་ཚུ་གིས་ད་རེས་ཁྲལ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་མི་འདི་མཐོ་བས་ཟེར་ཞུ་ནུག། འགོ་བཙུགསཔ་ད་ཕབ་སྟེ་གི་སྦེ་ཏེ་ག་དེམ་ཅིག་སྦེ་ཚག་དང་ཀླད་ཀོར་བདུན་ལྔ་སྦེ་0.075%སྦེ་ཏེ་གནང་ཐབས་ཅིག་ཡོད་པ་ཅིན་ཟེར་བའི་གི་བསམ་འཆར་དང་ཏེ་གྲོས་འདེབས་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི། གྲོང་གསེབ་ནང་འབད་བ་ཅིན་འདི་ཀླད་ཀོར་ཚག་ཀླད་ཀོར་ལྔ་འབདཝ་འདི་ད་ལྟོ་གཞུང་གིས་འབད་མི་ལས་འདི་ཕྱེད་མར་ཕབ་འབདཝ་འདི་ཏེ་འབད་བ་ཅིན་འདི་ག་དེ་སྦེ་བསམ་ག་ཟེར། ཏེ་དངུལ་རྩིས་བློན་པོ་གིས་ཞུ་མི་ནང་ཁྲལ་གྱི་ཚད་གཞི་དེ་ཅིག་གུ་བཟོ་དགོ་མི་འདི་གོང་འཕེལ་འགྱོ་ཚར་མི་དང་གོང་འཕེལ་འགྱོ་བའི་སྒང་ཡོད་མི་རྒྱལ་ཁབ་ཚུ་གི་ཁྲལ་གྱི་ལམ་ལུགས་ཚུ་གུ་གཞི་བཞག་པའི་ཤུལ་བཟོ་ཡི་ཟེར་ཨིན་མས། ད་རུང་བློན་པོ་གིས་ཁྲལ་གྱི་འོང་འབབ་ཡོངས་བསྡོམས་ནང་ལུ་རྒྱུ་དངུལ་གྱི་ཁྲལ་བསྡུ་མི་འདི་གཞན་མི་རྒྱལ་ཁབ་ལ་ལུ་ཅིག་དང་ཕྱདཔ་ད་ཉུང་ར་ཉུང་ཟེར་ཞུ་ཡི། International Best Practices ཟེར་གཞན་མི་ནང་ལུ་ཁྲལ་གྱི་ཚད་གཞི་འདི་ག་ཏེ་ལུ་བཞག་པ་ཅིན་ཚུལ་མཐུན་སྦེ་མི་དང་གཅིག་ཁར་མི་ལུ་བརྡབ་གསིག་མ་རྐྱབ་ཅིག། ཏེ་གཞུང་གིས་བསྟར་སྤྱོད་འབད་དེ་འབད་རུང་འདི་ནང་ལུ་དཀའ་ངལ་མ་ཐོནམ་ཅིག་གི་ཚད་གཞི་འདི་ཟེརཝ་ད་ལུ་འཛམ་བུ་གླིང་ནང་ཟེར་ནི་མེད། ང་བཅས་ར་གི་ནཱ་ལུང་ཕྱོགས་ནང་ཟེར་ནི་མེད། ཉུང་མཐའ་འདི་ཏེ་ཀླད་ཀོར་ཚག་གཅིག་བཞག་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འདི་ང་བཅས་ཀྱི་གཞི་རྟེན་ས་འདི་རྒྱུ་དངུལ་གྱི་གོང་ཚད་གུ་བཀལ་སྦེ་འབད་འགྱོཝ་ད་ལུ་གྲོང་གསེབ་དང་ང་བཅས་ཀྱི་ཁྲོམ་ཚོགས་ཀྱི་ས་གོ་ཟེར་དབྱེ་བ་ཕྱེ་དགོཔ་འདི་མིན་ནུག་ཟེར། གོང་ཚད་ཀྱིས་ར་དབྱེ་བ་ཕྱེ་སྟེ་སྦེ་བདའ་ནི་ཡོད་ཟེར། ཏེ་གྲོང་གསེབ་ཀྱི་སྒྲིང་ཁྱིམ་ཚུ་གུ་ཁྲལ་གྱི་ཕབ་ཆ་ཐོབ་ཚུགས་ནི་ཨིན་རུང་ཁྲོམ་ཁའི་སྒྲིང་ཁྱིམ་ཚུ་གུ་རྒྱུ་དངུལ་གྱི་གནས་གོང་དང་ཁང་གླ་ལུ་བརྟེན་པའི་འོང་འབབ་མཐོ་ནི་འདི་གིས་ཁྲལ་ཡང་དེ་དང་བསྟུན་ཕོག་ནི་ཨིན་མས། དེ་ལུ་འཐུས་མི་ཚུ་གིས་ཁྱིམ་གྱི་ཇོ་བདག་ཚུ་གིས་ཁང་གླ་ཡར་སེང་འབད་ནི་གི་ཉེན་ཁ་འདུག་ཟེར་ཞུ་ཡི། འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ཏེ་ང་བཅས་ར་གི་ཁྱིམ་གྱི་ཁང་གླ་འདི་ཏེ་ད་དེ་ལས་ཡར་ད་འཛེག་ནི་གི་མེན་པར་ཞིན་ན་ཏེ་དེ་ད་ང་བཅས་ར་ཚད་གཞི་ཅིག་སྦེ་བཟོ་སྟེ་གི་སྦེ་བཞག་དགོ་པའི་གི་ཏེ་ཞུ་བ་ཅིག་དྲན་གསོ་ཅིག་ད་ནཱ་ཕུལཝ་ཨིན་ཟེར་ཞུ་ནི་ལགས། ཁང་གླ་ཁ་ལུ་སྡོད་མི་གླ་ཆ་ཁ་ལུ་སྡོད་མི་ཏེ་ད་ནཱ་གཞུང་གཡོགཔ་ཞི་གཡོགཔ་ཟེར་ནི་མིན་འདུག། ཚོང་པ་ཟེར་ནི་མིན་འདུག། ཏེ་ད་གནམ་མེད་ས་མེད་གོང་ཚད་ཚད་ལས་བརྒལ་ཡར་སོང་པ་ཅིན་ཏེ་དེ་ལས་སྟབས་མ་བདེཝ་སྦོམ་སྦེ་ར་ཐོན་འོང་། ཏེ་དངུལ་རྩིས་བློན་པོ་གིས་ཞུ་མི་ནང་ཁྱིམ་གྱི་ཁང་གླ་མཐོ་བ་ཅིན་ཁྲལ་ཡང་མཐོ་སུ་བཏབ་དགོ་ནི་འདི་གིས་ཁྱིམ་གྱི་ཁང་གླ་ཁོ་རའི་བློ་འདོད་དང་བསྟུན་ཡར་སེང་མེད་པར་འོང་ཟེར་ཨིན་མས། ལོ་གཅིག་ནང་ལུ་ཁྱིམ་གྱི་ཁང་གླ་འདི་ཕྱི་ཁར་ཁང་གླ་བཏང་བཏངམ་གི་ནང་ལས་འོང་འབབ་ག་དེམ་ཅིག་འོང་ཡི་ག་ཨ་ནི་དང་གཅིག་ཁར་བསྡོམས་ཏེ་སྦེ་འབདཝ་ཨིན་ཟེར་ཞུ་ནི་ལགས། ད་ཁྱིམ་གྱི་ཇོ་བདག་གིས་ཁང་གླ་འདི་སེང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲལ་གྱི་ཚད་གཞི་འདི་ཡར་སེང་སྟེ་ར་འགྱོ་འོང་ཟེར་ཞུ་ནི་ལགས། ཁྱིམ་གྱི་ཁང་གླ་འདི་ཏེ་ག་དགོ་ག་འདོད་སྦེ་འདི་ཡར་སེང་མི་ཚུགས་ཟེར་ཅིག་འདི་ཨ་ནི་ཟེར་ཞུ་ནི་ལགས། ད་བྱེམ་འདི་རོགས་ཁྱིམ་རྐྱབ་མི་གི་ཇོ་བདག་འདི་ཚུ་ལུ་ཡང་བཀལ་ནི་མི་འོང་ཟེར། ཁོང་ར་ཁྱིམ་གྱི་ཇོ་བདག་འདི་ཚུ་གིས་ལོ་ལྟར་གྱི་འོང་འབབ་ཀྱི་ཁྲལ་འདི་བཏབ་པའི་གི་ནམ་དུས་འདི་ནང་ལུ་འདི་ནང་ལུ་ང་བཅས་ཀྱི་deductible expense ཟེར་ཕབ་ཆ་གི་ཏེ་ལམ་ལུགས་འདི་ཚུ་ག་ར་རང་སོ་གི་འབབ་ཁུངས་ཀྱི་ཁྲལ་གྱི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་རྒྱུ་དངུལ་གྱི་ཁྲལ་གུ་ཧེ་མའི་ཉིནམ་གཉིས་ཀྱི་རིང་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་ཤུལ་ཁྲལ་གསརཔ་འདི་གཞུང་གིས་གྲོས་འདེབས་ཕུལ་མི་བརྒྱ་ཆ་ཀླད་ཀོར་དང་ཚག་གཅིག་གུ་ར་ཆ་འཇོག་གྲུབ་ཡོདཔ་ཨིན། ད་རུང་རྒྱལ་ཡོངས་ཚོགས་འདུ་གིས་ཁྲོམ་སྡེའི་ས་གོ་ནང་གཞི་རྟེན་མཐུན་རྐྱེན་བཙུགས་ཏེ་སྦེ་ལོ་གཉིས་འགྱོ་བའི་ཤུལ་ས་སྟོངམ་སྦེ་བཞག་པ་ཅིན་ས་ཁྲལ་གུ་ཉེས་བྱ་བརྒྱ་ཆ་15་ཐེབས་བཀལ་ནི་སྦེ་ཞལ་འཆམ་བྱུང་ནུག། ཏེ་རྒྱལ་ཡོངས་ཚོགས་འདུ་གིས་གཟའ་མིག་དམར་གྱི་ཚེ་དཔྱད་ཡིག་དེ་གི་དོན་ཚན་གཞན་མི་ཚུ་གུ་གསུང་གྲོས་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐྱིད་ཆུ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གཞུང་གིས་ཞིང་ལཱ་འབད་མི་ཚུ་གི་དོན་ལས་ཏེ་ཁོང་རའི་ལོ་ཐོག་དང་སྒོ་ནོར་སེམས་ཅན་ཚུ་རི་དྭགས་སེམས་ཅན་གྱིས་གནོདཔ་བཀལ་བའི་སྐབས་རྒུད་འཐུས་སྤྲོད་ནི་གི་དོན་ལས་ཏེ་བསྟན་རྩའི་མ་དངུལ་འདི་སྤྱི་ལོ་2019ལུ་ལོག་འགོ་བཙུགས་ཡོདཔ་ཨིན། ཨིན་རུང་ཏེ་ནད་ཡམས་ཀྱི་གནས་སྟངས་ལས་བརྟེན་ད་ལྟོ་ཚུན་ཚོད་ཏེ་མ་དངུལ་དེ་གིས་ལཱ་འགོ་ཚུ་ལེགས་ཤོམ་འགྱོ་མ་བཏུབ་པར་འདུག། ཏེ་གནད་དོན་དེ་ཁ་ཙ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་གྱི་སྐབས་བུམ་ཐང་འཆི་མེད་ཨུ་ར་འདེམས་ཁོངས་ཀྱི་སྤྱི་ཚོགས་ཀྱི་འཐུས་མི་གིས་དྲི་བ་ཞུ་བའི་ལན་ལུ་སོ་ནམ་བློན་པོ་གིས་ཞུ་ཡོདཔ་ཨིན། ལོ་ཐོག་འདི་ཚུ་མེདཔ་བཏང་རླུང་མ་དང་དེ་ལས་ཁཝ་སེརཝ་དེ་ལས་དེ་བཟུམ་སྦེ་གཅན་གཟན་གྱིས་སྦེ་སྒོ་ནོར་སེམས་ཅན་འདི་ཚུ་མེདཔ་བཏང་བའི་གི་ནམ་དུས་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒུད་གསོ་འདི་ཚུ་ག་དེ་སྦེ་གནང་དོ་ཡོདཔ་ཨིན་ན། དེ་ལུ་སོ་ནམ་བློན་པོ་གིས་ཞུ་མི་ནང་བསྟན་རྩའི་མ་དངུལ་གྱི་དོན་ལུ་ལྷན་ཁག་གི་ཁ་ཐུག་ལས་དངུལ་ཀྲམ་ཐེར་འབུམ་གཉིས་མ་ལངམ་ཅིག་མ་རྩ་སྦེ་བཙུགས་དགོཔ་ཐོན་ཡི་ཟེར་ཨིན་མས། དེ་ནང་ལས་སྐྱེད་ཐོབ་མི་དེ་གིས་ཞིང་ལཱ་འབད་མི་ཚུ་ལུ་རྒུད་འཐུས་སྤྲོད་ནི་སྦེ་ཨིན་རུང་ནད་གཞི་ཀོ་བིཌ་19་ལས་བརྟེན་ཏེ་ལཱ་འགོ་ཚུ་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་ཟེར་ཨིན་མས། ཐེར་འབུམ་གཅིག་དང་ཚག་བདུན་འགྱོ་དགོ་པ་ཅིན་ཏེ་ཡང་ཅིན་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་དེ་ནང་ལུ་ལགས་མ་དངུལ་ལྷན་ཐབས་གཞུང་གི་ཁ་ཐུག་ལས་ར་བཀལ་དགོ་པས་ལགས། ཡང་ཅིན་ཏེ་རོགས་གྲོགས་རམ་བྱིན་མི་གི་ཏེ་འདི་ཚུ་ལས་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་གཞུང་གི་ཁ་ཐུག་ལས་གནང་ནི་སྦེ་ཨ་ནེམ་སྦེ་འགྱོ་ཚརཝ་ད་ཏེ་ང་བཅས་ར་ཏེ་སྟབས་མ་འགྲིགཔ་འདི་ཏེ་ཀོ་བིཌ་19་གི་ནད་ཡམས་ཀྱིས་སྦེ་ཏེ་གཞུང་ལུ་མ་དངུལ་མ་ལང་མི་གི་གནས་སྟངས་ཐོན་པའི་སྒང་ལས་འདི་གིས་མ་དངུལ་ལྷན་ཐབས་ཕུལ་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་ཨེན་ཌོ་མེནཊ་ཕཱནཌ་འདི་ཏེ་ད་ས་ཡ་91འབད་མི་གཅིག་ལྷགཔ་ཅིག་འབད་མི་འདི་ར་ཏེ་ལུས་ཏེ་གིས་སྦེ་འདི་གི་སྐྱེད་ཀྱི་ཐོག་ལས་སྦེ་ཕུལ་ནི་གི་ཐབས་ལམ་མེད་ནི་འདི་གིས་ཏེ་ང་བཅས་ཨེན་ཌོ་མེནཊ་ཕཱནཌ་འདི་ལག་ལེན་འཐབ་མ་ཚུགས་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཕྱིའི་གྲོགས་རམ་འབད་མི་ཚུ་གིས་ཡང་བསྟན་རྩའི་མ་དངུལ་འདི་ཡུན་བརྟན་མ་དངུལ་གྱི་ཐབས་ལམ་ཅིག་མེན་ཟེར་སླབ་སྟེ་རྒྱབ་སྐྱོར་འབད་མི་བཏུབ་པས་ཟེར་ཨིན་མས། ཏེ་ཕྱིའི་གྲོགས་རམ་འབད་མི་དང་རྒྱལ་སྤྱིའི་མཁས་མཆོག་ཚུ་གིས་བསྟན་རྩའི་མ་དངུལ་གྱི་ཚབ་ལུ་ཉེན་བཅོལ་གྱི་ལམ་ལུགས་འགོ་བཙུགས་དགོ་པའི་རྒྱབ་སྣོན་འབད་དེ་ཡོདཔ་ཨིན་མས། ང་བཅས་གནམ་གཤིས་འགྱུར་འགྲོས་ཀྱི་ཏེ་ཨེ་ཌེབ་ཊེ་ཤཱན་ཕཱནཌ་ཟེར་ཏེ་ད་ང་བཅས་གནམ་གཤིས་འགྱུར་འགྲོས་ཀྱི་འདི་ནང་ལུ་ག་ཅི་ལོ་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་གི་རྒྱལ་ཁབ་འདི་ཚུ་ལུ་རྒྱབ་སྐྱོར་གནང་མི་གི་ནེམ་འདི་ཚུ་དང་གཅིག་ཁར་གསུང་གྲོས་གནང་སྟེ་གིས་སྦེ་ཏེ་ད་རེས་ཏེ་ཨེ་ཌེབ་ཊེ་ཤཱན་ཕཱནཌ་བོཌ་ལས་ད་རེས་ཁ་ཙ་ཅིག་ཁར་ང་ར་ཏེ་ཕར་ཨི་ཊ་ལི་གི་རྒྱལ་ས་རོམ་ལུ་འགྱོཝ་ད་ལུ་ཏེ་ཨ་ནི་ཏེ་ང་བཅས་ཀྱི་ནང་ལས་ཌོ་ལར་ས་ཡ་བཞི་དང་ཚག་དགུ་དེ་ཅིག་གི་ཏེ་སྙན་ཞུ་ཕུལ་མི་འདི་ཁོང་གི་ཁ་ཐུག་ལས་ཏེ་ངོས་ལེན་གནང་སྟེ་གིས་སྦེ་ད་ང་བཅས་ཀྱི་ཁ་ཐུག་ལས་དེ་གི་ལས་འགུལ་པྲོ་ཇེཀཊ་བཟོ་སྟེ་གིས་སྦེ་ཕུལ་དགོ་པས་དེ་སྦེ་གནང་བ་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་བསྟན་རྩའི་མ་དངུལ་འདི་འགོ་དང་པ་ར་སྤྱི་ལོ་2010་ལུ་གཞི་བཙུགས་འབད་ཡོད་རུང་བྱ་སྒོའི་རིམ་པ་ཚུ་ལེ་ཤ་ཡོད་ནི་དེ་གིས་ལོ་དྲུག་གི་རྒྱབ་ལས་གཡོག་བཀོལ་མ་ཚུགས་པར་འདུག། མ་དངུལ་འདི་གི་ཚབ་ལུ་ཧེ་མའི་གཞུང་གིས་རྒེད་འོག་ཚུ་ལུ་ལོ་ལྟར་བཞིན་དུ་སྟབས་གཅིག་ཁར་སྦེ་དངུལ་ཀྲམ་འབུམ་གསུམ་རེ་བྱིན་ནུག། ཨིན་རུང་མ་དངུལ་འདི་རྒེད་འོག་ལ་ལུ་ཅིག་གིས་གཞན་མི་གོང་འཕེལ་གྱི་ལས་རིམ་ཚུ་ནང་ལག་ལེན་འཐབ་མི་དེ་གིས་ཐབས་ལམ་དེ་སྦེ་སྟོན་མི་འདི་ཡང་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་ཨིན་མས། ད་རེས་སོ་ནམ་ལྷན་ཁག་གིས་ཀྲོང་གསར་དང་བུམ་ཐང་དེ་ལས་གཞལམ་སྒང་རྫོང་ཁག་གི་རྒེད་འོག་དྲུག་ནང་ནོར་ཚུ་ལུ་རི་དྭགས་སེམས་ཅན་ཚུ་གིས་གནོད་པ་བཀལ་བའི་སྐབས་རྒུད་འཐུས་སྤྲོད་ནི་གི་མོ་བཏབ་ཀྱི་ལས་འགུལ་ཅིག་འགོ་བཙུགས་ཏེ་འདུག། རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་ལས་ཕར་གསར་སྤང་གི་མི་སེར་ཚུ་ཁོང་རའི་སོ་ནམ་གྱི་ཐོན་སྐྱེད་ཚུ་མེདཔ་འགྱོ་བའི་ཚ་གྱང་ལང་མི་དགོ་ནི་ཨིན་པས། ཏེ་ཁ་ཙ་བསམ་གཏན་གླིང་རྒེད་འོག་ནང་ལུ་སོད་རྫས་ཁང་ཅིག་སྒོ་འབྱེད་འབད་དེ་ཡོདཔ་ལས་མཐུན་རྐྱེན་འདི་གིས་ཏེ་མི་སེར་ཚུ་གིས་ཚོད་བསྲེ་དང་ཤིང་འབྲས་བཙོང་མ་ཚར་མི་ཚུ་མེདཔ་མ་ཐལ་བར་བཞག་ཚུགས་ནི་ཨིན་མས། སོད་རྫས་ཁང་དེ་ནང་ལུ་མི་སེར་སོ་ནམ་པའི་ཐོན་སྐྱེད་ཚུ་མེདཔ་མ་ཐལ་བར་དུས་ཡུན་རིངམོ་སྦེ་བཞག་ཚུགས་པའི་མཐུན་རྐྱེན་ཚུ་བཙུགས་ཏེ་སྦེ་འདུག། ཏེ་སོད་རྫས་ཁང་དེ་གིས་རྫོང་ཁག་དེ་ནང་གི་སློབ་གྲྭ་དང་སོ་ནམ་གྱི་ལཱ་འབད་མི་དེ་བཟུམ་སྦེ་སོ་ནམ་གྱི་སྡེ་ཚན་དང་ཉེ་འདབས་ཀྱི་རྫོང་ཁག་ཚུ་ལུ་ཡང་ཕན་ཐོགས་ཚུགས་ནི་ཨིན་མས། ང་བཅས་ལུ་སློབ་གྲྭ་ལུ་བཀྲམ་སྤེལ་འབད་མི་འདི་ཚུ་གི་ད་ཅ་ཆས་ད་ཅ་ལ་འདི་ཚུ་ཏེ་ཁོང་གིས་བསྐྱལ་ཡི་ལགས། ཏེ་དེ་འབདཝ་ད་རེས་སྐབས་དགུཔ་ད་ཏེ་ནི་མི་མ་ལངམ་སྦེ་རེས་སྐབས་མ་ལངམ་སྦེ་འབད་ནི་འདི་གིས་ཏེ་དཀའ་ངལ་ཨ་ཙི་རེ་ཐོན་མི་འདི་ཏེ་ད་ལུ་ཨ་ནི་བཟུམ་ཀོལཌ་སི་ཊོ་རེཇ་སྦོམ་སྦེ་རྐྱབ་སྟེ་འབདཝ་ད་ཏེ་སློབ་གྲྭ་འདི་ཚུ་ནང་ལུ་ནམ་དགོཔ་རུང་ང་བཅས་ཀྱིས་ཏེ་ཚོད་བསྲེ་གི་ཚོད་བསྲེ་འབད་རུང་འདྲ་ཤིང་འབྲས་འབད་རུང་འདྲ་མར་དང་ཚིལ་ཤ་འདི་ཚུ་ནམ་དགོ་རུང་ཐོབ་ནི་གི་ཏེ་ཁེ་ཕན་འདི་སྦོམ་ར་འོང་ནི་མས་ཟེར་ང་བཅས་སློབ་གྲྭ་འདི་ཚུ་གིས། ཕར་འབད་བ་ཅིན་ཏེ་ཚོད་བསྲེ་གི་རིགས་འདི་ཚུ་འབད་རུང་ཏེ་འདི་ནང་ལུ་འབག་འོང་སྟེ་གིས་ཏེ་ནཱ་ང་བཅས་ཀོལཌ་སི་ཊོ་རེཇ་ནང་བཞག། ཏེ་ད་གནམ་ད་ཁོ་ར་གི་སི་ཛན་མཇུག་བསྡུ་ཅི། ཏེ་གནམ་ཟླཝ་བཞི་པ་ནང་བཙོང་ནི་འབད་བ་ཅིན་ཏེ་ཟླཝ་ལྔ་དྲུག་འདི་ཚུ་ནང་ལས་བཙོང་ཚུགས་པས་ཟེར། ཏེ་ཤ་འདི་ཚུ་ར་འབད་རུང་ད་རེས་བཙོང་མ་ཚུགས་ཏེ་གིས་ར་འབད་རུང་ནཱ་ང་བཅས་འབག་འོང་ནཱ་བཞག་ཞིནམ་ལས་ཤུལ་མ་ད་ཚོང་འབྲེལ་ལེགས་ཤོམ་ཡོད་པའི་སྐབས་སུ་ལུ་ཏེ་བཙོང་ཚུགས་ནི་གི་ཏེ་ཁེ་ཕན་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་འབྲས་གནམ་མེད་ས་མེད་འབྲས་སོ་སོ་གི་ས་གོ་ཅིག་སྦེ་ཏེ་ཀོལཌ་སི་ཊོ་རེཇ་གཞི་བཙུགས་གནང་ཡི་ལགས། གནང་འབདཝ་ད་ལུ་ང་བཅས་ཏེ་ཟླཝ་ཟླཝ་མེན་པར་ལོ་སྦེ་ར་ནཱ་བཞག་ཚུགས་པའི་གི་ཏེ་གསེར་འདི་ཚུ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ནཱ་རྒེད་འོག་གི་ཐོན་ཁུངས་འདི་ཚུ་ལས་ཡར་ལས་ཏེ་ཉོ་ནི་མེན་པར་ང་བཅས་ནཱ་ལས་ར་ཐོན་ནི་གི་ཏེ་མི་སེར་གྱིས་དེ་སྦེ་བསམ་ས་རེ་བསྐྱེད་དེ་ཁོང་གིས་འབད་ནི་གི་ཁས་བླངས་ཡང་འདུག་ཟེར་ཞུ་ནི་ལགས། སོད་རྫས་ཁང་འདི་ཡང་དངུལ་ཀྲམ་ས་ཡ་40་ཟད་འགྲོ་བཏང་སྟེ་སྦེ་རྐྱབ་ཡོདཔ་ད་མཐུན་རྐྱེན་དེ་ནང་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཀེ་ཇི་འབུམ་300་ལྷགཔ་ཅིག་བསགས་བཞག་ཚུགས་ནི་ཨིན་མས། ཏེ་གཞུང་གིས་སོད་རྫས་ཁང་རྐྱབ་ནི་གི་ལཱ་འདི་ཡང་བཟའ་འཐུང་ཉེན་སྲུང་དང་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་སྤྱི་ལོ་2020་དང་2021་གི་དཔལ་འབྱོར་བརྒྱུད་རིམ་གྱི་འཆར་གཞི་ཁག་ཆེ་ཤོས་ཅིག་ཨིན་མས། དེ་དང་གཅིག་ཁར་སོ་ནམ་ལྷན་ཁག་གིས་ཡང་གསར་སྤང་དང་བཀྲ་ཤིས་སྒང་དེ་ལས་དབང་འདུས་ཕོ་བྲང་ལུ་བསིལ་མཛོད་ཁང་རེ་རྐྱབ་ནི་ནང་གཙོ་རིམ་བཟུང་སྟེ་ཐོན་སྐྱེད་དུས་སུ་མགྱོགས་སུ་ཅིག་སྦེ་རྐྱབ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ད་རེས་འབྲུག་རྒྱལ་ཁབ་ཀྱིས་ནད་གཞི་ཀོ་བིཌ་19ལས་བརྟེན་དཔལ་འབྱོར་ལུ་ཐོ་ཕོག་སྟེ་ཡོད་མི་འདི་ཏེ་ལོག་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོད་མི་དང་བསྟུན་འཛམ་གླིང་དངུལ་ཁང་གིས་རྒྱབ་སྐྱོར་ཚུ་འབད་འོང་ཟེར་ཨིན་པས། ཏེ་གནད་དོན་དེ་ལྷོ་ཨེ་ཤི་ཡ་ལུང་ཕྱོགས་ཀྱི་འཛམ་གླིང་དངུལ་ཁང་གི་གཙོ་འཛིན་འོགམ་གིས་འབྲུག་རྒྱང་བསྒྲགས་དང་གཅིག་ཁར་ལུ་དྲི་ལན་ཅིག་འབད་བའི་སྐབས་བཤད་དེ་ཡོདཔ་ཨིན། ཏེ་ད་རུང་ཁོ་གིས་སླབ་མི་ནང་འབྲུག་རྒྱལ་ཁབ་འདི་སང་ཕོད་གོང་འཕེལ་ཉུང་སུ་སྦེ་ཏེ་འགྱོ་བའི་གནས་ཚད་ཁ་ལས་གོང་འཕེལ་འགྱོ་བའི་གི་གནས་ཚད་ཁར་ལུ་ལྷོད་རུང་ཡང་ཏེ་འཛམ་གླིང་དངུལ་ཁང་གིས་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། ཏེ་གཙོ་འཛིན་འོགམ་འདི་འབྲུག་ལུ་ཉིནམ་བཞི་གི་རིང་ལུ་ཏེ་གཟིགས་སྐོར་ནང་འོང་ཡོདཔ་ཨིན་པས། ཏེ་འབྲུག་རྒྱལ་ཁབ་འདི་འཛམ་གླིང་དངུལ་ཁང་གི་གོང་འཕེལ་མཉམ་འབྲེལ་སྦེ་སྤྱི་ལོ་1981ལུ་འཛུལ་ཡོདཔ་ཨིན་མས། What we're trying to do is help the government in the short run take the right economic policies to ensure that macroeconomic ང་བཅས་ཀྱིས་གཞུང་ལུ་རྒྱ་ཁྱབ་དཔལ་འབྱོར་འདི་རྩ་བརྟན་ཡོདཔ་བཟོ་ནི་གི་དོན་ལས་དཔལ་འབྱོར་གྱི་སྲིད་བྱུས་ལེགས་ཤོམ་འདི་གདམ་ཁ་རྐྱབ་ནི་ལུ་རྒྱབ་སྐྱོར་འབད་དོ། དེ་བཟུམ་སྦེ་དཔལ་འབྱོར་དང་གྲོས་མཐུན་ཚུ་ཡར་དྲག་བཏང་སྟེ་ལཱ་གཡོག་གི་གོ་སྐབས་མང་སུ་ཅིག་བཟོ་དགོ། ང་བཅས་ཀྱིས་འབྲུག་དང་བང་ལ་དེཤ་དེ་ལས་རྒྱ་གར་དང་བལ་པོ་གི་བར་ན་ནུས་ཤུགས་དང་སྐྱེལ་འདྲེན་ལས་སྡེ་ནང་ལུ་ལུང་ཕྱོགས་ཀྱི་མཉམ་འབྲེལ་ཚུ་འབད་དགོཔ་འདུག་ཟེར་མནོཝ་མས། In the energy sector, but also in the transport sector. And we think the private sector should be encouraged to come and invest in Bhutan. གཞལམ་སྒང་ཚ་ལ་ལྗོངས་དང་ཏེ་ཟུར་ཕུད་སྤྱི་འོག་གི་སོ་ནམ་ཞིང་ལམ་དང་འགྱོ་མི་ཚུ་ཏེ་ལམ་གྱི་གནས་སྟངས་ལུ་བལྟ་སྟེ་སྦེ་དབུགས་སྐམ་སྟེ་འདུག། ཏེ་དེ་ཁོང་ཆ་ཁྱབ་ཀྱིས་སླབ་མི་ནང་ལམ་འདི་ལོ་15དེ་ཅིག་གི་རིང་ཏེ་ཉམས་བཅོས་ཀྱི་ལཱ་ཨུ་ཐུ་ཐུ་ཅིག་འབད་དེ་མེདཔ་ལས་ཏེ་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོད་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་སྤྱི་ལོ་2001ལུ་བསལ་ཡོདཔ་ཨིན་མས། མི་མང་ཤོས་ཅིག་གིས་ར་སྣུམ་འཁོར་མེདཔ་བཏང་པའི་ཚ་གྱང་གིས་ཀི་ལོ་མི་ཊར་9ལྷགཔ་ཅིག་ཡོད་མི་སོ་ནམ་ཞིང་ལམ་འདི་བདའ་འགྱོ་ནི་ལས་འཛེམ་དོ་ཡོདཔ་ཨིན་མས། དེའི་ཁར་འཕྲལ་འཕྲལ་ར་ལམ་བདའ་སྣུམ་འཁོར་ཚུ་མེདཔ་ཐལ་ཏེ་ཡོདཔ་སྦེ་མཐོང་ཚུགས་པས། ཏེ་མི་ཚུ་གིས་སླབ་མི་ནང་ལམ་གྱི་གནས་སྟངས་འདི་མི་གི་ཚེ་སྲོག་ལུ་བར་ཆད་འབྱུང་ནི་གི་ཉེན་ཁ་འདུག་ཟེར་བཤད་ཅི། ག་རི་ལམ་ལེགས་ཤོམ་མེད་ལགས། ཅིག་ལེགས་ཤོམ་ཁ་ཁོ་ཁོ་ཁོ་ཅོ་དེ་ལས་ཆརཔ་རྐྱབ་ད་འདི་གནམ་བྱཱར་འདི་ཧེང་སྐལ་ལཱ་ཁག་བཏངམ་མས་ཟེར། རྒེད་འོག་ཁ་ཐུག་ལས་ལགས་བཟོ་བྱིན་པ་ཅིན་བཀའ་དྲིན་ཆེ་ནི་མས་ལགས་ཟེར། ཨ་ལ་ཀ་བཏང་མ་ཚུགས་རུང་ར་ལགས་བེསི་ཀོཊ་ཅིག་བཏང་མི་ལེགས་ཤོམ་བཟོ་བྱིན་པ་ཅིན་བཀའ་དྲིན་ཆེ་ནི་མས། དཀའ་ངལ་འདི་ཐོན་མས་ལགས་ཟེར། རང་འདི་གནམ་བྱཱར་ལས་ཨ་ནི་ཆརཔ་རྐྱབ་ད་འདི་ལམ་ཨ་སི་མེད་དེ་སྦེ་ཧ་གོ་གོ་ཆརཔ་གིས་ཨ་ནི་ལམ་ལེ་ཤ་འགྱོ་མི་མེད། རྒེད་འོག་གི་ཨ་སི་ཆ་ར་འབདཝ་ཅིག་འབད་བ་ཅིན་ཨ་ནི་དྲག་པའི་བཟུམ་མཐོང་མས་ལགས། ཏེ་ཀྲོང་རྒེད་འོག་གི་དམངས་མི་གིས་སླབ་མི་ནང་ད་རེས་སྤྱི་འོག་གི་སོ་ནམ་ཞིང་ལམ་འདི་ཉམས་བཅོས་སྦོམ་སྦེ་འབད་མ་ཚུགས་རུང་ཉམས་བཅོས་དུམ་གྲ་རེ་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཨིན་མས། ཨིན་རུང་ཉམས་བཅོས་ཀྱི་ལཱ་སྦོམ་སྦེ་འབད་ནི་གི་དོན་ལུ་ཤུལ་མའི་འཆར་གཞི་ནང་ལུ་མ་དངུལ་གྱི་གྲོས་འཆར་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་སོ་ནམ་ཞིང་ལམ་འདི་ཡང་ཟུར་ཕུད་དང་ཚང་ལ་ལྗོངས་གཡུས་ཚན་གཉིསཔོ་འདི་གོང་ཕུ་པན་སྦང་གི་གཞུང་ལམ་དང་འཁྲིལ་དོ་ཡོདཔ་ལས་ལམ་འདི་གཡུས་ཚན་གཉིས་ཀྱི་ཁྱིམ་གུང་པ་80དེ་ཅིག་ལུ་ཕན་ཐོགས་ཡོདཔ་སྦེ་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསྟན་འཛིན་རྡོ་རྗེ་གིས་སྦེ་ཕུལཝ་ཨིན། འབྲུག་རྒྱལ་ཁབ་འདི་ཆབ་གསང་ཚུ་ཕྱི་ཁ་ལས་ཕར་བཏང་ནི་མེད་པའི་རྒྱལ་ཁབ་ཅིག་ཨིན་པས། ཏེ་གནད་དོན་འདི་ད་རེས་ཐིམ་ཕུག་ལུ་འཛམ་གླིང་གསང་སྤྱོད་ཀྱི་ཉིནམ་བརྩི་སྲུང་འབད་བའི་སྐབས་གསོ་བའི་བློན་པོ་གིས་གསལ་བསྒྲགས་གནང་ཡོདཔ་ཨིན། ཏེ་དེ་གིས་སྦེ་རྒྱལ་ཁབ་ནང་འཁོད་ཀྱི་ཏེ་ཁྱིམ་ཚུ་ནང་གཙང་སྦྲ་དང་ལྡན་པའི་ཆབ་གསང་ཚུ་ཡོད་པའི་གི་བརྡ་སྟོནམ་ཨིན་མས། རྫོང་ཁག་12ཀྱི་རྒེད་འོག་76གི་ནང་ལུ་གཙང་སྦྲ་དང་ལྡན་པའི་ཆབ་གསང་ཚུ་ཡོདཔ་ཨིན་མས། སྤོམ་མཐའ་དང་ཆུ་ཁ་མགར་ས་དང་ཧཱ་སྤ་རོ་དང་པདྨ་དགའ་ཚལ་སྤུ་ན་ཁ་དང་བསམ་རྩེ་གསར་སྤང་དང་ཐིམ་ཕུག་དེ་ལས་བཀྲ་ཤིས་སྒང་དང་གཞལམ་སྒང་རྫོང་ཁག་ཚུ་གིས་གཙང་སྦྲ་དང་ལྡན་པའི་ཆབ་གསང་རྐྱབ་ནི་གི་དམིགས་གཏད་འདི་དུས་ཅི་གྲུབ་ཚུགས་ནུག། དེ་གཞན་མི་རྫོང་ཁག་ཚུ་གི་དམིགས་གཏད་འདི་ཧེ་མ་ལས་ར་གྲུབ་ཚུགས་ཏེ་ཡོདཔ་ཨིན་མས། 30 years ago, His Majesty the Druk Gyal Zhiba ལོ་30གི་ཧེ་མ་མི་དབང་འབྲུག་རྒྱལ་བཞི་པ་མཆོག་གིས་ཁྱིམ་གུང་ག་ར་ནང་ཆབ་གསང་རེ་དགོ་པའི་བཀའ་ཤོག་ཅིག་གནང་ནུག། དེ་བཟུམ་སྦེ་ལོ་7གྱི་ཧེ་མ་གསོ་བའི་ལྷན་ཁག་གིས་གཙང་སྦྲ་ཚུ་ལྟ་རྟོག་འབད་ནི་གི་དོན་ལས་དམིགས་བསལ་གྱི་ལས་རིམ་ཅིག་འགོ་བཙུགས་ཅི། ཨིན་རུང་སྤྱི་ལོ་2021ལུ་ང་བཅས་ཀྱི་དམིགས་གཏད་འདི་བརྒྱ་ཆ་50ལས་བརྒལ་འགྲུབ་མ་ཚུགས་པར་ཡོདཔ་སྦེ་མཐོང་ཅི། ཏེ་མི་དབང་མངའ་བདག་རིན་པོ་ཆེ་ལས་སེམས་ཤུགས་ཐོབ་མི་དང་བསྟུན་ང་བཅས་ཀྱི་དམིགས་གཏད་འདི་ལོ་2ཀྱི་ནང་འཁོད་འགྲུབ་ནི་སྦེ་ཁས་ལེན་འབད་ཡི། ཏེ་ད་རེས་དམིགས་གཏད་འདི་འགྲུབ་ཚུགས་ཏེ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། With collective effort of everyone, I ཏེ་གསོ་བའི་ལྷན་ཁག་གི་ལཱ་འགོ་ཚུ་ཡང་འགོ་དང་པ་ར་སྤྱི་ལོ་2008ལུ་འགོ་བཙུགས་ཡོདཔ་ད་ལས་རིམ་འདི་ལག་ལེན་འཐབ་ནི་ནང་ལུ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་དང་SNVལས་སྡེ་གཉིས་ཀྱིས་རྒྱབ་སྐྱོར་འབད་ནུག། Every level of government and every level of community. མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་གིས་དབུ་གཙོས་ཏེ་གཞུང་དང་མི་སེར་ག་ར་གིས་ཁྱིམ་གུང་ག་རའི་ནང་གཙང་སྦྲ་དང་ལྡན་པའི་ཆབ་གསང་ཡོདཔ་བཟོ་ནི་ལུ་རྒྱབ་སྐྱོར་གནང་མི་འདི་ཧ་ལས་སི་སི་ཅིག་ཨིན་མས། དེའི་གྲུབ་འབྲས་ཚུ་ཡང་ལོ་དག་པ་ཅིག་ནང་ར་སྟོན་ཚུགས་ཏེ་ཡོདཔ་ལས་དགའ་ཚོར་སྐྱེ་དགོཔ་འདུག། དེ་ནད་ཡམས་ཀྱི་གནས་སྟངས་ར་འབད་རུང་ཆབ་གསང་ཚུ་ཕྱི་ཁ་ལས་ཕར་བལྟ་ནི་མེད་པའི་དམིགས་གཏད་འདི་གྲུབ་ཚུགས་ཏེ་ཡོདཔ་ལས་འབྲུག་རྒྱལ་ཁབ་ལུ་ང་རའི་ཧོངས་ལས་ཡིད་ཆེས་དང་ངལ་རངས་སྦོམ་ཡོད། Campaign, and I'm just thrilled for Bhutan. Bhutan, I think this is really འབྲུག་རྒྱལ་ཁབ་ཀྱིས་དམིགས་གཏད་དེ་སྦེ་གྲུབ་ཚུགས་མི་འདི་གྲུབ་འབྲས་སྦོམ་ཤོས་ཅིག་ཨིན་མས། གྲུབ་འབྲས་དེ་སྦེ་སྟོན་ཚུགས་མི་འདི་ཡང་དབུ་ཁྲིད་བཟང་པོའི་མངའ་འོག་ལུ་མི་སེར་ཚུ་གིས་རྒྱབ་སྐྱོར་འབད་མི་འདི་གིས་ཨིན་མས། ཏེ་ཁྱིམ་གུང་ག་རའི་ནང་གཙང་སྦྲ་དང་ལྡན་པའི་ཆབ་གསང་ཚུ་ཡོད་པའི་སྒང་ལས་འཕྲོད་བསྟེན་ལུ་རྐྱངམ་ཅིག་མེན་པར་འགྲོ་བ་མིའི་དབང་ཆ་ལུ་ཡང་ཕན་ཐོགས་སྦོམ་ཡོད། དེ་འབདཝ་ལས་ང་བཅས་རའི་ཁ་ཐུག་ལས་འབྲུག་རྒྱལ་ཁབ་ལུ་བཀྲ་ཤིས་བདེ་ལེགས་ཡོད་ཟེར་སླབ་ནི་ཨིན། And congratulations to the national program. Last year we had about 98% toilet. ན་ཧིང་གསར་སྤང་རྫོང་ཁག་ནང་ཆབ་གསང་གི་ཁྱབ་ཚད་འདི་བརྒྱ་ཆ་98དེ་ཡོདཔ་ལས་དམིགས་གཏད་འདི་བརྒྱ་ཆ་2རྐྱངམ་ཅིག་གིས་མ་འགྲུབ་པར་སྡོད་ཅི། ཏེ་ཆབ་གསང་ལེགས་ཤོམ་སྦེ་མེད་མི་འདི་ཁྱིམ་གུང་པ་40དེ་ཅིག་ལས་བརྒལ་མ་སྡོདཔ་ལས་ང་བཅས་ཀྱིས་ཁོང་ཆ་ཁྱབ་ཀྱི་དོན་ལུ་གཙོ་རིམ་བཟུང་སྟེ་གཞན་མི་ག་ར་ལུ་ཆབ་གསང་རེ་རྐྱབ་དགོ་པའི་སྐོར་ལས་སེམས་ཤུགས་བྱིན། Motivate them and to encourage them to have a toilet facilities. ཏེ་ང་བཅས་གཟིམ་ཁང་བཟུམ་ཅིག་འབད་བ་ཅིན་ཏེ་ག་ར་གིས་མཁྱེན་ས་ཨིན། ཏེ་ས་མཐའ་ཟུར་གྱི་ཏེ་རྫོང་ཁག་ཅིག་ཨིན་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ར་གི་མི་སེར་ཚུ་འབད་རུང་ཏེ་ག་ར་གནམ་མཆོང་སང་སང་ར་ཨིན་ཞུ་ནི་ལགས། ཏེ་ཨ་ནི་འབད་ནི་གིས་ཏེ་ཆབ་གསང་བཟོ་བའི་གི་ནམ་དུས་ལུ་ཏེ་ག་ར་གིས་དེ་ནང་ལུ་ད་མ་དངུལ་ལས་ཐད་ཀར་འབད་རུང་འདྲ་ཏེ་ག་ཅི་ལས་ཐད་ར་འབད་རུང་ཏེ་ཁོ་རྒྱུ་འབུང་གསུམ་གྱིས་ཏེ་འབད་མ་ཚུགས་ལུ་བརྟེན་ཏེ་གིས་སྦེ་ང་བཅས་ར་རྫོང་ཁག་ཚོགས་འདུ་ནང་ལས་ར་ཏེ་འགྲེལ་བཤད་བྱུང་སྟེ་གིས་ང་བཅས་ཀྱི་མ་དངུལ་དེ་གི་ཅ་ཆས་འདི་ཚུ་ག་ར་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་སྦེ་ཏེ་སྤྲོད་དེ་གིས་སྦེ་ཏེ་ཁོང་ལུ་དེ་སྦེ་ཆབ་གསང་འདི་ཚུ་བཟོ་སྐྲུན་འབད་བཅུག་ཡི་ཟེར་ཞུ་ནི་ལགས། Achieving the last 1%, which is ཆབ་གསང་མེད་མི་ཁྱིམ་གུང་པ་98ཡོད་མི་ཚུ་ལུ་འོང་འབབ་ཀྱི་ཐོན་ཁུངས་མེདཔ་ལས་སྡོད་ཁྱིམ་ཚུ་ཡང་ལེགས་ཤོམ་སྦེ་མིན་ནུག། དེ་འབདཝ་ལས་ཆབ་གསང་ཚུ་རྐྱབ་བཅུག་ནི་འདི་ལཱ་ཁག་བཏང་ཡི། ཨིན་རུང་ས་གནས་གཞུང་དང་ཚོང་ལཱ་འབད་མི་ཚུ་གི་རྒྱབ་སྐྱོར་ལས་བརྟེན་དམིགས་གཏད་འདི་གྲུབ་ཚུགས་ཅི། And then we could achieve ཟེར་ཞུ་ནི་ལགས་ཀྱི། གསོ་བའི་བློན་པོ་དང་འཁྲིལཝ་ད་རྒྱལ་ཁབ་ནང་ལུ་གཙང་སྦྲ་ཡར་དྲག་གཏང་ནི་གི་དོན་ལས་ད་རེས་ནངས་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་གནམ་གཤིས་དང་མཐུན་པའི་ཆབ་གསང་ཚུ་ཡང་རྐྱབ་ནི་གི་འཆར་གཞི་ཡོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ཐོན་སྐྱེད་ཚུ་ཡང་མི་རྒན་ཤོས་དང་དབང་པོ་ལུ་ཐོ་ཕོག་མི་ཚུ་གིས་ཡང་ལག་ལེན་འཐབ་ཚུགསཔ་སྦེ་རྐྱབ་འོང་ཟེར་ཨིན་མས། With for the inclusive ང་བཅས་ཀྱིས་ཆབ་གསང་ཚུ་མི་ག་ར་གིས་ལག་ལེན་འཐབ་ཚུགསཔ་སྦེ་རྐྱབ་ནི་གི་དོན་ལས་འཛམ་གླིང་གསོ་བའི་ཚོགས་པ་ལས་རྒྱབ་སྐྱོར་ཚུ་ལེན་ཏེ་གསོ་བའི་མཐུན་རྐྱེན་ཚུ་ནང་ལས་ཕར་ཆབ་གསང་རྐྱབ་ནི་འགོ་བཙུགས་ཏེ་ཡོད། ད་རེས་ཆབ་གསང་ཚུ་རྐྱབ་པའི་བསྒང་ཡོདཔ་མ་ཚད་ད་ལས་ཕར་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ནི་ཨིནམ་ལས་ང་བཅས་ཀྱི་མཉམ་འབྲེལ་པ་ཚུ་གིས་རྒྱབ་སྐྱོར་ཚུ་གནང་བའི་རེ་བ་ཡོད། The coming years ལགས། གསོ་བའི་ལྷན་ཁག་གིས་སྤྱི་ལོ་2021ལུ་འཛམ་གླིང་གསང་སྤྱོད་ཀྱི་ཉིནམ་བརྩི་སྲུང་འབད་བའི་སྐབས་ལུ་དུས་ཅི་ལས་འབྲུག་རྒྱལ་ཁབ་འདི་ཆབ་གསང་ཚུ་ཕྱི་ཁ་ལས་ཕར་བཏང་ནི་མེད་པའི་རྒྱལ་ཁབ་ཅིག་སྦེ་བཟོ་འོང་ཟེར་ཁས་ལེན་འབད་དེ་ཡོདཔ་ཨིན། དེ་སྒང་འབྲུག་རྒྱལ་ཁབ་ནང་ལུ་ཆབ་གསང་ཚུ་ཕྱི་ཁ་ལས་ཕར་བཏང་མི་དང་གཙང་སྦྲ་དང་ལྡན་པའི་ཆབ་གསང་ཡོད་མི་གི་ཚད་གཞི་འདི་བརྒྱ་ཆ་50དེ་ཡོདཔ་ད་དེ་ཡང་རྒེད་འོག་103གི་དམིགས་གཏད་འདི་གྲུབ་ཚར་ཏེ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ར་འཛམ་གླིང་ནང་ལུ་ཆབ་གསང་བཤལ་ནད་ལས་བརྟེན་ཏེ་མི་འབུམ་བརྒྱད་ལྷགཔ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིནམ་ད་དེ་ཡང་ཆབ་གསང་ཚུ་གཙང་སྦྲ་དང་ལྡནམ་སྦེ་མེད་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲིཤྣ་གི་གནས་ཚུལ་འདི་ཕུརབ་མཁྱེན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ཀྱི་གངས་རི་ཚུ་གུ་ལས་ཕར་ལ་བཤལ་འགྱོ་མི་ལྟ་བཤལཔ་ཚུ་གིས་ཏེ་གསོ་བའི་སྦྱོང་བརྡར་འབད་ཡོད་མི་ལམ་སྟོན་མི་ཚུ་ཐོབ་ཚུགས་ནི་ཨིན་པས། ཏེ་ལ་བཤལ་ནང་འགྱོ་བའི་སྐབས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་རེ་ཐོན་པ་ཅིན་ལམ་སྟོན་མི་ཆ་ཁྱབ་ཀྱིས་གསོ་བའི་ལཱ་འབད་མི་ཚུ་བཟུམ་སྦེ་ར་གསོ་བའི་སྨན་བཅོས་དང་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་པས། དེ་ཏེ་ཐིམ་ཕུག་རོ་ཊ་རི་ཀ་ལབ་ཟེར་མི་ཚོགས་པ་འདི་གིས་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་ཏེ་རྒྱབ་སྐྱོར་ལེན་ཏེ་བར་སྐབས་ཅིག་ཁར་ལྟ་བཤལ་གྱི་ལམ་སྟོན་མི་ཏེ་30མ་ལམ་ཅིག་ལུ་སྦྱོང་བརྡར་བྱིན་ནུག། ཨ་ནི་འདི་ཐིམ་ཕུག་ལུ་ཡོད་པའི་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ནང་ལྟ་བཤལ་གྱི་ལམ་སྟོན་མི་ཚུ་གློ་བུར་སྨན་བཅོས་འབད་ཐངས་ཀྱི་སྦྱོང་བརྡར་འབད་བའི་མཐོང་སྣང་ཅིག་ཨིན། ཏེ་ཁོང་ཆ་ཁྱབ་ལུ་དམིགས་བསལ་གྱིས་ར་ས་གནས་ཚུ་ཁ་ལས་ཕར་གསོ་བའི་ལཱ་འབད་མི་ཚུ་མེད་ས་ཚུ་ནང་ལྟ་བཤལཔ་ཚུ་ལུ་གསོ་བའི་སྨན་བཅོས་འབད་ཐངས་ཀྱི་སྐོར་ལས་སྟོན་བྱིན་ནུག། ལྟ་བཤལ་ལམ་སྟོན་ཚོགས་པའི་ཁྲི་འཛིན་གྱིས་སླབ་མི་ནང་ཧེ་མ་དེ་བཟུམ་གྱི་གནས་སྟངས་ནང་གློ་བུར་གྱི་སྨན་བཅོས་འབད་མི་ཚུ་མེདཔ་ལས་སྟབས་མ་བདེཝ་དང་རྐྱེན་ངན་ཚུ་བྱུང་ཡོད་པའི་སྙན་ཞུ་ཚུ་ཡོད་ཟེར་བཤད་ཅི། There are few cases where, you know, people have actually མི་ཚུ་ལུ་རྨ་སྐྱོན་དང་སྟབས་མ་བདེཝ་ཚུ་ཐོན་ཡོད་པའི་ལོ་རྒྱུས་དག་པ་ཅིག་ར་ཡོད། ལ་ལུ་ཅིག་ལ་དུག་ལུ་བརྟེན་ཤི་རྐྱེན་བྱུང་ཡོད་པའི་སྙན་ཞུ་ཡང་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་འདི་ལྟ་བཤལཔ་ཚུ་ལུ་རྐྱངམ་ཅིག་མེན་པར་གཞན་མི་སྡེ་ཚན་ཚུ་ལུ་ཡང་ཐོནམ་ཨིན་མས། ལམ་སྟོན་མི་ཚུ་ལུ་སྨན་བཅོས་ཀྱི་སྦྱོང་བརྡར་ཚུ་མེད་པའི་སྒང་ལས་དེ་བཟུམ་གྱི་སྟབས་མ་བདེཝ་ཚུ་ཐོནམ་མས། Guides were not professionally trained to, you know, do splinting and those things. སྦྱོང་བརྡར་བྱིན་མི་ཚུ་གིས་བཀོད་མི་ནང་དེ་བཟུམ་གྱི་སྦྱོང་བརྡར་འདི་རྒྱལ་ཁབ་ནང་འགོ་དང་པ་འབདཝ་ལས་ལམ་སྟོན་མི་ཆ་ཁྱབ་ལུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། We have done this kind of basic program, which is ང་བཅས་ཀྱིས་དེ་བཟུམ་གྱི་སྦྱོང་བརྡར་ཚུ་སྤྱིར་བཏང་གི་མི་ཚུ་ལུ་ཡང་བྱིན་ཡི། ཨིན་རུང་ལམ་སྟོན་མི་ཆ་ཁྱབ་ལུ་བྱིན་མི་འདི་འགོ་དང་པ་འབདཝ་ལས་སྦྱོང་བརྡར་འདི་ཉིནམ་བཞི་གི་རིང་མ་བཏུབ་བཏུབ་སྦེ་ར་བྱིན་ཡོདཔ་ཨིན། དེ་སྒང་ཁོང་ཆ་ཁྱབ་ལུ་ངག་ཐོག་དང་ཡིག་ཐོག་ལུ་རྐྱངམ་ཅིག་མེན་པར་ལག་ལེན་ངོས་བསྟར་གྱི་སྦྱོང་བརྡར་ཚུ་ཡང་བྱིན་ཡི། As well as a lot of practical aspect of first aid management in the wilderness. There are many, many times guides find themselves ལམ་སྟོན་མི་ཚུ་ལུ་འཁོར་ལམ་མེད་སའི་ས་གོ་ནང་སྟབས་མ་བདེཝ་ཐོན་ཡོད་པའི་ལོ་རྒྱུས་ལེ་ཤ་ཅིག་ར་འདུག། ཏེ་གནམ་གཤིས་སྐྱོ་དྲགས་ཡོད་པའི་སྒང་ལས་གནམ་གྲུ་ཧེ་ལི་ཀོབ་ཊར་ཚུ་ཡང་འཕུར་མི་ཚུགས་དོ་ཡོདཔ་ལས་གློ་བུར་སྨན་བཅོས་ཀྱི་ཡོན་ཏན་དུམ་གྲ་རེ་ཡོད་རུང་སྟབས་མ་བདེཝ་ཚུ་ཐོན་པའི་སྐབས་ཆ་རོགས་འབད་ཚུགས། ལམ་སྟོན་མི་ཚུ་གིས་ལྟ་བཤལ་པ་ཚུ་བདག་འཛིན་ལེགས་ཤོམ་སྦེ་འཐབ་སྟེ་རྒྱབ་སྐྱོར་ཚུ་འབད་དགོཔ་ཁག་ཆེ། For their clients and tourists coming to Bhutan. ད་ལས་ཕར་གསོ་བའི་ལཱ་འབད་མི་ཚུ་གིས་དེ་བཟུམ་གྱི་སྦྱོང་བརྡར་ཚུ་གཞན་མི་ལྟ་བཤལ་གྱི་ལམ་སྟོན་མི་ཚུ་ལུ་ཡང་བྱིན་ནི་ཨིན་མས། ཏེ་སྦྱོང་བརྡར་འདི་གི་དོན་ལུ་རྒྱབ་སྐྱོར་འདི་ཡང་ཡུ་ཨེསི་ལུ་ཡོད་པའི་རོའི་ཊར་གཞི་ཚོགས་ཀྱིས་འབད་དོ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་འདུ་གིས་རྒྱུ་དངོས་ཁྲལ་འདི་ཤོ་མཉམ་སྦེ་བརྒྱ་ཆ་ཀླད་ཀོར་དང་ཚག་གཅིག་བཀལ་དགོ་པའི་གྲོས་འདེབས་ཕུལ་མི་འདི་ཆ་འཇོག་གནང་ཡོདཔ་ཨིན། འཛམ་གླིང་དངུལ་ཁང་གིས་འབྲུག་ལུ་དཔལ་འབྱོར་གོང་འཕེལ་བཏང་ནི་གི་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་པས། འབྲུག་རྒྱལ་ཁབ་ཀྱིས་ཆབ་གསང་ཚུ་ཕྱི་ཁ་ལས་ཕར་བཏང་ནི་མེད་པའི་དམིགས་གཏད་བསྐྱེད་མི་འདི་བརྒྱ་ཆ་ལས་བརྒྱ་ར་གྲུབ་ཚུགས་ཏེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་ཤོས་ཅིག་ཉིམ་ཤར་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ཏེ་ནུབ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་ཕར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ལས་རིམ་ནང་ལུ་ཏེ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འོང་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ས་འཐུས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་12པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་4གི་ནང་འཁོད་གློག་འཕྲིན་ཁ་བྱང་hr@bt.bt གི་ཐོག་ལས་བཏང་ནི་དང་ཡང་མི་སྟོབས་སྡེ་ཚན་ནང་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་གཟིགས་ནི་དང་ཡང་ཡིག་ཚང་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་1119གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལཱ་གི་ནང་ལུ་ཉམས་མྱོང་ཡོད་མི་དང་མེད་མི་གཉིས་ཆ་རའི་དོན་ལུ་གཡོག་གི་ས་སྟོང་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ན་མི་སྟོབས་སྡེ་ཚན་དང་གཅིག་ཁར་32311དང་དེ་ལས་ཐད་ཀར་ཨང་232ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་11པའི་སྤྱི་ཚེས་30གི་ནང་འཁོད་བཙུགས་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་གསར་སྤང་ལུ་ཡོད་པའི་ཆོག་ཐམ་ཨང་གྲངས་1027160ཅན་མ་འཆང་མི་འཕྲིན་ལས་རྡོ་རྗེ་བཟོ་སྐྲུན་གྱི་ཆོག་ཐམ་འདི་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། དེ་འབདཝ་ལས་འཕྲིན་ལས་རྡོ་རྗེ་བཟོ་སྐྲུན་འདི་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་བ་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་གནང་ཚུན་འབྲེལ་ཡོད་ལཱ་ཚུ་ནང་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། ཨེ་བི་ཊེ་ཝེལསི་གིས་སྤྱི་ཟླ་12པའི་སྤྱི་ཚེས་25ལས་ཉིནམ་18ཀྱི་རིང་ཐུན་ཉུང་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་གནས་ཡུལ་དེ་ལས་རྩྭ་མཆོག་གྲོང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ཉིནམ་10གྱི་རིང་ཉུང་ཀྲམ་20000སྦེ་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་ཆུ་མིག་བྱང་ཆུབ་དེ་ལས་ལུམ་བི་ནི་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ད་རུང་ཡང་སྤྱི་ཟླ་12པའི་སྤྱི་ཚེས་27ལུ་ཐུན་ཉུང་ཀྲམ་855སྦེ་ཤྲི་ལང་ཀ་ལུ་ཉིནམ་བདུན་གྱི་རིང་གནས་སྐོར་འཁྱིད་ནི་དང་གནས་སྐོར་དེའི་ནང་ཚན་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོད་ཟེར་ཨིན་མས། ལམ་སེལ་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཀྲོང་གསར་དང་དགེ་ལེགས་ཕུག་གི་གཞུང་ལམ་ཀྲོང་གསར་དང་རེ་ཕེ་གི་བར་ན་ཏི་ལ་སྒང་ཆུ་དང་རྫོང་ཁ་ལུམ་གྱི་ལམ་འདི་ཉམས་བཅོས་འབད་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་18ལས་25ཚུན་འབྲེལ་ཡོངས་ཀྱིས་འགྲུལ་བཀག་དང་འགྲུལ་བཏང་གི་དུས་ཚོད་དང་བསྟུན་རྒྱུན་འབྲེལ་འཐབ་གནང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མས་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་བྱ་བྲལ་ཕུན་སུམ་ཊུརསི་གིས་སྤྱི་ཟླ་12པའི་ནང་མཚོ་པདྨ་ལུ་ཉིནམ་22དང་སྤྱི་ལོ་2023སྤྱི་ཟླ་དང་པའི་ནང་ཉིནམ་27གྱི་རིང་ལྷོ་ཕྱོགས་དཔལ་རི་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་ལས་རིམ་ཡང་རྡོ་རྗེ་གདན་དང་ཝཱ་ར་ཎ་སི་གནས་ཡུལ་རྩྭ་མཆོག་གྲོང་མཆོད་རྟེན་རྣམ་དག་གྲོང་ཡངས་པ་ཅན་ལྷ་བབས་མ་ཎི་ཀ་རན་ཚ་ཆུ་ནང་ནུབ་ལྔ་ མུམ་བཱའི་མ་ཧཱ་རཱཤྟྲ། ཨ་ཇན་ཏ། ཨི་ལོ་ར། དཔལ་ལྡན་འབྲས་སྤུངས་མཆོད་རྟེན། སན་ཅི་མཆོད་རྟེན། ནཱ་ལེནྡྲ། རྒྱལ་པོའི་ཁབ་བྱ་རྒོད་ཕུང་པོའི་རི། ཤ་བ་རིའི་བྲག་ཕུག། དེ་ལས་རི་བོ་བྱ་རྐང་ཚུ་མཇལ་ཚུགས་ཟེར་ཨིན་མས། ཁ་གསལ་དོན་ལུ་17771936དང་ཡང་ཅིན་77791936གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨིན་ཀོ་ཌར་དང་ཌི་ཀོ་ཌར་སེཊ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་3ལས་ཉིན་གྲངས་10གྱི་རིང་ནེ་པཱལ་དང་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལ་སོགས་པའི་གནས་ཁག་21ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མཉེན་ཆས་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་29གི་དྲོ་པ་ཆུ་ཚོད་10:30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་གིས་སྤྱིར་བཏང་གི་བཟོ་སྐྲུན་འབད་དེ་ཡོད་པའི་གི་ཅ་ཆས་རྐྱངམ་ཅིག་མེན་པར་མཁོ་ཆེ་བའི་གི་སྤུས་ཚད་དང་ལྡན་པའི་གི་ཅ་ཆས་འདི་ཚུ་ཡང་བཀྲམ་སྤེལ་འབདཝ་ཨིན། ཚོང་སྡེ་འདི་གི་ཅ་ཆས་ཡང་ཡོངས་གྲགས་ཅན་གྱི་ཀེ་སི་བི། བོཤ། ཡ་ཏོ་དང་ཌི་ཝཱལཊ་གིས་བཟོ་སྐྲུན་འབད་དེ་ཡོད་པའི་ཅ་ཆས་འདི་ཚུ་ག་ར་བཀྲམ་སྤེལ་འབདཝ་ཨིན། དེ་མ་ཚད་བཟོ་སྐྲུན་གྱི་ཅ་ཆས་སོ་ནམ་གྱི་ཅ་ཆས་བཟོ་རིག་གི་ཅ་ཆས་འདི་ཚུ་ག་ཅི་བཟུམ་དགོ་རུང་ནཱ་ལས་ཐོབ་ཚུགསཔ་ཨིན། དེ་ལས་སར་བིསི་སེན་ཊར་ཟེར་རང་གི་ཅ་ཆས་འདི་ཚུ་མེདཔ་འགྱོ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་ཕུལཝ་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་ཞབས་ཏོག་དང་ཅ་ཆས་འདི་ཚུ་དབང་འདུས་ཕོ་བྲང་གངས་སྟེང་དང་བུམ་ཐང་ལས་ཡང་ཐོབ་ཚུགསཔ་ཨིན་ལགས། ཧའི་ཀོ་ལི་ཊི་ཨེན་ཊར་པརའིཛ་འདི་ཐིམ་ཕུག་ཚོད་བསྲེ་ཁྲོམ་གྱི་ཉེ་འདབས་ལུ་ཆགས་ཏེ་ཡོདཔ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་ལུ་བཀོད་དེ་ཡོད་པའི་གི་བརྒྱུད་འཕྲིན་ཨང་གྲངས་ཚུ་དང་འབྲེལ་བ་མཛད་གནང་། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་སློབ་དཔོན་བརྩོན་འགྲུས་དབངམོ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ནང་ལས་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་སྐུ་འཁོར་ཚུ་གིས་དབང་འདུས་ཕོ་བྲང་རྫོང་བཀྲ་ཤིས་རབ་གནས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། དངུལ་རྩིས་བློན་པོ་གིས་འབད་བ་ཅིན་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་རྩིས་2022ཅན་མ་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་རྒྱ་ཆེ་སུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ཡི། སྤ་རོ་གི་ཁྲིམས་སྲུང་འགག་པ་གིས་ཨ་ལུ་ཆུང་ཀུ་ཅིག་འབྲེལ་བ་ཡོད་པའི་སྨད་འཚོང་གི་བྱ་ངན་འཐབ་མི་དྲུག་བཟུང་སྟེ་འབད་དོ། ད་གནས་ཚུལ་ཁ་གསལ། དབང་འདུས་ཕོ་བྲང་རྫོང་འདི་མེ་ལྕེ་བཤལ་ཏེ་ལོ་10ལྷགཔ་ཅིག་གི་རྒྱབ་ལས་ལོག་སྟེ་ར་ཨ་རྟག་ག་ཨིནམ་སྦེ་གཟི་བརྗིད་དང་ལྡནམ་སྦེ་བཞེངས་གནང་མི་དང་བསྟུན། ད་རིས་བཀྲ་ཤིས་རབ་གནས་ཟེར་གནང་སྟེ་ཡོདཔ་ཨིན། ཏེ་རྫོང་རབ་གནས་ཀྱི་རྟེན་འབྲེལ་མཛད་སྒོ་འདི་ཁར་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག། མི་དབང་རྒྱལ་བཙུན་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག། དེ་ལས་མི་དབང་སྐུ་འཁོར་ཚུ་གིས་དབུ་བཞུགས་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་གཟའ་ཕུརཔ་ལས་འགོ་བཟུང་སྟེ་སྟ་གོན་གྱི་གསུང་ཆོས་ཚུ་ཡང་གནང་ནི་འགོ་བཙུགས་ཡོདཔ་ཨིན། ཏེ་བཀྲ་ཤིས་མངའ་གསོལ་གྱི་གསུང་ཆོས་གནང་སྟེ་རྫོང་གི་ངོ་ཚབ་ཚུ་གིས་ཞབས་དྲུང་སྟོང་སྐུའི་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་ལུ་སྐུ་གསུང་ཐུགས་དང་འཕྲིན་ལས་ཀྱི་མཎྜལ་ཕུལ་ཡི། བཀྲ་ཤིས་རབ་གནས་ཀྱི་རྟེན་འབྲེལ་དེ་ཁར་ལུ་བློན་ཆེན་དང་ལྷན་རྒྱས་དེ་ལས་འབྲུག་ལུ་རྒྱ་གར་གྱི་གཞུང་ཚབ་དང་གཞུང་གི་འབྲེལ་བ་ཡོད་པའི་འགོ་དཔོན་དེ་བཟུམ་སྦེ་དབང་འདུས་ཕོ་བྲང་རྫོང་ཁག་གི་མི་སེར་ཚུ་གིས་གྲལ་ཁར་གཏོགས་ནུག། དབང་འདུས་ཕོ་བྲང་རྫོང་འདི་སྤྱི་ལོ་1638ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་བཞེངས་གནང་ཡོདཔ་ད་ཤར་དང་ནུབ་ཀྱི་བར་ན་ལུ་གཟི་བརྗིད་ཆེ་ཏོག་ཏོ་སྦེ་བཞེངས་ཏེ་ཡོད་མི་རྫོང་འདི་འབྲུག་གི་བདག་སྐྱོང་ལམ་ལུགས་ནང་ལུ་ཁག་ཆེ་ཤོས་ཅིག་ཨིན་མས། རྫོང་འདི་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་24ལུ་མེ་མཆོད་བཞེས་པའི་སྐབས་ཕྱིའི་བཟོ་བཀོད་ཀྱིས་མ་དོ་བར་བྱིན་ཅན་གྱི་ནང་རྟེན་དང་སྐུ་རྟེན་ལེ་ཤ་ཅིག་ར་མེ་མཆོད་བཞེས་ཡོདཔ་ཨིན། ཨིན་རུང་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་དེ་ལས་ཁས་བླངས་པ་ཚུ་གིས་རྒྱབ་སྐྱོར་འབད་དེ་རྩ་ཅན་གྱི་ནང་རྟེན་ལེ་ཤ་ཅིག་ར་ལོག་སྟེ་ཐོབ་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་རྫོང་འདི་རྐྱེན་ངན་ཚུ་ལས་ཉེན་སྲུང་འབད་ཚུགས་མི་ད་རེས་ནངས་པའི་མཐུན་རྐྱེན་དང་འཕྲུལ་ཆས་ཚུ་བཙུགས་ཏེ་ལོག་སྟེ་ར་ཨ་རྟག་ག་ཨིནམ་སྦེ་བཞེངས་གནང་དགོ་པའི་གི་བཀའ་རྒྱ་གནང་སྟེ་ལཱ་ཚུ་འགོ་བཙུགས་ནི་གི་དོན་ལས་དངུལ་ཀྲམ་ས་ཡ་200ཡང་གནང་ནུག། ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར་དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་ཚུ་ཡང་སྤྱི་ལོ་2014ལས་འགོ་བཙུགས་ཏེ་ཡོདཔ་ད་རྫོང་འདི་ཡང་རྒྱལ་ཁབ་ནང་འཁོད་ཀྱི་བཟོ་བོ་ཚུ་གིས་ཧེ་མ་རྫོང་རྙིངམ་ཡོད་སའི་ས་གོ་ནང་ར་རང་ལུགས་ཀྱི་རྒྱུ་ཆ་དང་ཐབས་ཤེས་ཚུ་ལག་ལེན་འཐབ་སྟེ་བཞེངས་ནུག། ད་རེས་རྫོང་གསརཔ་འདི་ནང་ས་ཡོམ་གྱི་གནོད་སྐྱོན་ལས་བཀག་ནི་གི་མཐུན་རྐྱེན་དང་མེ་བསད་ནི་གི་མཐུན་རྐྱེན་ཚུ་མ་ལང་ལངམ་སྦེ་ར་བཙུགས་ཏེ་ཡོདཔ་མ་ཚད་གློ་བུར་གྱི་གནས་སྟངས་རེ་ཐོན་པ་ཅིན་རྫོང་གི་འོག་ལས་ཕར་མི་ཐོན་འགྱོ་ས་གི་ལམ་ཡང་ཡོདཔ་ཨིན་མས། འདི་ས་ཡོམ་ལས་བཟློག་ཐབས་འདི་ཏེ་ང་བཅས་ཀྱིས་ད་ཚན་རིག་ལ་base isolation ཟེར་སླབ་མས་ལགས་ཨིང་ལིཤ་ནང་འབད་བ་ཅིན། ཏེ་འདི་ད་མར་རྒྱ་མི་འོག་ལུ་ང་བཅས་ཀྱིས་ཏེ་ད་ཨ་ནེམ་ཏེ་ད་ང་བཅས་འབྲུག་གི་འབད་བ་ཅིན་མང་ཤོས་ལུ་བེ་རིང་ཟེར་སླབ་མས་ལགས། ཏེ་རུང་འདི་ད་མར་ལས་ར་ཏེ་ཨ་ནི་སྦེ་ཨིང་ལིཤ་ནང་འབད་བ་ཅིན་ཨི་ལཱས་ཊོ་མར་དང་བེ་རིང་ཟེར་ཊའིཔ་གཉིས་འདུག། ཏེ་ཨ་ནི་བཙུགས་ཏེ་འབདཝ་ད་ལུ་ཏེ་ད་གྱངས་ཁ་ནི་བཙུགས་ཏེ་ཡོདཔ་ད་ང་བཅས་ཀྱིས་ཡར་གྱེན་གཞི་འདི་ཨ་ནི་གུ་ག་ར་ནི་གུ་ཕོགཔ་ཏེ་ནི་ཕར་དང་ཚུར་ཨ་ཙི་གཡུག་སྟེ་བཏུབ་པས། ཨ་ནི་བཟུམ་གྱི་ཏེ་བཟློག་ཐབས་མས་ལགས། ཏེ་གཉིས་པ་ཟེརཝ་ད་མེ་མས། ད་ང་བཅས་དབང་འདུས་རྫོང་འདི་ཧེ་མ་མེ་རྐྱེན་གྱིས་ཏེ་ག་ར་ཏེ་ནི་ནང་ལུ་སྟབས་བདེཝ་མ་བདེཝ་ཐོན་ལ་ལ་མས་ལགས། ཨ་ནི་འབདཝ་ལུ་ད་ནི་ཚུ་ཡང་ཏེ་ད་ད་རེས་ནངས་པ་ལུ་ཏེ་ད་ཕ་ཡར་ཧའི་ཌྲེནཊ་ནི་ཆུ་བསད་ནི་གི་ཨ་ནི་ལགས། ནི་མ་བཏུབ་བཏུབ་སྦེ་རྫོང་སྐོར་ར་རྐྱབ། ནང་ན་འབད་ས་ཅིག་རུང་ད་རྫོང་གཞི་བཞེངས་ཁར་ལུ་རྡོ་ཆས་ནང་རྐྱངམ་ཅིག་ར་ཨིན་ལགས། ཡང་ནཱ་འབད་བ་ཅིན་ང་བཅས་ཀྱིས་ཏེ་ཐོག་རེ་རེ་ནང་ར་ཏེ་རེ་རེ་པོའིནཊ་རེ་རེ་བཀལ་ཚུགས་ཅི་ལགས། ཏེ་དེ་ལས་ད་རླུང་འདི་ད་ རྩིགཔ་མཇུག་མ་བསྡུ་ལས་ཨ་ནཱ་ལུ་ང་བཅས་ཀྱིས་ད་ག་ར་བིམ་རྐྱབ་སྟེ་སྦེ་ལགས། བིམ་ནང་ལས་ཏེ་ལྕགས་རྩི་ས་གི་ནང་ལས་ལྕགས་ཡར་བཏོན། ལྕགས་འདི་ཚུ་གིས་ཏེ་ང་བཅས་ར་རུཕ་ཊས་ཟེར་ཨིང་ལིཤ་ནང་འབད་བ་ཅིན་ལགས། འབྲུག་ནང་འབད་བ་ཅིན་ང་བཅས་ར་ཐོག་ལྕགས་ཏེ་ཤ་རི་ཀཝ་ལོ་ཤ་ཐུ་ལོ་དིང་རི་ལོ་ཟེར་ཨ་ནི་ཚུ་ག་ར་མར་ལས་ཏེ་ལྕགས་བཏང་ལྕགས་གུ་ནཊ་བོལཊ་རྐྱབ་སྟེ་ཀླེམ་རྐྱབ་རླུང་གིས་ཐོག་ལྕགས་འཐུ་འབག་འབག་པའི་ཐབས་ཨ་ནི་བཟུམ་སྦེ་བཙུགས་ཏེ་ཡོད་ཞུ་ནི་ལགས། ཏེ་རྫོང་དེ་ནང་ལུ་ཧེ་མ་ལས་ཡོད་པའི་བྱིན་ཅན་གྱི་ནང་རྟེན་ཚུ་གིས་མ་དོ་བར་མེ་ལྕེ་བཞུས་པའི་གི་ཤུལ་ལས་མི་ཚུ་གིས་ཞལ་འདེབས་བརྒྱུད་དེ་སྦེ་ཕུལ་ཡོད་མི་ནང་རྟེན་གསརཔ་ཚུ་ཡང་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་དོན་ལས་ལོ་ལྔའི་འཆར་གཞི་11པ་དང་12པའི་ནང་རྒྱ་གར་གཞུང་གི་མཉམ་འབྲེལ་ལས་འགུལ་གྱི་ཆ་ཤས་ཅིག་སྦེ་དངུལ་ཀྲམ་ཐེར་འབུམ་གཅིག་བྱིན་ཏེ་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་ལོ་བརྒྱད་ལྷགཔ་ཅིག་གི་རིང་རྫོང་གསར་བཞེངས་ཀྱི་ལས་འགུལ་ནང་ལཱ་འབད་མི་དང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། དེ་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྫོང་གསརཔ་འདི་ལུ་རྟགས་དང་རྟེན་འབྲེལ་བཟང་ནི་གི་དོན་ལས་རྫོང་གི་འཛུལ་སྒོ་ཁ་ལུ་ཙན་དན་ཤིང་ཅིག་ཡང་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་འབད་བ་ཅིན་རྒྱལ་ཁབ་ནང་ཞིང་ལཱ་འབད་མི་ཚུ་ལུ་ཚོང་ལམ་གྱི་དཀའ་ངལ་སེལ་ནིའི་དོན་ལུ་ཁྲོམ་ལྟེ་བ་ཚུ་ནང་ལས་ཕར་ས་གོ་དང་བསྟུན་པའི་ཚོང་ཁྱིམ་ཚུ་བཅང་འོང་ཟེར་ཨིན་མས། ཏེ་སོ་ནམ་བློན་པོ་དང་འཁྲིལཝ་ད་ས་གོ་དང་བསྟུན་ཏེ་ཚོང་ཁང་བཙུགས་མི་དེ་གིས་ཚོང་གི་ས་གོ་ལངམ་སྦེ་ཐོབ་ནི་དང་མི་ག་ར་གཅིག་ཁར་འཛོམས་ནི་ལས་བཀག་ཚུགས་ཟེར་ཨིན་མས། དེ་ཡང་སོ་ནམ་བློན་པོ་གིས་རྒྱལ་ཡོངས་ཚོགས་སྡེ་ནང་དྲི་བཀོད་ལས་རིམ་གྱི་སྐབས་ལུ་དྲི་བའི་ལན་ལུ་ཞུ་ནུག། སྤ་རོ་གི་རྒྱལ་ཡོངས་ཚོགས་སྡེའི་འཐུས་མི་གིས་ནུབ་ཕྱོགས་ཁ་ཐུག་གི་མི་སེར་ཚུ་ཁོང་རའི་ཐོན་སྐྱེད་ཚུ་བཙོང་སའི་ས་གོ་ལངམ་སྦེ་མེད་པར་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་དེ་གིས་སྦེ་མི་ཚུ་གིས་ཁོང་རའི་ཐོན་སྐྱེད་ཚུ་ཐབས་ར་མེད་པར་གོང་ཉུང་སུ་ཅིག་སྦེ་སྟབས་གཅིག་ཁར་བཙོང་དགོཔ་ཐོན་ཏེ་འདུག་ཟེར་ཞུ་ཡི། གཟའ་ལྷགཔ་ཕུབ་པ་སངས་ལུ་ནཱ་ང་བཅས་ཀྱི་སི་ཨེཕ་ཨེ་མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ལཱ་ཁག་བཏང་དོ་ལགས་མ། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་ཐོན་སྐྱེད་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་ཐོབ་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་སེར་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། དེ་ལུ་སོ་ནམ་བློན་པོ་གིས་ཁྲོམ་གྱི་ས་གོ་ག་ར་གི་ནང་ལུ་ས་གོ་དང་འཁྲིལ་ཚོད་བསྲེ་དང་སྒོ་ནོར་ཐོན་སྐྱེད་བཙོང་སའི་ཁྱིམ་ཚུ་རྐྱབ་སྟེ་དཀའ་ངལ་སེལ་འོང་ཟེར་ཨིན་མས། ད་ཐིམ་ཕུག་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་བསྡོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ད་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་གཉིས་གསུམ་དེ་ཅིག་ར་ཏེ་ལྷན་ཐབས་འབད་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལངམ་པས་ག་ཟེར་བ་ཅིན་ད་ལྟོ་མི་ལངམ་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱི་འཕྲོ་མཐུད་དེ་གིས་ར་དེ་སྦེ་བཏང་དགོཔ་ཡོད་ཟེར་ཞུ་ནི་ལགས། ད་རུང་སོ་ནམ་བློན་པོ་གིས་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་ཐོན་སྐྱེད་ཚུ་བསགས་བཞག་སའི་བསིལ་མཛོད་ཁང་ཚུ་ཡང་རྐྱབ་མི་དེ་གིས་ཚོང་འབྲེལ་དང་འབྲེལ་བའི་དཀའ་ངལ་སེལ་ནི་ནང་ལུ་ཕན་ཐོགས་འབྱུང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཟླཝ་ལེ་ཤ་ཅིག་གི་རིང་ལོ་རྒྱུས་དང་མ་ལྡན་པའི་གཏམ་འདྲཝ་མ་འདྲཝ་ཚུ་ཐོན་པའི་གི་ཤུལ་ལུ་ཞི་གཡོགཔ་ཚུ་གིས་ཁོང་རའི་དངུལ་ཕོགས་བསྐྱར་བཟོའི་གནས་སྟངས་འདི་ག་བཟུམ་ཅིག་འོང་ནི་ཨིན་ན་གཟའ་མིག་དམར་གྱི་ཚེ་ཧ་གོ་ཚུགས་ཏེ་སྦེ་ཡོདཔ་ཨིན། ཏེ་དངུལ་རྩིས་བློན་པོ་གིས་འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་བཅོས་2022ཅན་མ་འདི་རྒྱལ་ཡོངས་ཚོགས་སྡེ་ནང་ངོ་སྤྲོད་ཕུལ་ཏེ་ཡོདཔ་ཨིན། ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འདི་བརྒྱ་ཆ་5ལས་24གི་བར་ན་ཐོབ་ཚུགས་ནི་ཨིན་མས། ཏེ་དངུལ་རྩིས་བློན་པོ་གིས་དཔྱད་ཡིག་འདི་དངུལ་ཕོགས་ཡར་སེང་གི་སྐོར་ལས་མེན་པར་རྒྱ་ཆེ་སུ་ཅིག་དངུལ་ཕོགས་སྒྲིག་བཀོད་ཀྱི་སྐོར་ལས་ཨིན་ཟེར་ཞུ་ཡི། ཏེ་ཟུར་འཐུས་ཧ་ལམ་ཅིག་མེདཔ་སྦེ་བཟོ་མི་གི་གྲས་ལས་གཅིག་འདི་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་འདི་ཨིན་མས། དངུལ་རྩིས་བློན་པོ་གིས་ཞུ་མི་ནང་དངུལ་ཕོགས་ལྷན་ཚོགས་ལྔ་པ་གིས་ད་རེས་ཡོད་པའི་དངུལ་ཕོགས་ཀྱི་སྒྲིག་བཀོད་ནང་ལུ་སྟབས་བདེཝ་དང་མ་བདེ་བའི་གནད་དོན་ཡོད་མི་ཆ་མཉམ་ར་དབྱེ་ཞིབ་འབད་ནུག་ཟེར་ཨིན་མས། དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མང་ཧོད་ཟེརཝ་ཅིག་འདུག་ཟེར། རོགས་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅི་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མང་མས་ཟེར་ཨིན་པས་ལགས། དངུལ་ཕོགས་སྒྲིག་བཀོད་གསརཔ་འདི་ནང་འགྱུར་མེད་དངུལ་ཕོགས་དང་འགྱུར་ཁྱད་དངུལ་ཕོགས་ཟེར་གཉིས་འོང་ནི་ཨིནམ་ད་འགྱུར་མེད་དངུལ་ཕོགས་འདི་ཟླ་རིམ་གྱི་གཞི་རྟེན་དངུལ་ཕོགས་དང་ཁང་གླའི་འཐུས་དེ་ལས་རྒྱུ་འབྲེལ་གྱི་འཐུས་ལ་སོགས་པ་གོང་ཞུའི་ཟུར་ཕོགས་ཀྱི་དོན་ལུ་བརྩི་འཇོག་མེད་པའི་ཟླ་རིམ་དངུལ་ཕོགས་འདི་ཨིན་མས། དེ་ལས་འབྱོར་འཁོས་དངུལ་ཕོགས་འདི་ནང་ལུ་ཟླ་རིམ་འབྱོར་འཁོས་རྒུད་འཐུས་དཔེར་ན་ངལ་གསོའི་ཚབ་ལུ་དངུལ་ལེན་མི་དང་ངལ་གསོའི་འགྲུལ་འཐུས་དེ་ལས་ཁལ་སྒྲིག་གོ་ནུབ་མོའི་ལཱ་དཀའ་སྡུག་ས་གོ་ས་ཁ་མཐོ་ས་དུས་དེབ་འཐུས་ཕྱི་འབྲེལ་ལས་དོན་དང་ཁ་པར་གྱི་འཐུས་དེ་བཟུམ་སྦེ་འོད་རླབས་ཀྱི་འཐུས་ཚུ་ཚུདཔ་ཨིན་མས། དེ་དང་གཅིག་ཁར་གྲུབ་འབྲས་གུ་གཞི་བརྟེན་པའི་སེམས་ཤུགས་མཐུན་རྐྱེན་འདི་ཡང་འབྱོར་འཁོས་དངུལ་ཕོགས་ཀྱི་འོག་ལུ་ཚུདཔ་ཨིན་མས། ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོདཔ་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12་འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་སྦེ་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོང་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་བརྒྱ་ཆ་5་གི་དངུལ་ཕོགས་ཡར་སེང་ཡར་སོང་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་མས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་24%གི་ཡར་སེང་ཡོད་ཟེར་ཞུ་ནི་ལགས། ད་རུང་དངུལ་རྩིས་བློན་པོ་གིས་ཞུ་མི་ནང་ཟུར་མཐུད་ལེ་ཤ་ཡོད་མི་དང་གཅིག་ཁར་དཔྱད་ཡིག་འདི་གིས་སྣུམ་འཁོར་ནང་འདྲེན་གྱི་ཐོབ་ལམ་ཀོ་ཊ་དེ་ཡང་མེདཔ་སྦེ་བཟོ་ནི་གི་གྲོས་འདེབས་ཕུལ་དོ་ཟེར་ཨིན་མས། བློན་པོ་རྣམ་རྒྱལ་ཚེ་རིང་གིས་ཞུ་མི་ནང་ཐོབ་སྐལ་གྱི་ལམ་ལུགས་འདི་དམིགས་དོན་ག་ཅི་ལུ་གཞི་བཞག་སྟེ་འགོ་བཙུགས་བཙུགསཔ་ཨིན་ན་གསལ་ཏོག་ཏོ་ཅིག་མིན་འདུག་ཟེར་ཨིན་མས། དེ་བཟུམ་སྦེ་དཔྱད་ཡིག་འདི་གིས་རྫོང་བདག་ཚུ་ལུ་ཐག་གཅོད་རང་དབང་གི་གནང་སྦྱིན་དང་འབུ་རས་དམརཔོ་གི་འཐུས་དེ་ལས་རྒྱལ་ཁབ་ནང་འཁོད་ཀྱི་སྦྱོང་བརྡར་ལུ་ཉིན་ལྟར་གྱི་འཐུས་དང་དཔའ་རྟགས་ཉོ་སྒྲུབ་ཀྱི་འཐུས་ངོ་ཚབ་ཀྱི་འཐུས་དང་དུས་དེབ་ཀྱི་འཐུས་ལ་སོགས་པ་ཚུ་ཡང་མེདཔ་སྦེ་བཟོ་དགོ་པའི་གྲོས་འཆར་ཕུལཝ་ཨིན་མས། དེ་གུ་དཔྱད་ཡིག་འདི་ནང་ལུ་ཕྱི་འབྲེལ་ལས་དོན་གྱི་ཐོབ་ལམ་ནང་ཟུར་མཐུད་དང་ཁེ་ཕན་ཁག་དྲུག་དེ་ཅིག་ར་མེདཔ་སྦེ་བཟོ་དགོ་པའི་ཞུ་བ་ཕུལ་ནུག། ད་རུང་དཔྱད་ཡིག་འདི་དང་འཁྲིལ་བ་ཅིན་ཉིན་འཐུས་ཁག་ལེ་ཤ་ཅིག་དང་བཟའ་འཐུང་དང་སྡོད་ཁྱིམ་གཉིས་ཆ་ར་སྤྲོད་དེ་ཡོད་པའི་ཉིན་འཐུས་བརྒྱ་ཆ་50་རེ་ཐོབ་སྲོལ་ཡོད་མི་དེ་ཡང་མེདཔ་སྦེ་བཟོ་ནི་ཨིན་མས། ཏི་རུ་གི་དཔྱད་ཡིག་ཅིག་སྦེ་ངོ་སྤྲོད་ཕུལ་ཏེ་ཡོད་པའི་དཔྱད་ཡིག་འདི་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་གནང་ཡོདཔ་ད་ཚོགས་ཆུང་གིས་ཤུལ་མའི་བདུན་ཕྲག་ནང་ལྷག་ཐེངས་གསུམ་པ་གི་དོན་ལུ་གྲ་སྒྲིག་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ཞབས་ཏོག་ལྷན་ཁག་གིས་ཁྱིམ་གྱི་ཇོ་བདག་ཚུ་གིས་ཁྱིམ་གྱི་ཁང་གླ་འདི་ཁྲིམས་དང་མ་མཐུན་པར་ཡར་སེང་འབད་བ་ཅིན་ཁང་གླ་ཁར་སྡོད་མི་ཚུ་གིས་ཉོགས་བཤད་བཀལ་ཚུགས་པའི་ལམ་ལུགས་ཅིག་བཟོ་ནི་ཨིན་མས། ཏེ་ས་དང་ཁྱིམ་གླར་སྤྱོད་ཀྱི་དབང་འཛིན་ཅིག་འབདཝ་ལས་ལྷན་ཁག་གིས་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་ལས་འགལ་བ་ཅིན་ཁང་གླ་ཁར་སྡོད་མི་ཚུ་གིས་རང་སོའི་ས་གནས་གཞུང་ལུ་སྙན་ཞུ་འབད་དགོ་ཟེར་བའི་གསལ་བསྒྲགས་ཅིག་བཏང་ནུག། གསལ་བསྒྲགས་དེ་སྤྱི་ཚོགས་ནང་ལུ་ཞི་གཡོགཔ་ཚུ་གི་དངུལ་ཕོགས་ཡར་སེང་གུ་གསུང་གྲོས་གནང་ནི་འགོ་བཙུགསཔ་དང་འབྲེལ་ཏེ་བཏང་ནུག། As per the regulation, if you are not submitting tenancy agreement to one copy to the local government, ས་དང་ཁྱིམ་གླ་སྤྱོད་ཀྱི་གན་རྒྱ་གི་འདྲ་ཅིག་ས་གནས་གཞུང་ལུ་མ་སྤྲོད་པ་ཅིན་ཇོ་བདག་འདི་ལུ་ཉེས་བྱ་ཟླཝ་གཉིས་ཀྱི་ཁང་གླ་ཕོགཔ་ཨིན། དཔེར་ན་ཟླཝ་གཅིག་ལུ་ཁང་གླ་གི་འོང་འབབ་འདི་དངུལ་ཀྲམ་འབུམ་གཅིག་དང་སྟོང་ཕྲག་20་ཨིན་པ་ཅིན་ཟླཝ་གཉིས་ཀྱི་རྩིས་རྐྱབ་ད་དངུལ་ཀྲམ་འབུམ་གཉིས་དང་སྟོང་ཕྲག་40་ཕོག། ང་བཅས་ཀྱིས་ལམ་ལུགས་འདི་དང་གཅིག་ཁར་ཉོགས་བཤད་བཀལ་སའི་ལམ་ལུགས་ཅིག་ཡང་བཟོ་དོ། ཏེ་ལམ་ལུགས་འདི་ནང་ཇོ་བདག་རྐྱངམ་ཅིག་མེན་པར་ཁང་གླ་ཁར་སྡོད་མི་ཚུ་གིས་ཡང་གན་རྒྱ་ཚུ་བཙུགས་ནི་གི་གདམ་ཁ་འོང་། Submit their agreement online. Not just the landlord, but tenants will have option to submit tenancy agreement ཟེར་ཞུ་ནི་ལགས། ཏཱ་ར་ཡ་ན་གཞི་ཚོགས་ཀྱིས་རྒྱལ་ཁབ་ཀྱི་གྲོང་གསེབ་གཡུས་ཚན་ཚུ་ནང་ལས་ཕར་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ལོ་20་ལྷགཔ་ཅིག་སོང་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ལོ་བདུན་གྱི་ནང་འཁོད་རྩི་རང་ལུ་ཁྱིམ་230་དེ་ཅིག་རྐྱབ་སྟེ་ཡོདཔ་མ་ཚད་ད་རུང་གཞི་ཚོགས་འདི་གིས་གསེར་གྱི་ཐང་རྒེད་འོག་ནང་ལུ་ཡང་ཁྱིམ་རྐྱབ་ནི་གི་འཆར་གཞི་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་ཏཱ་ར་ཡ་ན་གཞི་ཚོགས་ཀྱི་སྐྱབས་འཛིན་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་རྩི་རང་ལུ་གཟིགས་ཞིབ་གནང་པར་བྱོན་པའི་གི་སྐབས་ལུ་གསེར་གྱི་ཐང་རྒཔོ་གིས་རྒེད་འོག་ནང་འོང་འབབ་ཆུང་བའི་བཟའ་ཚང་ཚུ་ལུ་ཁྱིམ་རྐྱབ་ནི་རྒྱབ་སྐྱོར་གནང་དགོ་པའི་ཞུ་བ་ཕུལ་བའི་སྐབས་མི་དབང་རྒྱལ་ཡུམ་མཆོག་གིས་ཁྱིམ་རྐྱབ་ནི་གི་འཆར་གཞི་ཡོདཔ་སྦེ་གསུངས་ནུག། སྐྱེས་ལོ་46་ལང་མི་སུག་བྷ་དུར་མོང་སྒར་འདི་སྐྱེས་ས་སྦོམ་ས་ར་ཨ་ནི་ཁྱིམ་འདི་ནང་ལུ་ཨིནམ་ད་ཁྱིམ་འདི་ཁོ་མ་སྐྱེ་བའི་ལོ་བདུན་དེ་ཅིག་གི་ཧེ་མ་ལུ་རྐྱབ་ནུག་ཟེར་ཨིན་མས། ཏེ་ཁྱིམ་འདི་ལོ་ལེ་ཤ་སོང་ཡོད་པའི་ཁར་སྤྱི་ལོ་2018་ལུ་ས་ཡོམ་གྱིས་མེདཔ་བཏང་དཔ་ཨིན་མས། ཨིན་རུང་ཨ་ལུ་དྲུག་གི་ཨ་པ་ཨིན་མི་སུག་བྷ་དུར་འདི་ཁོ་རའི་འོང་འབབ་མང་ཤོས་ཅིག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་གཏང་དགོ་དོ་ཡོདཔ་ལས་ཁྱིམ་གསརཔ་རྐྱབ་ནི་གི་དོན་ལས་ཐོན་ཁུངས་ར་མེད་པར་འདུག། त्यो त एकदम अवस्था छ। ཁྱིམ་གྱི་གནས་སྟངས་འདི་ཉེན་ཁ་ཡོད་དེ་ར་འབད་རུང་ཐབས་ར་མེད་པར་འདི་ནང་ར་སྡོད་དགོ་པས། ཏེ་ཆརཔ་རྐྱབ་པའི་སྐབས་ལུ་ཁྱིམ་རམ་མི་འགྱོ་ག་མནོ་ཚ་གྱང་ལང་སྟེ་ར་ཡོད། बिगार्छ भन्ने। ང་གི་འོང་འབབ་བཟུམ་མའི་ག་ར་ཨ་ལུ་ཚུ་དཔེ་ཆ་ལྟ་ནི་གི་ཟད་འགྲོ་བཏང་འདུག། ཏེ་ངེའི་ཁྱིམ་འདི་ཁང་མིག་གཅིག་ལས་བརྒལ་མེདཔ་ད་གནམ་བྱཱར་ཆརཔ་རྐྱབ་པའི་སྒང་ལས་ཁྱིམ་འདི་ནང་སྡོད་ནི་འདི་སྟབས་མ་བདེཝ་སྦོམ་སྦེ་ར་ཡོད། ཁྱིམ་ནང་གཟན་དོམ་དང་གཞན་མི་འབུཔ་ལེ་ཤ་ར་འོང་མས། ངེའི་ཧེ་མའི་ཁྱིམ་འདི་རྙིངམ་ཐལཝ་མ་ཚད་རབ་གནས་ཀྱི་ཉེན་ཁ་ཡོདཔ་ལས་ད་རེས་ཀྱི་ཁྱིམ་འདི་རྐྱབ་ནི་འགོ་བཙུགས་ཡི། ཏེ་ཁྱིམ་རྐྱབ་སྟེ་ཟླཝ་11ལང་སོང་རུང་མ་དངུལ་གྱི་དཀའ་ངལ་གྱིས་མཇུག་བསྡུ་མ་ཚུགས། དེ་གིས་སྦེ་ང་རོགས་ཀྱི་ལཱ་ས་འགྱོ་སྟེ་དེ་གི་ནང་ལས་ཐོབ་མི་འོང་འབབ་དེ་གིས་ཁྱིམ་རྐྱབ་ནི་གི་ལཱ་འཕྲོ་མཐུད་དེ་འབད་ནི་སྦེ་ཡོད། ऊ मेरो गएको मान्छे छ र कोही चाहिँ अब ངེའི་སྤྱི་འོག་ནང་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ཅིག་ར་ལོ་ན་རྒས་མི་དང་དབང་པོ་ལུ་ཐོ་ཕོག་མི་ཚུ་ཨིན། དེ་ཁར་ཁྱིམ་ནང་བཟའ་ཚང་མང་སུ་ཡོདཔ་མ་ཚད་ཨ་ལུའི་ཤེས་ཡོན་གྱི་ཟད་འགྲོ་བཏང་དགོ་མི་ཚུ་ཡོད། उनीहरूले गर्दा अब पढाउनु त्यता खर्च गर्दा। ཏེ་དང་ཞག་ཁམས་ཅིག་ཁར་མི་དབང་གི་ཡུམ་རྩི་རང་ལུ་བྱོན་པའི་སྐབས་གསེར་གྱི་ཐང་རྒཔོ་གིས་མི་སེར་ཚུ་སྡོད་ཁྱིམ་གྱི་སྟབས་མ་བདེཝ་ཡོད་པའི་སྐོར་ལས་ཞུ་བ་ཕུལ་ནུག། ལུང་པ་60ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་གི་གདོང་ལེན་དང་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ནང་ལུ་ཡང་མི་དབང་རྒྱལ་ཡུམ་མཆོག་གིས་རྒྱབ་སྐྱོར་ཅིག་གནང་སྟེ་བཀའ་དྲིན་བསྐྱང་གནང་ཟེར་ལགཔ་གཉིས་མཐིལ་ཁ་ལུ་བཀལ་ཏེ་གིས་ང་ར་གི་ཁ་ཐུག་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། དེ་སྒང་མི་དབང་གི་ཡུམ་མཆོག་གིས་ཡང་ཁོང་དཀའ་སྡུག་ཕོག་ཡོད་མི་བཟའ་ཚང་ཚུ་ལུ་ཏཱ་ར་ཡ་ན་གཞི་ཚོགས་བརྒྱུད་དེ་ཁྱིམ་རྐྱབ་ནི་སྦེ་གསུངས་ནུག། ཏཱ་ར་ཡ་ན་གཞི་ཚོགས་ཀྱིས་ང་བཅས་ལུ་ཁྱིམ་རྐྱབ་ནི་གི་འཆར་གཞི་འདི་གིས་ང་བཅས་ལུ་ཕན་སྦོམ་སྦེ་ཐོགས་ནི་མས། སུག་བྷ་དུར་བཟུམ་སྦེ་རྒེད་འོག་འདི་ནང་ལུ་འོང་འབབ་ཆུང་བའི་གཞན་མི་བཟའ་ཚང་ཚུ་གིས་ཁྱིམ་གསརཔ་ནང་ལུ་སྡོད་ནི་གི་གོ་སྐབས་ཐོབ་ཚུགས་ནི་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་ད་ལྟོ་ཚུན་ཚོད་འོང་འབབ་ཆུང་བའི་བཟའ་ཚང་ཚུ་ལུ་རྒྱལ་ཁབ་ནང་འཁོད་ཀྱི་གཡུས་ཚན་500དེ་ཅིག་གི་ནང་ལུ་སྡོད་ཁྱིམ་བསྡོམས་2500ལྷགཔ་ཅིག་རྐྱབ་བྱིན་ནུག། ང་བཅས་རྒྱང་བསྒྲགས་ཀྱིས་བལྟ་འབདཝ་ད་ལུ་ད་རེས་སྡོད་ཁྱིམ་ལེགས་ཤོམ་སྦེ་མེད་མི་མང་ཤོས་ར་ཁོང་ཕམ་རྒན་གཞོན་ཚུ་ཨིན་པས་ཟེར་ཞུ་ནི་ལགས། ད་ང་བཅས་ག་ར་གིས་རེ་བ་བསྐྱེད་དོ་བཟུམ་སྦེ་ད་ཁོང་གིས་འབད་རུང་ད་སྡོད་ཁྱིམ་ཅིག་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་ཁོ་ར་གི་མི་ཚེ་འདི་སྔར་བ་ལྷགཔ་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ཚུགས་པའི་རེ་བ་དང་སྨོན་ལམ་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ག་ར་གིས་ཏཱ་ར་ཡ་ན་གཞི་ཚོགས་ཀྱི་ལས་འགུལ་འདི་ཚུ་འགོ་བཙུགས་པའི་སྐབས་ལུ་ཏེ་ག་ར་ལེགས་ཤོམ་སྦེ་འགྱོ་ཚུགས་ཟེར་བའི་གི་སྨོན་ལམ་འདི་ཡང་ལས་ཡང་དུ་ཕུལ་དོ་ཟེར་ཞུ་ནི་ལགས། རྩི་རང་ལས་རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་ཚེ་དབང་གིས་སྙན་ཞུ་འབདཝ་ཨིན། སྤ་རོ་གི་ཁྲིམས་སྲུང་འགག་པ་གིས་སྦྱང་གཏོར་ཤོར་ཡོད་མི་ཅིག་འཚོལ་བའི་ཞོར་ཁར་ཨ་ལུ་ཆུང་ཀུ་ཅིག་འབྲེལ་བ་ཡོད་པའི་སྨད་འཚོང་གི་བྱ་ངན་འཐབ་མི་ཚུ་བདའ་ཟུན་ཏེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་བྱ་ངན་འདི་ནང་འབྲེལ་བ་ཡོད་མི་མི་དྲུག་བཟུང་ནུག། ཁོང་ཆ་ཁྱབ་ལུ་ཉེས་འཛུགས་ཚུ་ཡང་སྐྱེས་ལོ་12ཡན་ཆད་ཀྱི་ཨ་ལུ་ལུ་དབང་བཙོང་འདོད་སྤྱོད་འབད་མི་དང་སྨད་འཚོང་གི་ལཱ་ཁྱབ་སྤེལ་བཏང་མི་དེ་ལས་ཁྲིམས་འགལ་གྱི་གན་རྒྱ་བཟོ་མི་དང་བྱ་ངན་སྙན་ཞུ་འབད་ནི་ལས་འཐུས་ཤོར་ཏེ་ཡོདཔ་ཨིན་མས། སྤ་རོ་གི་ཁྲིམས་སྲུང་འགག་པ་གིས་ལོ་15ལང་མི་བུམོ་ཅིག་བྱང་ཡོད་མི་འདི་འཚོལ་བའི་སྐབས་སྤྱི་ཟླ་དགུ་པའི་ནང་ལུ་སྤ་རོ་གི་ཟ་ཁང་ཅིག་གི་ནང་ལུ་སྐྱེས་ལོ་42ལང་མི་ཕོ་སྐྱེས་ཅིག་དང་ཕྱད་ཡོདཔ་སྦེ་མཐོང་ནུག། བུམོ་འདི་ཧཱ་གི་སློབ་གྲྭ་ཅིག་གི་ནང་ལུ་དཔེ་ཆ་ལྟ་མི་སློབ་ཕྲུག་ཨིནམ་ད་མོ་བྱང་ཡོད་པའི་སྐོར་ལས་ཁྲིམས་སྲུང་འགག་པ་ལུ་སྙན་ཞུ་ལྷོད་ཡོདཔ་ཨིན་མས། ཏེ་སོ་པའི་ཞིབ་དཔྱད་འབད་བའི་སྐབས་ཕོ་སྐྱེས་འདི་དང་བུམོ་འདི་ལུས་འབྲེལ་འབད་དེ་ཡོདཔ་སྦེ་ཐོན་མི་གི་ཤུལ་ཕོ་སྐྱེས་འདི་བཟུང་སྟེ་ཡོདཔ་ད་ཁོ་ལུ་ལོ་12ཡན་ཆད་འབད་མི་ཨ་ལུ་ལུ་དབང་ཚད་འདོད་སྤྱོད་འབད་བའི་ཉེས་འཛུགས་བཀལ་ཏེ་ཡོདཔ་ཨིན་མས། ཏེ་བུམོ་འདི་ད་རེས་ཨམ་སྲུའི་ཕྱག་ཞབས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་སྐྱབས་གནས་གནང་ཡོདཔ་ཨིན་མས། ཞིབ་དཔྱད་འབད་བའི་སྐབས་བུམོ་འདི་སློབ་གྲྭ་ནང་ལུ་མོ་རའི་མཉམ་རོགས་ཚུ་གིས་ཧེ་མའི་ལཱ་ཚུ་གི་སྐོར་ལས་སྐྱོན་བཏགས་ནི་དང་ཞེན་ལོག་བལྟ་མི་ལུ་བརྟེན་སློབ་གྲྭ་ནང་ལས་བྱོག་སོང་ནུག་ཟེར་ཨིན་མས། བུམོ་འདི་ལོ་12སྦེ་སྡོད་པའི་སྒང་ལས་གཉེན་རྐྱབ་སྟེ་ཡོདཔ་མ་ཚད་མོ་རའི་སྤུན་ཆ་གིས་བང་ཆེན་བཙོང་སྟེ་སྨད་འཚོང་གི་ལཱ་ཡང་འབད་བཅུག་སྟེ་ཡོདཔ་ཨིན་མས། ད་རུང་ཞིབ་དཔྱད་ཀྱི་སྐབས་སྤྱི་ལོ་2019ལུ་བུམོ་འདི་མོ་རའི་ཨ་པ་གིས་ལོ་ཁལ་གྲངས་ནང་འབད་མི་ཕོ་སྐྱེས་ཅིག་དང་ཕྱད་གཉེན་དྲག་སྟེ་བྱིན་ནུག་ཟེར་ཨིན་མས། ཨིན་རུང་ཡུན་མ་རིངམ་ཅིག་ལས་བུམོ་འདི་གིས་ལོག་དེ་ནང་ར་ཕོ་སྐྱེས་གཞན་ཅིག་དང་ཕྱད་བྱོག་ཡར་སོ་ནུག། ཏེ་ཁོང་ཆ་ཁྱབ་ཀྱིས་གཉེན་གྱི་སྟབས་བདེཝ་མ་བདེཝ་ཚུ་སེལ་ནིའི་དོན་ལས་སྤ་རོ་ལུ་ཡོད་པའི་ཁྲིམས་དོན་ཡིག་ཚང་ཅིག་ལས་ཁྲིམས་དོན་གྱི་རྒྱབ་སྐྱོར་ལེན་ཡོདཔ་ད་ཡིག་ཚང་འདི་གིས་ཁོང་རྩ་ཕན་གསུམ་གྱི་བར་ན་ཁྲིམས་འགལ་གྱི་གན་རྒྱ་ཅིག་བཟོ་ནུག། ཏེ་གན་རྒྱ་དང་འཁྲིལ་ཏེ་ཁོང་གཉེན་གྲོགས་གསརཔ་གཉིས་ཀྱི་རྨགཔ་འདི་ལུ་དགའཝ་སྤྲོད་དེ་ཡོདཔ་ཨིན་མས། ཁྲིམས་སྲུང་འགག་པ་གིས་བུམོ་འདི་གི་ཨ་པ་དང་ཧེ་མའི་རྨགཔ་དེ་ལས་ཧེ་མའི་ཨ་རོགས་དགའ་རོགས་འདི་དང་ཁྲིམས་དོན་ཡིག་ཚང་གི་ཇོ་བདག་ཚུ་བཟུང་ནུག། ཏེ་ཁོང་ཆ་ཁྱབ་ལུ་བྱ་ངན་སྙན་ཞུ་འབད་ནི་ལས་འཐུས་ཤོར་མི་ལས་འགོ་བཙུགས་བྱ་ངན་འབད་ནི་ནང་ལུ་ཆ་རོགས་འབད་མི་དང་ལོ་12ཡན་ཆད་ཀྱི་ཨ་ལོ་ལུ་དབང་ཚད་འདོད་སྤྱོད་འབད་བའི་ཉེས་འཛུགས་བཀལ་ནི་ཨིན་མས། ད་རུང་ཁྲིམས་སྲུང་འགག་པ་གིས་བུམོ་འདི་གི་སྤུན་ཆ་ཨིན་མི་ཨམ་སྲུ་ཅིག་ཡང་བཟུང་སྟེ་ཡོདཔ་ད་མོ་ལུ་སྨད་འཚོང་གི་ལཱ་ཁྱབ་སྤེལ་བཏང་ཡོད་པའི་ཉེས་འཛུགས་བཀལ་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཨམ་སྲུ་འདི་གིས་བུམོ་འདི་སྨད་འཚོང་གི་ལཱ་འབད་བཅུག་ཞིནམ་ལས་ཏི་རུ་ཚུ་ལེན་ནུག་ཟེར་ཨིན་མས། ཏེ་ད་རེས་ཁྲིམས་སྲུང་འགག་པ་གིས་སྤུན་ཆ་ཨམ་སྲུ་འདི་ལུ་སྨད་འཚོང་གི་ལཱ་ཁྱབ་སྤེལ་བཏང་ནི་དང་ལཱ་ཁྱབ་སྤེལ་བཏང་ནི་ནང་ལུ་ཆ་རོགས་འབད་མི་ཨམ་སྲུ་གཞན་མི་ཅིག་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་དངོས་གྲུབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེའི་ཧོངས་ལས་ཁྲོམ་སྡེའི་ཆུ་ཤོག་གི་ཕྱགས་སྙིགས་ཚུ་མེདཔ་སྦེ་བཞག་ནིའི་དོན་ལུ་བརྩོན་ཤུགས་བསྐྱེད་དེ་ར་ཡོདཔ་ད་ དེ་ཡང་ཁྲོམ་སྡེ་བདག་སྐྱོང་གིས་ད་ལྟོ་ཡང་ཆུ་ཤུགས་འཕེལ་ཕྱོགས་ཚུ་ལག་ལེན་འཐབ་ཐབས་མ་ཆོག་པའི་གི་ཁྲིམས་ལུགས་འདི་ལག་ལེན་འཐབ་སྟེ་ར་ཡོདཔ་ཨིན་མས། ཨིན་རུང་ལས་རིམ་འདི་ལག་ལེན་འཐབ་ནི་ནང་ལུ་སྟབས་མ་བདེཝ་ཅིག་ཐོན་དོ་ཡོདཔ་ད་དེ་ཡང་ས་མཚམས་ཕར་ཁ་ལུ་ཉོབ་སོ་རྐྱབ་པར་འགྱོ་མི་ཚུ་ལོག་པའི་སྒང་ལས་ཅ་ལ་ཚུ་ཆུ་ཤུགས་ཀྱི་འཕེལ་ཕྱོགས་ནང་ལུ་འབག་འོང་དོ་ཡོདཔ་ཨིན་མས། དབང་འཛིན་ཚུ་གིས་དུས་རྒྱུན་དུ་གོ་བརྡ་སྤྲོད་མི་དང་ལྟ་རྟོག་འབད་ནི་དེ་གིས་ཁྲོམ་ཁར་སྡོད་མི་ཚུ་གིས་སླབ་མིའི་ནང་བསམ་གྲུབ་ལྗོངས་མཁར་ཁྲོམ་སྡེ་གི་ཧོངས་ལས་ཆུ་ཤུགས་ཀྱི་ཕྱགས་སྙིགས་ཚུ་ཧ་ལམ་ཅིག་ར་མར་ཕབ་འབད་ཚུགས་ཅི་ཟེར་ཨིན་མས། ཏེ་ཅ་ཆས་ཚུ་སྒམ་རྐྱབ་ནི་གི་དོན་ལུ་ཆུ་ཤུགས་ཚུ་ལག་ལེན་འཐབ་བཅུག་དོ་ཡོད་རུང་མི་མང་དང་ཚོང་ཁང་ཚུ་ལུ་ཆུ་ཤུགས་ཀྱི་འཕེལ་ཕྱོགས་ཚུ་ལག་ལེན་མ་འཐབ་ཟེར་སླབ་དོ་ཡོདཔ་ཨིན་མས། ཨིན་རུང་ས་མཚམས་ཚུ་ལོག་སྟེ་ར་སྒོ་ཕྱེ་བའི་ཤུལ་ས་གནས་ནང་ཆུ་ཤུགས་ཀྱི་ཕྱགས་སྙིགས་མར་ཕབ་འབད་ནི་གི་དམིགས་ཡུལ་འདི་ལུ་བར་ཆད་མི་རྐྱབ་ག་མནོ་དོ་ཡོདཔ་ཨིན་མས། ཏེ་ཉིནམ་ཨ་རྟག་ར་མི་བརྒྱ་ལས་བཅད་དེ་ཉོབ་སོ་རྐྱབ་པར་ས་མཚམས་ཕར་ཁ་རྒྱ་གར་གྱི་ཁྲོམ་ཚུ་ནང་ལུ་འགྱོ་དོ་ཡོདཔ་ལས་ཁོང་ཆ་ཁྱབ་ལོག་པའི་སྒང་ལས་ཅ་ལ་ག་ར་ཆུ་ཤུགས་ཀྱི་འཕེལ་ཕྱོགས་ནང་བཙུགས་ཏེ་འབག་འོང་དོ་ཡོདཔ་ཨིན་མས། ས་མཚམས་རྒྱལ་སྲུང་ཁ་ལས་དུས་ཚོད་ལྟ་རྟོག་འབད་མི་ག་ཡང་མེདཔ་ཨིན་མས། དེ་འབདཝ་ལས་ཚོང་རྐྱབ་མི་དང་མི་ལ་ལུ་ཅིག་གིས་དབང་འཛིན་ཚུ་ལུ་ཁྲིམས་ལུགས་ཚུ་གཅིག་མཚུངས་སྦེ་ལག་ལེན་འཐབ་དགོ་འདུག་ཟེར་བཤད་ཅི། ནཱ་ལུ་ཁྲོམ་ཁ་ལས་ཕར་ཆུ་ཤུགས་ཀྱི་འཕེལ་ཕྱོགས་ཚུ་ལག་ལེན་འཐབ་མི་ཆོག་པས། དེ་འབདཝ་ལས་ས་མཚམས་ཕར་ཁ་ལས་ག་དགའཝ་སྦེ་འབག་འོང་ཆོག་པས། དེ་སྦེ་ར་སྡོད་ད་པ་ཅིན་ཁུངས་ཅིག་མིན་འདུག་ཟེར་མནོཝ་མས། ས་མཚམས་ཕར་ཁའི་ཆུ་ཤུགས་ཚུ་གིས་ཡང་མཐའ་འཁོར་ལུ་གནོད་དོ་འོང་། ང་བཅས་ནཱ་འདི་ད་བཙོང་ནི་མ་པ་ལས་མེད། བྱིན་ནི་མ་པ་ལས་མེད་པས། ཏེ་མར་ལས་འབག་འོངམ་ད་འདི་ཤ་ར་ར་པུ་ར་འདི་པ་ལཱསི་ཊིག་ནང་ཁུག་ནང་ར་བཙུགས་འབག་འོང་མས་ཟེར་ཞུ་དོ་ལགས། ཏེ་ཅ་ལ་འདི་ཚུ་ཨ་ནི་འབདཝ་ད་ལུ་འདི་ད་ཀསི་ཊ་མར་འདི་པུ་ར་མར་ད་ར་འགྱོཝ་མས་ལགས། དེ་ལས་སབ་ཇི་འདི་ཚུ་འདི་ད་རོགས་ལ་ལུ་ཅིག་འདི་ཨོ་ཕིསི་ནང་འགྱོ་སྦེ་འོངམ་ད་ལུ་མ་པ་ལས་ག་ཅི་ལོ་ད་ང་བཅས་འདི་ཌའི་རེཀཊ་ཨོ་ཕིསི་ནང་ལས་འོང་མི་འདི་དགོ་པས་ཟེར་དེ་སྦེ་གསུངམ་མས་ལགས་ཀསི་ཊ་མར་འདི་ཚུ་གིས། དེ་འབདཝ་ད་ལུ་ཏེ་ང་བཅས་མ་པ་ལས་པ་ལཱསི་ཊིག་མེད་ཟེར་སླབ་པ་ཅིན་ལོག་འགྱོཝ་མས་ལགས། ཨ་ནི་འབད་ནི་འདི་ཡང་སྟབས་མི་བདེ་ཟེར་ཞུ་དོ་ལགས། ཁོང་ཆ་ཁྱབ་ཀྱིས་ས་མཚམས་རྒྱལ་སྲུང་ཁར་ལྟ་རྟོག་འབད་བ་ཅིན་དྲག་འོང་། ད་རིས་མི་ག་ར་གིས་ཅ་ལ་ཚུ་ཆུ་ཤུགས་ཀྱི་འཕེལ་ཕྱོགས་ནང་འབག་འོངམ་མས། འཕེལ་ཕྱོགས་ཚུ་ནཱ་ར་བཀོ་དོ་འོང་། ཏེ་ཁྲོམ་སྡེ་ཡོད་ཚད་ཀྱིས་བཀོད་མི་ནང་དཀའ་ངལ་འདི་སེལ་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སླབ་ནི་སྦེ་འཆར་གཞི་བརྩམས་དོ་ཟེར་ཨིན་མས། ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ་ད་འདི་ཡང་མར་ང་བཅས་ཀྱི་ད་མར་གྱི་སི་ཊེཀ་ཧོལ་ཌར་འདི་ཚུ་སྨོ་ཨའི་སི་པི་ནང་ཨར་བི་པི་འདུག། དེ་ལས་ཀསི་ཊམ་ཨར་ཨར་སི་ཨོ་འདི་ཚུ་ཅིག་འདུག། ད་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་ཏེ་ཅིག་སྦེ་ད་མ་པ་ལས་ར་ད་སྐད་ཅིག་ག་ཨིན་རུང་ད་པ་ལཱསི་ཊིག་འདི་མར་པར་སཱལ་སྦེ་འབག་མ་ཆོག་མི་འདི་ཏེ་གསུང་གྲོས་གནང་སྦེ་ཏེ་ང་བཅས་ཀྱིས་ནཱ་ལས་ད་ཨོར་ཌར་ཨོ་ཕིསི་ཨོར་ཌར་ཅིག་ཕུལ་ནི་གི་ཏེ་ཅིག་སྦེ་ཕྱག་ལཱ་གནང་དོ། རྒྱལ་ཁབ་ནང་ལུ་ཆུ་ཤོག་གི་རིགས་ཚུ་སྤྱི་ལོ་1999ལུ་ལག་ལེན་འཐབ་མ་ཆོགཔ་སྦེ་བཟོ་ཡོདཔ་ཨིན། ཏེ་ལོ་ཁལ་ཀ་ཀོ་ཅིག་ལམ་ལུགས་འདི་ལག་ལེན་འཐབ་ནི་ནང་ལཱ་ཁག་བཏང་བའི་ཤུལ་སྤྱི་ལོ་2019ལུ་རྒྱལ་ཡོངས་མཐའ་འཁོར་གནས་སྟངས་ལྷན་ཚོགས་ཀྱིས་ད་རུང་ར་ཆུ་ཤོག་ལག་ལེན་འཐབ་མ་ཆོག་པའི་གསལ་བསྒྲགས་ཅིག་བཏང་མི་དང་གཅིག་ཁར་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་ཡང་བཀལ་ནི་སྦེ་ཨིན་མས། ཨིན་རུང་ད་ལྟོ་ཡང་རྒྱལ་ཁབ་ནང་འཁོད་ལས་ཕར་ཆུ་ཤོག་གི་འཕེལ་ཕྱོགས་ལག་ལེན་འཐབ་མི་ཚུ་ཐོནམ་ཐོན་ས་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་ཚད་ཀྱིས་སྤྱི་ལོ་2022སྤྱི་ཟླ་12པའི་གི་སྤྱི་ཚེས་20དྲོ་པ་ཆུ་ཚོད་10ལས་འགུལ་ཅན་གྱི་རྒྱུ་དངོས་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་བཞེད་འདོད་ཡོད་མི་ཚུ་གིས་གོང་ལུ་བཀོད་མི་གི་ཚེས་གྲངས་ཁར་ལུ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་མཁོ་འདོད་ཅན་གྱི་སྣུམ་འཁོར་དང་ས་བརྐོ་ནི་གི་འཕྲུལ་ཆས་ཚུ་ཞིབ་དཔྱད་མཐིལ་ཕྱིནམ་སྦེ་ར་འབད་དེ་རིན་བསྡུར་འབད་གནང་དགོ་པའི་གི་ ཐུགས་ཀྱི་དྲན་གསོ་ཞུཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77129998ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ལྷག་པར་དུ་རྒྱུ་ནོར་གྱི་ཇོ་བདག་ཚུ་གིས་འབད་རུང་གོང་གི་ཚེས་གྲངས་ཁར་ལུ་ཆད་ལུས་མེད་པར་འཛོམས་དགོ་པའི་གི་ཁྱབ་བསྒྲགས་འབདཝ་ཨིན་མས། ཐིམ་ཕུག་ལུ་རྒྱལ་ཡོངས་ཨང་གནས་ཅན་གྱི་ངོ་རྟགས་ལས་རིམ་ནང་ལག་རྗེས་བྱིན་ནི་དང་ངོ་པར་བལྟ་བར་འོང་མི་གྱངས་ཁ་ཉུང་སུ་འགྱོ་ཡོདཔ་ལས་ལས་རིམ་འདི་སྤྱི་ཟླ་11པའི་ཟླ་མཇུག་ལུ་མཇུག་བསྡུ་ནིའི་འཆར་གཞི་ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་8ཡན་ཆད་འབད་མི་ཚུ་གིས་ཞབས་ཏོག་མ་ལེན་པར་ཡོད་པ་ཅིན་ལག་རྗེས་བྱིན་ནི་དང་ངོ་པར་བཏབ་ནི་གི་དོན་ལུ་ཡིག་ཚང་གི་དུས་ཚོད་ཁར་དུས་བཏབ་བཟོ་གནང་ཟེར་ཨིནམ་ད་དུས་བཏབ་ཀྱི་དོན་ལུ་སྤྱོད་འཕྲུལ་དགོངས་ཡངས་ཨང་10821082108410851086གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་ཉིནམ་12ཀྱི་རིང་གནམ་གྲུའི་ཐོག་ལས་གྲུབ་ཐོབ་84གི་བྲག་ཕུག་མཇལ་ནི་གི་ལས་རིམ་ཡོདཔ་ད་དེའི་ནང་གསེས་མཚོ་པདྨ་དང་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དང་མ་ན་ལི། མ་ཎི་ཀ་རན་ཚ་ཆུ་ཨ་ཇན་ཏ་ཨི་ལོ་ར་དེ་ལས་གནས་མཇལ་བའི་གི་ཞོར་ཁ་ལུ་ཏཱཇ་མ་ཧལ་དང་ལྡི་ལི་གི་ཁྲོམ་ཚོགས་ནང་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངེའི་མིང་ཚེ་རིང་ཨིན། ང་ལུ་ཡོད་མི་འཕྲོད་ཁམས་འདི་གིས་ང་ནད་གཞི་ག་ཅི་ཐོབ་རུང་སྨན་གྱིས་ལག་ཁྱེར་མི་ཚུགས། ད་ང་ནཝ་ད་དྲག་ཚུགས་པ་གནམ་མེད་ས་མེད་ལཱ་ཁག་ཡོད། དྲག་འོང་ག་མི་དྲག་ག་ཡང་སླབ་མི་ཤེས། ངེའི་མི་ཚེ་ཅིག་ཨ་ནེ་སྦེ་ར་ལུས་ནི་བཟུམ་ཅིག་འདུག། ང་ལུ་ཐོབ་སྟེ་ཡོད་མི་འཕྲོད་ཁམས་ཀྱི་མིང་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་AMR ཟེར་སླབ་མས། འཕྲོད་ཁམས་འདི་གི་འབྱུང་ཁུངས་གཅིག་འདི་སྨན་པ་དང་དྲུང་འཚོ་ཚུ་གིས་བྱིན་མི་སྨན་ཨེན་ཊི་བའི་ཡོ་ཊིཀ་ཚུ་མཇུག་བསྡུ་སྦེ་མ་ཟ་ནི་འདི་གིས་ཨིན། ད་རུང་འབྱུང་ཁུངས་སོ་སོ་གཅིག་འདི་རང་ན་བ་ཅིན་སྨན་པ་ཚུ་ལུ་ག་ནི་མ་དྲི་བར་སྨན་ཉོ་ཟ་ནི་འདི་ཨིན། ང་གིས་དེ་སྦེ་འབད་ནི་འདི་གིས་ད་ང་ལུ་འཕྲོད་ཁམས་འདི་ཐོབ་ཅི། ང་འདི་ལུ་བློ་འགྱོད་གནམ་མེད་ས་མེད་ཡོད། AMR གི་འཕྲོད་ཁམས་འདི་ནད་གཞི་ཀོ་ཝིཌ་19བཟུམ་སྦེ་མི་གཅིག་གིས་གཅིག་ལུ་སྤེལ་ནི་ཡོད། ཁྱོད་ར་དང་ཁྱོད་རའི་བཟའ་ཚང་ཚུ་AMR བཀག་ཐབས་འབད་ནིའི་དོན་ལུ་སྨན་ཚུ་དྲུང་འཚོ་དང་སྨན་པ་ལུ་དྲིས་སྦེ་རྐྱངམ་ཅིག་བཞེས་གནང་། ཨེན་ཊི་བའི་ཡོ་ཊིཀསི་གི་སྨན་བཞེས་ནི་འགོ་བཙུགས་པ་ཅིན་དྲུང་འཚོ་གིས་གསུངམ་བཞིན་དུ་ར་མཇུག་བསྡུ་སྦེ་བཞེས་གནང་། དེ་ལས་ཁྱོད་རའི་ཁྱིམ་གྱི་མཐའ་འཁོར་ཚུ་ཡང་གཙང་ཏོང་ཏོ་སྦེ་བཞག་གནང་། AMR གི་སྐོར་ལས་ཁ་གསལ་སྦེ་མཁྱེན་དགོ་པ་ཅིན་གསོ་བའི་ལྷན་ཁག་དང་འཛམ་གླིང་གསོ་བའི་ཚོགས་པ་གཉིས་ཀྱི་ཡོངས་འབྲེལ་འཆར་སྒོ་དང་ཕེསི་བུཀ་ནང་གཟིགས་གནང་། འབྲུག་རྒྱལ་མཚན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ལུ་ཟད་འགྲོ་རང་གིས་བཏང་ཐོག་ལས་Master of Education in Inclusive Education ནང་ལུ་ས་སྟོང་ལྔ་དང་Master of Education in Primary English ནང་ལུ་གཉིས། Master of Education in Primary Social Studies ནང་ལུ་གཉིས། Master of Education in Primary Science ནང་ལུ་གཉིས། དེ་ལས་Master of Education in Primary Mathematics ནང་ལུ་ས་སྟོང་གཉིས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་ཐོག་ལས་སྤྱི་ཟླ་12པའི་གི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཌོག་ཊར་ཀརྨ་འཇིགས་རྒྱལ་དང་གཅིག་ཁར་7723538 དང་གློག་འཕྲིན་ཁ་བྱང་karmajigel.pce@rub.edu.bt དང་ཌོག་ཊར་རྡོ་རྗེ་དབང་ཕྱུག་དང་གཅིག་ཁར་ལུ་17628785དང་གློག་འཕྲིན་ཁ་བྱང་dorjewangchuk.pce@rub.edu.bt དེ་ལས་བདེ་ཆེན་མཚོ་མོ་དང་གཅིག་ཁར་77213387དང་གློག་འཕྲིན་ཁ་བྱང་བདེ་ཆེན་མཚོ་མོ.pce@rub.edu.bt དང་ཧ་རི་མ་ཡ་གུ་རུང་དང་གཅིག་ཁར་177310111དང་གློག་འཕྲིན་ཁ་བྱང་ harimayagurung.pce@rub.edu.bt དེ་ལས་ཚེ་དབང་སྟོབས་རྒྱས་དང་གཅིག་ཁར་17837868དང་གློག་འཕྲིན་ཁ་བྱང་ཚེ་དབང་སྟོབས་རྒྱས.pce@rub.edu.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱིས་མཐོ་རིམ་སློབ་གྲྭ་ཚུ་གི་བར་ན་ཚན་རིག་དང་འཕྲུལ་རིག་གི་སྐོར་ལས་དྲི་བ་དྲིས་ལན་གྱི་འགྲན་བསྡུར་འགོ་འདྲེན་འཐབ་ནི་ཨིནམ་ལས་དེའི་དོན་ལུ་མ་དངུལ་རྒྱབ་སྐྱོར་འཚོལ་དོ་ཡོདཔ་ལས་རྒྱབ་སྐྱོར་གནང་ནིའི་ཐུགས་འདོད་ཡོད་མི་ཚུ་གིས་17644457 དང་17979567 17672937 ཡང་17365147 གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo la, you're watching BBS News with me, Kulawati Guragai. In the headlines. National Assembly endorses 0.1% uniform property tax rate. World Bank to support Bhutan in building robust economy. Health Ministry declares Bhutan open defecation-free country. The National Assembly endorsed the government's proposal of fixing property taxes at a uniform rate of 0.1% on taxable value, despite some members expressing concerns over cascading effect of the imminent act on house rents. Some members of the opposition suggested reducing the rate by half or more. When the new property taxes come into force, a landowner in core Thimphu town along the northern lam will have to pay around 26,000 ngultrum for a 10 decimal plot as land tax. This is an increase by almost 12 times. The rate is 2,175 ngultrum up until now. However, taxes will differ from place to place depending upon the minimum basic infrastructure provided, among others. Opposition members said starting at a lower rate would be better, as the proposed 0.1% would be hefty for taxpayers. འགོ་བཙུགསཔ་ད་ཏེ་ཕབ་སྟེ་གི་སྦེ་ཏེ་ག་དེམ་ཅིག་སྦེ་ཚ་དང་ཀླད་ཀོར་བདུན་ལྔ་སྦེ་0.075% སྦེ་ཏེ་གནང་ཐབས་ཅིག་ཡོད་པ་ཅིན་ཟེར་བའི་གི་བསམ་འཆར་དང་ཏེ་གྲོས་འདེབས་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི་ལགས། གྲོང་གསེབ་ནང་འབད་བ་ཅིན་འདི་ཀླད་ཀོར་ས་ཀླད་ཀོར་ལྔ་འབདཝ་འདི་ད་ལྟོ་གཞུང་གིས་འབད་མི་ལས་འདི་ཕྱེད་མར་ཕབ་འབདཝ་འདི་ཏེ་འབད་བ་ཅིན་འདི་ག་དེ་སྦེ་བསམ་ག་ཟེར། The Finance Minister Namgyal Tshering said the tax rate of 0.1% on taxable value of properties is fixed after analyzing rates in developed and developing countries around the world. He also said the contribution of property tax to total tax revenue is only 0.26% as compared to 80 to 90% in some other countries. International best practices ཟེར་གཞན་མི་ནང་ལུ་ཁྲལ་གྱི་ཚད་གཞི་འདི་ག་ཏེ་ལུ་བཞག་པ་ཅིན་ཚུལ་མཐུན་སྦེ་མི་དང་གཅིག་ཁར་མི་ལུ་བརྡབ་གསིག་མ་རྐྱབ་ཅིག། ཏེ་གཞུང་གིས་བསྟར་སྤྱོད་འབད་དེ་འབད་རུང་འདི་ནང་ལུ་དཀའ་ངལ་མ་ཐོནམ་ཅིག་གི་ཚད་གཞི་འདི་ཟེརཝ་ད་ལུ་འཛམ་བུ་གླིང་ནང་ཟེར་ནི་མེད། ང་བཅས་ར་གི་ནཱ་ལུང་ཕྱོགས་ནང་ཟེར་ནི་མེད། ཉུང་མཐའ་འདི་ཏེ་ཀླད་ཀོར་ཚ་གཅིག་བཞག་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འདི་ང་བཅས་ཀྱི་གཞི་རྟེན་ས་འདི་རྒྱུ་དངོས་ཀྱི་གོང་ཚད་གུ་བཀལ་སྦེ་འབད་འགྱོཝ་ད་ལུ་གྲོང་གསེབ་དང་ང་བཅས་ཀྱི་ཁྲོམ་ཚོགས་ཀྱི་ས་གོ་ཟེར་དབྱེ་བ་ཕྱེ་དགོཔ་འདི་མིན་ནུག་ཟེར། གོང་ཚད་ཀྱིས་ར་དབྱེ་བ་ཕྱེ་སྟེ་སྦེ་བདའ་ནི་ཡོད་ཟེར། Building taxes in rural areas will see a big concession. However, those in urban centers will see surge due to higher valuation and rental income. Members said this could lead to building owners increasing rent. འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ཏེ་ང་བཅས་ར་གི་ཁྱིམ་གྱི་ཁང་གླ་འདི་ཏེ་ད་དེ་ལས་ཡར་ད་འཛེག་ནི་གི་མེན་པར་ཞིན་ན་ཏེ་དེ་ད་ང་བཅས་ར་ཚད་གཞི་ཅིག་སྦེ་བཟོ་སྟེ་གི་སྦེ་བཞག་དགོ་པའི་གི་ཏེ་ཞུ་བ་ཅིག་དྲན་གསོ་ཅིག་ད་ནཱ་ཕུལཝ་ཨིན་ཟེར་ཞུ་ནི་ལགས། ཁང་གླ་ཁ་ལུ་སྡོད་མི་གླ་ཆ་ཁ་ལུ་སྡོད་མི་ཏེ་ད་ནཱ་གཞུང་གཡོགཔ་ཞི་གཡོགཔ་ཟེར་ནི་མིན་འདུག། ཚོང་པ་ཟེར་ནི་མིན་འདུག། ཏེ་ད་གནམ་མེད་ས་མེད་གོང་ཚད་ཚད་ལས་བརྒལ་ཡར་སོང་པ་ཅིན་ཏེ་དེ་ལས་སྟབས་མ་བདེཝ་སྦོམ་སྦེ་ར་ཐོན་འོང་། The finance minister said house owners wouldn't be able to increase rent to their liking, as higher rental income would mean higher taxes. ལོ་གཅིག་ནང་ལུ་ཁྱིམ་གྱི་ཁང་གླ་འདི་ཕྱི་ཁར་ཁང་གླ་བཏང་བཏངམ་གི་ནང་ལས་འོང་འབབ་ག་དེམ་ཅིག་འོང་ཡི་ག་ཨ་ནི་དང་གཅིག་ཁར་བསྡོམས་ཏེ་སྦེ་འབདཝ་ཨིན་ཟེར་ཞུ་ནི་ལགས། ད་ཁྱིམ་གྱི་ཇོ་བདག་གིས་ཁང་གླ་འདི་སིང་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲལ་གྱི་ཚད་གཞི་འདི་ཡར་སིང་སྟེ་ར་འགྱོ་འོང་ཟེར་ཞུ་ནི་ལགས། ཁྱིམ་གྱི་ཁང་གླ་འདི་ཏེ་ག་དགོཔ་ག་འདོད་སྦེ་འདི་ཡར་སིང་མི་ཚུགས་ཟེར་ཅིག་འདི་ཨ་ནི་ཟེར་ཞུ་ནི་ལགས། ད་བྱེམ་འདི་རོགས་ཁྱིམ་རྐྱབ་མི་གི་ཇོ་བདག་འདི་ཚུ་ལུ་ཡང་བཀལ་ནི་མི་འོང་ཟེར། ཁོང་ར་ཁྱིམ་གྱི་ཇོ་བདག་འདི་ཚུ་གིས་ལོ་ལྟར་གྱི་འོང་འབབ་ཀྱི་ཁྲལ་འདི་བཏབ་པའི་གི་ནམ་དུས་འདི་ནང་ལུ་འདི་ནང་ལུ་ང་བཅས་ཀྱིས་ཌི་ཌག་ཊི་བཱལ་ཨེགསི་པེནསི་ཟེར་ཕབ་ཆ་གི་ཏེ་ལམ་ལུགས་འདི་ཚུ་ག་ར་རང་སོ་གི་འབབ་ཁུངས་ཀྱི་ཁྲལ་གྱི་ནང་ལུ་ཚུད་དེ་ཡོད་ཟེར་ཞུ་ནི་ལགས། The House, after a lengthy deliberation over the last two days, endorsed new property tax rate at 0.1% of taxable value of properties as proposed by the government. The House also agreed to impose an additional charge of 15% on the amount of land tax if the land in urban areas remain vacant 2 years after urban services have been provided. The House will continue deliberations on remaining sections of the bill on Monday. For Kipchu, Pupkim, BBS News. The government reinstated the endowment fund for the farming communities to compensate for the crop and livestock losses in late 2019. However, with the pandemic making its mark the ensuing years, the funding initiative did not see the light of the day so far. The Agriculture Minister shared this after he was quizzed by the Chumey Ura MP during the question hour session in the National Assembly yesterday. ལོ་ཐོག་འདི་ཚུ་མེདཔ་བཏང་རླུང་མ་དང་དེ་ལས་ཁཝ་སེརཝ་དེ་ལས་འདི་བཟུམ་སྦེ་གཅན་གཟན་གྱིས་སྦེ་སྒོ་ནོར་སེམས་ཅན་འདི་ཚུ་མེདཔ་བཏང་པའི་གི་ནམ་དུས་ལུ་ཏེ་ད་ང་བཅས་ར་གཞུང་གི་ཁ་ཐུག་ལས་རྒུད་གསོ་འདི་ཚུ་ག་དེ་སྦེ་གནང་དོ་ཡོདཔ་ཨིན་ན། In a response to the question, the Agriculture Minister said the ministry had to mobilize almost 2 billion ngultrum as a principal amount under the endowment fund and pay the farmers from the interest earned by the amount. But with the downturn of the economy due to COVID, things did not materialize. Endowment fund is money set aside or invested to earn revenue to fund some charitable activities. ཐེར་འབུམ་གཅིག་དང་ཚེག་བདུན་འགྱོ་དགོ་པ་ཅིན་ཏེ་ཡང་ཅིན་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་དེ་ནང་ལུ་མ་དངུལ་ལྷན་ཐབས་གཞུང་གི་ཁ་ཐུག་ལས་ར་བཀལ་དགོ་པས་ལགས། ཡང་ཅིན་ཏེ་རོགས་གྲོགས་རམ་བྱིན་མི་གི་ཏེ་འདི་ཚུ་ལས་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་གཞུང་གི་ཁ་ཐུག་ལས་གནང་ནི་སྦེ་ཨ་ནེམ་སྦེ་འགྱོ་ཚརཝ་ད་ཏེ་ང་བཅས་ར་ཏེ་སྟབས་མ་འགྲིགཔ་འདི་ཏེ་ཀོ་བིཌ་19གི་ནད་ཡམས་ཀྱིས་སྦེ་ཏེ་གཞུང་ལུ་མ་དངུལ་མ་ལང་མི་གི་གནས་སྟངས་ཐོན་པའི་སྒང་ལས་འདི་གིས་མ་དངུལ་ལྷན་ཐབས་ཕུལ་མ་ཚུགས་ཟེར་ཞུ་ནི་ལགས། ཏེ་ད་ལྟོ་གི་གནས་སྟངས་ནང་ཨེན་ཌོ་མེནཊ་ཕཱནཌ་འདི་ཏེ་ད་ས་ཡ་91འབད་མི་གཅིག་ལྷགཔ་ཅིག་འབད་མི་འདི་ར་ཏེ་ལུས་ཏེ་གིས་སྦེ་འདི་གི་སྐྱེད་ཀྱི་ཐོག་ལས་སྦེ་ཕུལ་ནི་གི་ཐབས་ལམ་མེད་ནི་འདི་གིས་ཏེ་ང་བཅས་ཨེན་ཌོ་མེནཊ་ཕཱནཌ་འདི་ལག་ལེན་འཐབ་མ་ཚུགས་ཟེར་ཞུ་ནི་ལགས། According to the minister, the external donors are also not in favor of the endowment fund, citing it is not a sustainable funding mechanism. Instead, they and the international experts have recommended introducing insurance scheme. ང་བཅས་གནམ་གཤིས་འགྱུར་འགྲོས་ཀྱི་ཏེ་ཨེ་ཌེབ་ཊེ་ཤཱན་ཕཱནཌ་ཟེར་ཏེ་ད་ང་བཅས་གནམ་གཤིས་འགྱུར་འགྲོས་ཀྱི་འདི་ནང་ལུ་ག་ཅི་ལོ་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་གི་རྒྱལ་ཁབ་འདི་ཚུ་ལུ་རྒྱབ་སྐྱོར་གནང་མི་གི་ནེམ་འདི་ཚུ་དང་གཅིག་ཁར་ཟུང་འབྲེལ་གནང་སྟེ་གིས་སྦེ་ཏེ་ད་རེས་ཏེ་ཨེ་ཌེབ་ཊེ་ཤཱན་ཕཱནཌ་བོཌ་ལས་ད་རེས་ཁ་ཙ་ཅིག་ཁར་ང་ར་ཏེ་ཕར་ཨི་ཊ་ལི་གི་རྒྱལ་ས་རོམ་ལུ་འགྱོཝ་ད་ལུ་ཏེ་ཨ་ནི་ཏེ་ང་བཅས་ཀྱི་ནང་ལས་ཌོ་ལར་ས་ཡ་4དང་ཚེག་9དེ་ཅིག་གི་ཏེ་སྙན་ཞུ་ཕུལ་མི་འདི་ཁོང་གི་ཁ་ཐུག་ལས་ཏེ་ངོས་ལེན་གནང་སྟེ་གིས་སྦེ་ད་ང་བཅས་ཀྱི་ཁ་ཐུག་ལས་དེ་གི་ལས་འགུལ་པྲོ་ཇེཀཊ་བཟོ་སྟེ་གིས་སྦེ་ཕུལ་དགོ་པས་དེ་སྦེ་གནང་བ་གྲུབ་སྟེ་ཡོད་ཟེར་ཞུ་ནི་ལགས། The endowment fund was first initiated in 2010. However, due to lengthy procedure, it became defunct 6 years later. In replacement of this, the previous government provided annual lump sum amount of 300,000 ngultrum to the gewogs. But this way of funding was also short-lived, since some gewogs used the money on other developmental activities. As of today, the Agriculture Ministry has implemented a pilot project to compensate for cattle depredation in six gewogs of Trongsa, Bumthang and Zhemgang. For Pema Tshewang, this is Pema Lhaden, BBS News. Farmers in Sarpang need not worry about their harvest going to waste. A cold storage facility was inaugurated at Samtenling Gewog yesterday. The facility will store surplus vegetables and fruits in the peak season and make them available during the off-season. The facility is equipped with a temperature monitoring system and cooling fans inside every chamber to keep the products fresh for a longer duration. It is expected to benefit more than 20 schools in the district and farmers groups and other individuals of the neighboring districts as well. People who supply vegetables and other things are not able to supply it on time when we run out of stock. But now, with access to a cold storage facility, it will be very easy to store vegetables, fruits, dairy products and meat for all time. Henceforth, we can bring our vegetables and fruits and store them in the cold storage and sell them during the off-season. We can also store meat and sell when there is a better price. Sarpang is a very hot place, and cold storage will be extremely helpful in keeping the farm produce fresh, not just for months, but for a year. Farmers are now showing interest to grow potatoes here without having to buy from other districts. The facility was constructed by spending nearly 40 million ngultrum. It can store up to 300 metric tons of agricultural and livestock products. The government included the construction of cold storage as one of the critical components of the Economic Contingency Plan 2020-2021 to ensure food security and achieve self-reliance. The Agriculture Ministry prioritized and initiated the construction of three cold stores at strategic locations in Sarpang, Trashigang and Wangdue Phodrang. For Karma Wangdi in Sarpang, Sonam Pem for BBS News. As Bhutan treads the path to post-COVID-19 economic recovery, the World Bank says they are going to help the country rebuild a robust economy. This was shared by the World Bank Vice President for South Asia region, Martin Raiser, in an exclusive interview with BBS last night. He was in the country on a 4-day official visit, which ended today. The World Bank became Bhutan's development partner in 1981. Sir, this is your maiden visit to Bhutan. How would you describe your first visit here? I'm very impressed. You know, the natural landscape is beautiful. I'm learning about the culture. I'm wearing a gho. But I'm also learning about what Bhutan has achieved as the world's first carbon negative country, and also the challenges that it faces to maintain sustained growth, to create new jobs for the young people, but at the same time to protect its natural assets and to use them as a source of welfare. So this is not an easy task, and for me, you know, this is a very fascinating and worthwhile visit. With regard to supporting Bhutan's post-pandemic economic recovery, the World Bank Vice President for South Asia region said they will help the government focus on macroeconomic stabilization. What we're trying to do is help the government in the short run take the right economic policies to ensure that macroeconomic stability is maintained, and over the medium term, find ways to create more jobs. You know, by diversifying the economy, by improving connectivity, we think there's an opportunity at this point in greater regional cooperation between Bangladesh, between Bhutan, between India and Nepal, in the energy sector, but also in the transport sector. And we think the private sector should be encouraged to come and invest in Bhutan. Both Bhutanese, but perhaps also foreign investors who can see the opportunity that this country has to develop in a unique way, in a way that leverages its natural resources, and that creates harmony between the environment and human development. And as you know, sir, Bhutan will be graduating from the group of least developed countries and become a middle-income country next year. And World Bank has been Bhutan's oldest development partner for more than 40 years now. Will the World Bank continue its support following Bhutan's graduation? Of course. You know, we have a range of clients in the World Bank Group that range from the poorest countries in the world to upper middle income countries. And so our support to Bhutan will definitely continue. As a small country, Bhutan will continue to have access to the cheaper resources of the World Bank from the IDA, you know, from the International Development Association, even though it is no longer considered a least developed country under the UN definition. And so I think in terms of our partnership with Bhutan, not very much will change. Of course, in terms of other development partners' relationship with Bhutan, there may be some changes and they may require some adjustment. And at the end of the day, what Bhutan aspires to is to become, you know, a wealthier country, so that the young people can find jobs here. The World Bank is Bhutan's one of the oldest development partners and supports many development projects ranging from infrastructure, roads, conservation to human capital investments. Pema Lhaden, BBS News. Motorists and residents commuting along the Tsanglojong-Zurphel Chiwog Farm Road in Zhemgang are frustrated with the worsening condition of the road. They say the road has not seen any major maintenance in the last 15 years. The farm road was constructed in 2001. Most commuters avoid travelling through this 9.2-kilometer stretch in the fear of damaging their vehicles. Vehicles breaking down on the roadside is a common scene. The deteriorating condition of this bumpy farm road has posed risk to the commuters. The bad road condition continues to give problems. The condition worsens during monsoon, making it difficult to travel. It would be a great help if the Gewog could at least lay the base course, if not blacktopped. It becomes worse in the rainy season with big puddles that end up damaging our vehicles. It would be better if the Gewog could help maintain this road, which will immensely benefit the people of the two villages. However, the Mangmi of Tong Gewog said major resurfacing would not be possible this time, as the Gewog has already planned to carry out maintenance on farm roads in other Chiwogs. He added that they would propose the budget for major maintenance in the next five-year plan. The farm road connects the two villages of Zurphe and Tsanglojong with the Gongphu-Panbang highway. The road benefits about 80 households in the two villages in transporting agricultural produce. For Pema Samdrup, Sonam Pem for BBS News. Bhutan is an open defecation-free country now. Health Minister Düshen Wangmo declared the status today while observing World Toilet Day in the capital. It means all homes and families across the country now have access to improved toilets and sanitation. With the last 76 gewogs in 12 districts achieving access to improved toilets, Bhutan is now open defecation-free country. Bumthang, Chukha, Gasa, Haa, Paro, Pema Gatshel, Punakha, Samtse, Sarpang, Thimphu, Trashigang and Zhemgang have achieved the target of improved toilet and sanitation this year. The other districts have achieved the status earlier. 30 years ago, His Majesty the Druk Gyal Zhiba issued a decree on having for each household to have latrines. 7 years ago, ministry instituted a dedicated program to look at sanitation la. Yet in 2020, we realized that the coverage was only 50%. The ministry first started the works in 2008. UNICEF and SNV have assisted the ministry in implementing the programs. Every level of government and every level of community has been involved in making sure that every household, particularly in rural areas, has access to a pour flush toilet, which is tremendous. And it's been done over the course of three decades, but particularly to be congratulated is the speed with which the last 5 years of progress has been achieved. The importance of achieving 100% improved sanitation is just that. It means that everybody, every household has access to an improved toilet, which has benefits for health, for dignity, but it's also a human right, access to sanitation and hygiene. If you talk about the number of households that didn't have toilet facilities last year, it was just less than 40 households. So the year between last year and this year, we have really focused on those specific households to motivate them and to encourage them to have a toilet facilities. ཏེ་ང་བཅས་གཟིམ་ཁང་བཟུམ་ཅིག་འབད་བ་ཅིན་ཏེ་ག་ར་གིས་མཁྱེན་ས་ཨིན། ཏེ་ས་མཐའ་ཟུར་གྱི། Zhemgang is a remote district and the people are poor. During the campaign, we provided assistance to those who could not afford to construct toilets. We faced challenges like transporting the materials to the sites. Despite it all, we were able to create awareness on owning a decent toilet. དེ་སྦེ་ཆབ་གསང་འདི་ཚུ་བཟོ་སྐྲུན་འབད་བཅུག་ཡི་ཟེར་ཞུ་ནི་ལགས། Achieving the last 1%, which is the 98 households, was very difficult because owing to the economic status, and then people, all the people are not in the same level, and then they even don't have a good house to live, and then they thinking about the power flush is another the layer. The minister said the ministry also plans to construct climate resilient toilets using modern technologies to improve sanitation facilities in the country. The minister added the facility will be made inclusive for elderly and people living with disabilities. For the inclusive toilet, we have already started the program with support from WHO to make our toilet in the health facility inclusive, which means accessible by people who are differently abled. That program is already started in most of the hospitals, and we'll scale this up in the coming years la. The health minister has pledged to make Bhutan 100% open defecation free by the end of this year while observing World Toilet Day in 2020. At that time, the national open defecation free and access to improved sanitation coverage was about 50%, with only 103 gewogs achieving the target. According to World Health Organization, every year more than 800,000 people across the world die because of diarrhea, which is caused by poor sanitation and hygiene practices. For Krishna Ghale, Phupkhe, BBS News. Tourists trekking the mountains of Bhutan can expect themselves in the company of guides trained in medical care. Should there be any mishap or fatal accidents, their guides will be equipped to treat and care for them like healthcare workers. Rotary Club of Thimphu, with support from the Khesar Gyalpo University of Medical Sciences, trained close to 30 tour guides recently. People are scattered all over the courtyard, some lying on yoga mats, while some observe the situation with concerned looks on their faces. It is a scene created by the tour guides undergoing first aid training at the Khesar Gyalpo University of Medical Sciences in Thimphu. They are trained to care for tourists during emergency situations, especially in remote areas where access to professional healthcare service is not possible. The chairman of the Guide Association of Bhutan said there were incidences where a few people had been injured and even died due to unpreparedness in such situations. There were few cases where, you know, people have actually, you know, succumbed to even injuries. And some people even died because of altitude sickness, and especially tourists. You know, few tourists have died. Even one or two trekking crews also have died. And then the other thing is that there were also a lot of injuries, you know, where they have broken their leg, hand, and limbs, and the guides were not professionally trained to, you know, do splinting and those things. The trainers said the comprehensive training, which is the first of its kind in Bhutan, is important for guides in the country given the rugged trekking trails. We have done this kind of basic program, which is not purely for the guides, some generic kind of programs, but this time this is purely focused on tour guides and it's much more intensive. There are many, many times guides find themselves in situations where they're far away from roads and there might not be helicopter weather and there might not be any transport. And so having some knowledge on how to treat clients in those hours or sometimes days before they get to the hospital, I think is gonna be very rewarding both for the guides and also increasing safety for their clients and tourists coming to Bhutan. In the following months, the medical staff will be training the rest of the tourist guides as well. The course is supported by the Rotary Foundation, the Rotary Club of Honolulu Sunset, based in the US. For Tshering Deki, Sonam Pem for BBS News. Reminder of the headlines. National Assembly endorses 0.1% uniform property tax rate. World Bank to support Bhutan in building robust economy. Health Ministry declares Bhutan open defecation free country. In a weather forecast from the National Centre for Hydrology and Meteorology, the weather will be mostly sunny across the country during the next 72 hours. Gusty wind is likely over isolated places of northern and western parts of the country during the same period. That is all we have from the news studio. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Bhutan Telecom Limited is pleased to announce the vacancy for the post of Chief Innovation Officer, position equivalent to the level of General Manager. Therefore, interested applicants may submit all the required documents along with the job application form latest by 2nd December 2022 before 4 p.m. via email at hr@bt.bt or hard copy to HR section, Thimphu. For details, visit www.bt.bt or call 02 3434 34 or extension number 1119 during office hours. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan, 2011, thereby suspends M/S Thinley Dorji Construction bearing license number 1027160 upon finding prima facie case of corruption with immediate effect. Consequently, the business entity or construction company is prohibited from participating or entering into any business or construction works, including the transfer of ownership, buying and selling, directly or indirectly, using the license therein after suspended till pending the outcome of the case. Non-compliance to the Commission's lawful demand shall constitute an offence under Section 113(1)(c) of the Anti-Corruption Act of Bhutan 2011. The Royal Monetary Authority of Bhutan announces vacancies for various posts with and without prior work experience. All eligible Bhutanese citizens interested to apply are requested to log on to www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours for further information. The applicant may submit your application within 30th of November 2022. With the decrease in people turning up for biometric data enrollment in Thimphu, the Department of Civil Registration and Census is planning to complete the biometric data collection by end of November 2022. Therefore, citizens aged 8 years and above who have not provided biometric are requested to seek appointment through toll-free number 1081, 1082, 1083, 1084, 1085, 1086 during office hours. The Paro College of Education announces the availability of slots for the February 2023 intake for the following 2 years master's program on self-financed mode. Five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online within 9th of December 2022. For further details, please visit www.pce.edu.bt or contact Program Leader Dr. Karma Jigyel at 77235380 or email at karmajigyel.pce@rub.edu.bt, Dr. Dorji Wangchuk at 17628785 or dorjiwangchuk.pce@rub.edu.bt, Miss Dechen Tshomo at 77213387 or email at dechentshomo.pce@rub.edu.bt, Miss Harimaya Gurung at 17731011 or harimayagurung.pce@rub.edu.bt, and Mr. Tshewang Tobgay at 17837868 or email at tshewangtobgay.pce@rub.edu.bt. Introducing BNB mPay Monthly Sweepstakes. Use mPay and win exciting prizes. 14 prizes every month, from free city bus smart cards to free data and more. Use mPay and get paid. The Bhutan Broadcasting Service is pleased to announce that a national quiz on science and technology is being organized as part of the National Day celebrations this year. The aim of the quiz is to impart knowledge on science and technology in a fun format. Therefore, BBS would like to seek sponsors to fund the nationwide quiz on science and technology. Your contributions will be highly appreciated. as it will greatly improve the standard of the quiz show. The sponsorship pledge can be made immediately till 30th of November 2022. Please call 17644457, 17979567, 17672937 or 17365147 for your sponsorship pledge for the National Quiz on Science and Technology 2022. Kuzuzangpo la, you're watching Bhutan This Week with me, Kulawati Guragai. Our top stories. His Majesty the King and His Majesty the Fourth Druk Gyalpo, along with members of the royal family, graced the consecration of Wangdue Phodrang Dzong. Pay Structure Reform Bill proposes 5 to 24% pay increase. Police uncover prostitution racket while looking for missing person. 10 years after a fire razed it to the ground, the Wangdue Phodrang Dzong once again adorns the fabled hill resembling the trunk of a sleeping elephant. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Royal Highnesses Gyalsey Jigme Namgyal and Gyalsey Ugyen Wangchuck, and members of the royal family graced the consecration of the dzong last week. His Holiness Dorje Khenpo presided over the ceremony and the prayers, which began on Wednesday. Tashi Ngasol prayers were performed and Mendel Kusung Thukten Thinley offered to His Majesty the King, His Majesty the Fourth Druk Gyalpo and the Je Khenpo by representatives of the dzong at the Zhabdrung Tongku Lhakhang of the dzong. The Prime Minister, ministers and the Ambassador of India to Bhutan and relevant government officials attended the ceremony along with the people of Wangdue Phodrang district. Wangdue Phodrang Dzong, built in 1638 by Zhabdrung Ngawang Namgyal, is of great historical importance to Bhutan as an administrative center that connected the east and west, besides being an architectural and cultural landmark. A fire on 24 June 2012 destroyed not only the magnificent building but also the many precious statues and relics housed within. However, many other relics were retrieved due to the valiant efforts by the armed forces, Desuups and volunteers. His Majesty the King commanded that the dzong be rebuilt to its former stature with state-of-the-art technology for disaster resilience and granted 200 million ngultrum to commence work. ད་2014་ལས་ད་2022་ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014་ལས་ཏེ་2022་ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར་དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། Reconstruction work based on the new design began in 2014. The new structure was built upon the footprints of the old using traditional materials and techniques by local artisans. Pioneering integration of modern and traditional design and technology include use of bearings in the foundation of the utse, galvanized steel latches connecting floors to walls, and more resilient building materials. འདི་སེམས་ཉིད་ལས་བཟློག་ཐབས་འདི་ཏེ་ང་བཅས་ཀྱིས་ད་ཚན་རིག་ལགས་བེསི་ཨའི་སོ་ལེ་ཤཱན་ཟེར་སླབ་མས་ལགས་ཨིང་ལིཤ་ནང་འབད་བ་ཅིན། ཏེ་འདི་ད་མར་བྱམོ་གི་འོག་ལུ་ང་བཅས་ཀྱིས་ཏེ་ད་ཨ་ནེམ་ཏེ་ད་ང་བཅས་འབྲུག་གི་འབད་བ་ཅིན་མར་ཤུལ་ལུ་བེ་རིང་ཟེར་སླབ་མས་ལགས། ཏེ་རུང་འདི་ད་མར་ལས་ར་ཏེ་ཨ་ནི་སྦེ་ཨིང་ལིཤ་ནང་འབད་བ་ཅིན་ཨི་ལཱས་ཊོ་མར་དང་བེ་རིང་ཟེར་ཊའིཔ་གཉིས་འདུག། ཏེ་ཨ་ནི་བཙུགས་ཏེ་འབདཝ་ད་ལུ་ཏེ་ད་བྱམོ་ཁར་ནི་བཙུགས་ཏེ་ཡོདཔ་ད་ང་བཅས་ཀྱིས་ཡར་གྱེན་ཅིག་འདི་ཨ་ནི་གུ་བཀལ་ར་ནི་གུ་ཕོགཔ་ཏེ་ནི་ཕར་དང་ཚུར་ཨ་ཙི་གཡུག་སྟེ་བཏུབ་པས། ཨ་ནི་བཟུམ་གྱི་ཏེ་བཟློག་ཐབས་མས་ལགས། ཏེ་གཉིས་པ་ཟེརཝ་ད་མེ་མས། ད་ང་བཅས་དབང་འདུས་རྫོང་འདི་ཧེ་མ་མེ་རྐྱེན་གྱིས་ཏེ་ག་ར་ཏེ་ནི་ནང་ལུ་སྟབས་བདེཝ་མ་བདེཝ་ཐོན་སླབ་སླབ་ཨིན་ལགས། ཨ་ནི་འབདཝ་ལུ་ད་ནི་ཚུ་ཏེ་ད་ད་རེས་ནངས་པ་ལུ་ཏེ་ད་ཕ་ཡར་ཧའི་ཌྲེནཊ་མེ་ཆུ་བསད་ནི་གི་ཨ་ནི་ལགས། ནི་མ་བཏུབ་བཏུབ་སྦེ་རྫོང་སྐོར་ར་རྐྱབ། ནང་ན་འབད་ས་ཅིག་རུང་ད་རྫོང་གཞིས་གཞན་ཁར་ལུ་རྡོ་ཆས་ནང་རྐྱངམ་ཅིག་ར་ཨིན་ལགས། ཡང་ནཱ་འབད་བ་ཅིན་ང་བཅས་ཀྱིས་ཏེ་ཐོག་རེ་རེ་ནང་ར་ཏེ་རེ་རེ་པོའིནཊ་རེ་རེ་བཀལ་ཚུགས་ཅི་ལགས། ཏེ་དེ་ལས་ད་རླུང་འདི་ད་རྩིགཔ་མཇུག་མ་བསྡུ་ལས་ཨ་ནཱ་ལུ་ང་བཅས་ཀྱིས་ད་ག་ར་བིམ་རྐྱབ་སྟེ་སྦེ་ལགས། བིམ་ནང་ལས་ཏེ་ལྕགས་ས་གི་ནང་ལས་ལྕགས་ཡར་བཏོན། ལྕགས་འདི་ཚུ་གིས་ཏེ་ང་བཅས་ར་ང་བཅས་རའི་རུཕ་ཊཱསི་ཟེར་ཨིང་ལིཤ་ནང་འབད་བ་ཅིན་ལགས། འབྲུག་ནང་འབད་བ་ཅིན་ང་བཅས་ར་ཐོག་ཆ་ཏེ་ཤ་རི་ཀཝ་ལོ་ཤ་ཐུ་ལོ་དིང་རི་ལོ་ཟེར་ཨ་ནི་ཚུ་ག་ར་མར་ལས་ཏེ་ལྕགས་བཏང་ལྕགས་གུ་ནཊ་བོལཊ་རྐྱབ་སྟེ་ཀླེམ་རྐྱབ་རླུང་གི་ཐོག་ཆ་འཐུ་འབག་འབག་པའི་ཐབས་ཨ་ནི་བཟུམ་སྦེ་བཙུགས་ཏེ་ཡོད་ཞུ་ནི་ལགས། A service tunnel in the central spine of the dzong enables all service-related pipes and lines to be transported safely with easy maintenance and as a safe exit during emergencies. The dzong houses both the salvaged relics as well as new commissions, which was funded in large part by the offerings made by the people after the fire. The Government of India granted 1 billion ngultrum for the reconstruction of the dzong as part of Project Tight Assistance Grant during 11th and 12th five-year plan. His Majesty thanked the people who had worked on the reconstruction project for over 8 years to successfully complete the dzong and to the Government of India for its support. His Royal Highness Gyalsey Jigme Namgyal planted a cypress tree at the entrance to bring auspiciousness to the new dzong. Kezang Wangmo for BBS News. To help farmers in the country overcome their marketing challenges, the government says it will be decentralizing markets in all urban centers by implementing zone-wise shops. According to Agriculture Minister, zone-wise shops will ease the availability of marketing space and also prevent clustering of people. The Agriculture Minister was responding to a question during the NC question time. The National Council member of Paro stated that farmers in the West are struggling to market their products due to lack of enough marketing space. He said, as a result, farmers sell their products on wholesale rates, which are quite low since they have no other option. He added that the persistent marketing issues are also discouraging farmers from continuing to farm. གཟའ་ལྷགཔ་ཕུརཔ་པ་སངས་ལུ་ནཱ་ང་བཅས་ཀྱི་སི་ཨེཕ་མར་ཀེཊ་ནང་བྱོན་ཤིག་ལགས། མི་སེར་ཚུ་གནམ་མེད་ས་མེད་ཧ་བཏང་དོ་ལགས་མ། བོ་ལེ་རོ་ནང་ཕར་ལས་ཚུར་ང་བཅས་ཀྱི་མཐུན་རྐྱེན་ཚོད་བསྲེ་ཚུ་འབག་འོང་ནཱ་བཙོང་ས་མ་ཐོབ་པར། མར་གྱི་ཁ་ཐུག་ལས་ནཱ་སྡོད་ནི་མི་སེར་ཡར་སོང་ཟེར་ཁྲོམ་སྡེ་གི་ཡར་སོང་གནམ་མེད་ས་མེད་སྟབས་མ་བདེཝ་ལེ་ཤ། In response, the agriculture minister said that they will be addressing the issue of space by constructing market sheds in different zones in all urban areas. ད་ཐིམ་ཕུག་ཁྲོམ་སྡེ་དང་དེ་ནང་སོ་ནམ་ལྷན་ཁག་གཅིག་ཁར་གཅིག་འདོམས་ཀྱི་ཐོག་ལས་འབད་ཞིནམ་ལས་ང་བཅས་ཌི་སེན་ཊྲ་ལའིཛ་ཟེར་ཏེ་ང་བཅས་ར་ས་གོ་སོ་སོ་ནང་བཀྲམ་སྤེལ་ས་གོ་བཀྲམ་སྤེལ་འབད་ནི་གི་དོན་ལུ་ཏེ་ད་ང་བཅས་ར་ཚོང་སྒྱུར་འཐབ་ས་གི་རང་བཞིན་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ཚུ་ཚོང་སྒྱུར་འཐབ་ས་གི་ས་གོ་མང་རབས་ཅིག་ཨ་ནེམ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་སྤ་རོ་ལུ་འབད་རུང་ཡང་ཏེ་ང་བཅས་ཏེ་ས་གོ་གཉིས་གསུམ་དེ་ཅིག་ར་ཏེ་ལྷན་ཐབས་འབད་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་འབདཝ་ད་ལུ་འདི་གིས་ད་ལྟོ་ག་ར་ཞབས་ཏོག་ཕུལ་ནི་གི་དོན་ལུ་མཐུན་རྐྱེན་ལང་མས་ག་ཟེར་བ་ཅིན་ད་ལྟོ་མི་ལང་པས་ཟེར་ཞུ་ནི་ལགས། ད་ཨ་ནི་ཚུ་གོང་འཕེལ་རང་བཞིན་གྱི་འཕྲོ་མཐུད་དེ་གིས་ར་ད་སྦེ་གཏང་དགོཔ་ཡོད་ཟེར་ཞུ་ནི་ལགས། The minister added that the construction of cold storage facilities in different parts of the country will also help solve the farmers' marketing problem. He said the facilities will help store their produce till the off-season when the demand increases. For Ngidrup Dorji, this is Kezang Wangmo from BBS News. After months of speculation and rumors, civil servants finally found the fate of the pay revision today. The Finance Minister has introduced the Pay Structure Reform Bill of Bhutan 2022 to the National Assembly. Civil servants will see a raise of just 5 to 24%. The Finance Minister said the bill is more of a pay structure than a raise. Of the many allowances that would be discontinued, vehicle quota is one of them. The Finance Minister said the fifth Pay Commission took into account all the issues with the current pay structure. དངུལ་ཕོགས་འདི་མ་བརྩི་བར་འཐུས་འདི་ཚུ་ཏེ་མང་ཧོད་འཛེགས་ཅི་འདུག་ཟེར། རོགས་དངུལ་ཕོགས་ལྷན་ཚོགས་ཐེངས་ལྔ་པ་གི་ཁ་ཐུག་ལས་ཤེས་རྟོགས་ཅིག་ག་ཅི་བྱུང་ནུག་ཟེར་བ་ཅིན་ད་ལྟོ་གི་ལམ་ལུགས་ལས་འབད་བ་ཅིན་ཏེ་དྭངས་གསལ་མིན་ནུག་ཟེར། ཏེ་དངུལ་ཕོགས་ཀྱི་པེ་སི་ལིབ་འདི་ནང་ལུ་ང་བཅས་ཀྱི་ཟུར་ཕོགས་ཀྱི་འཐུས་འདི་ཚུ་ཐོབ་མི་འདི་ཚུ་ག་ར་ཁ་གསལ་སྦེ་འདི་ནང་བཙུགས་ནི་མེད་ལགས། ཏེ་ག་ཅི་ར་འབད་དེ་འབད་ས་ཅིག་རུང་འབད་ཚུགས་མི་གི་ཏེ་མི་ངོམ་འདི་ཚུ་ལུ་ཏེ་ཁོང་གི་ལཱ་གི་གྲུབ་འབྲས་འདི་སྦོམ་སྦེ་རྒྱལ་ཁབ་ལུ་ཕན་ཐོགས་པའི་གི་ལཱ་གི་གྲུབ་འབྲས་འདི་སྦོམ་སྦེ་སྟོནམ་ད་ལུ་ཏེ་འདི་དང་བསྟུན་བསྟུན་མི་གི་ཁོང་བློ་སྟོབས་བཙུགས་ནི་གི་དོན་ལུ་འཐུས་ཐེབས་འདི་ཐོབ་སྲོལ་མིན་འདུག་ཟེར། ཏེ་ཤེས་རྟོགས་བྱུང་ར་ཏེ་ད་ལྟོ་གི་འདི་ང་བཅས་ར་ཏེ་གནམ་མེད་ས་མེད་ལཱ་མང་མས་ཟེར་ཨིན་པས་ལགས། The new pay structure will have fixed pay and variable pay. Fixed pay is the monthly basic pay with non-pensionable monthly pay like house rent and communication allowances. The variable pay is the monthly variable compensation like leave encashment, leave travel concession, professional, uniform, night duty, difficult area, high altitude, overtime, foreign service, contract and radiation allowances. Performance-based incentives also come under variable pay. ཐོབ་ཐང་ལས་དཔྱད་པ་ཅིན་ཐོབ་ཐང་འདི་ག་ར་ཨ་རྟག་ཧ་ལུགས་སྦེ་ར་ཡོད་ཟེར་ཞུ་ནི་ལགས། མ་འདྲཝ་འདི་ག་ཅི་ཡོད་སྨོ་ཟེར་བ་ཅིན་སྟབས་གཅིག་སྦེ་ཐོབ་མི་འདི་ང་བཅས་ཀྱིས་ག་ར་ལོ་གཅིག་ནང་ལུ་ཟླཝ་12་འདུག། འདི་ནང་ལུ་བགོ་བཀྲམ་འབད་ཞིནམ་ད་འབད་འབད་ཏེ་རང་གི་ཐོབ་ཐང་འདི་ཟླ་རིམ་གྱི་དངུལ་ཕོགས་དང་གཅིག་ཁར་བསྡབས་ཏེ་སྦེ་ཡོད་པས། ད་ལྟོ་དངུལ་ཕོགས་ཀྱི་ཡར་སེང་འདི་ག་དེམ་ཅིག་ཡར་སོང་ནུག་ཟེར་བ་ཅིན་ང་བཅས་ཀྱི་ཞི་གཡོགཔ་ནང་འབད་བ་ཅིན་གནས་རིམ་མཐོ་ཤོས་འདི་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་མས་ལགས། མོ་ལུ་སྔོན་མ་དང་ཕྱདཔ་ད་ལུ་5%གི་དངུལ་ཕོགས་ཡར་སེང་ཡར་སོང་ནུག་ཟེར་ལགས། ད་ཉུང་མཐའ་འདི་ར་ང་བཅས་ར་གི་ཏེ་དེད་གཡོགཔ་འདི་ཚུ་ཨིན་མས་ལགས། ཏེ་དེད་གཡོགཔ་འདི་ཚུ་གི་འབད་བ་ཅིན་བརྒྱ་ཆ་ལས་24གི་ཡར་སེང་ཡོད་ཟེར་ཞུ་ནི་ལགས། He added that as a part of many allowances, the bill proposes the discontinuation of vehicle quotas. He said there are no clear set objectives on why the quota system was initiated. Similarly, the bill states the withdrawal of discretionary allowance for Dzongda, Red Kabney allowance, in-country training daily subsistence allowance, Patang allowance, officiating and overtime session allowances, among others. Also, the bill proposes the discontinuation of six other allowances and benefits under the foreign service entitlements. According to the bill, several daily allowances and daily subsistence allowances, like the eligibility of 50% DA when both food and lodge are provided, would be discontinued. The bill, tabled as a money bill, has been given to the Economic and Finance Committee. The committee will prepare for its third reading next week. Kinley Dem for BBS News. On social media, netizens called for relevant authorities to strictly monitor the situation and ensure that they are not forced out of the apartment for complaining. Today, 60% of the households in Thimphu spend more than 36% of their income on rent. As per the international standard, spending more than 30% of the income on rent means housing rental is not affordable for many. Tarayana Foundation has been helping low-income families in rural pockets of the country for about two decades. In Tsirang, the foundation supported needy families by constructing about 230 homes in the last 7 years. And the support scheme doesn't end here. The foundation plans to initiate a housing project in Sergithang Gewog soon. The foundation's royal patron, Her Majesty the Queen Mother Dorji Wangmo Wangchuck, shared this in response to Sergithang Gup's plea on the need for proper homes for low-income families in the Gewog. Her Majesty was on a royal tour in the district last month. Sukh Bahadur Mongar was born and raised in this house. He is 46 now, and his house is 53 years old. The house is left in this sorry state by the earthquake in 2018. The father of six has no resources to build a new home since he has been investing a major chunk of his income in his children's education. त्यो त एकदम अवश्यता छ, त्यो पुरा डर छ। It is very risky and scary, but we have to live in it. When it rains, there's a risk of the house collapsing. बिगार्छ भन्ने। डर एकदम अवश्यता छ। Having a roof over their heads is not only a challenge for Sukh Bahadur, but also a far-fetched dream for some other families in the Gewog. Some of them even had to sell their inherited land to meet this need. I had to spend all my income on my children's education, and I'm left with nothing now. Residing inside my single room house is very challenging, especially during summer. Mosquitoes and insects enter inside easily. यहाँ चाहिँ खानाहरू मात्रै बनाएर खान्छु। त्यसो भएकोले त I started constructing a new house after the present house became old and risky to live in. It has been 11 months, but I could not complete it without a steady income. I work for others, and after earning some amount, I resume the construction works. उमेर गएको मान्छे छ र कोही चाहिँ अब अलिकति सिधासादा अब Most of them who don't have proper homes in my Chiwog are elderly people and have some kind of disabilities such as hearing impairment. They also have huge family members to look after and provide education. त्यता खर्च गर्दा त्यो आफ्नो घर बनाउनु पनि अलिकति सकेको छैन sir. Sergithang Gabphup Dorji highlighted this during the royal tour of Her Majesty the Queen Mother Dorji Wangmo Wangchuck to Tsirang recently. ལུང་པ་60་ལྷག་ཙམ་ཅིག་ལུ་ཁྱིམ་རྐྱབ་མ་ཚུགས་པའི་ More than 60 families in the Gewog are challenged without a proper homes today. Therefore, I, on behalf of low-income families, requested Her Majesty the Queen Mother to kindly support them to construct homes through Tarayana Foundation's project. ཆེན་པོ་ཡི་སྒོ་ལས་གསོལ་བ་བཏབ་ཨིན་ཟེར་ཞུ་ནི་ཨིན་ལགས། Her Majesty committed to supporting these families in constructing houses through the Tarayana Foundation. The Tarayana Foundation's plan to support us in constructing houses will be of a great help to us. Like Sukh Bahadur, other needy families in Sergithang Gewog can again live in decent homes soon. They have high regard for Tarayana Foundation, which so far has constructed over 2,500 homes for low-income families and initiated various livelihood projects in 500 villages across the country. For Pema Tshewang in Tsirang, this is Samten Dolkar for BBS News. Chasing a missing person case, Paro police reportedly unearthed a prostitution racket recently involving a minor. Police have arrested six suspects involved in this racket. They are facing probable charges of rape of a minor, promotion of prostitution, drawing illegal documents, and failure to report a crime. Paro police traced a missing 15-year-old girl to one of the hotels in Paro in September with a 42-year-old man. The girl was a student in Haa and she was reported missing. The man was arrested after medical reports confirmed that they had a physical relationship. He is now charged with the rape of a minor. The girl was sent to a RENEW shelter in Thimphu. During the investigation, police found out that the girl absconded from her school after she was teased and stigmatized by her peers because of her past. Her past includes marriage at 12 years of age and alleged prostitution forced by her stepsister. Preliminary investigation revealed that her father married her off to her boyfriend, who was in his late 20s, in 2019. However, the marriage did not last long. She ran away with another man in the same year. They sought legal assistance from one of the legal firms in Paro to sort out the marriage mess. The legal firm drew an illegal agreement among the three. According to the agreement, the new couple compensated the husband. Police have arrested the father, her former husband, her former lover, and the owner of the legal firm. They will now face charges ranging from failure to report the crime and accomplice to the rape of a minor. Police also arrested the stepsister of the girl for alleged promotion of prostitution. Sources said the suspect reportedly forced the girl into prostitution and collected money from her. Police are also looking for another woman who is suspected to have helped the stepsister in forcing the girl into prostitution. Police are investigating the case. For Namgay Wangchuk in Paro, Kinley Dem, BBS News. Farmers of Wangdue Phodrang, Punakha and Gasa can now sell their agricultural and livestock products according to demands. They now have a cold storage facility where they can store perishable goods. Usually, farmers have to either sell the agricultural and livestock products at a lesser price or even throw away when there is no market. The cold storage facility constructed by the Food Corporation of Bhutan was inaugurated recently. The facility located above the hospital at Rinchengang can store up to 300 metric tons of agricultural and livestock products. Equipped with temperature monitoring system and cooling fans inside every chamber, it will ensure that the products remain unharmed for a long duration by maintaining the required temperature. At the moment, we have 12 chambers, two for meat, two for dairy product, and the rest for the vegetable product. And we also have antechamber, which is used for pre-cooling. And we also have a storage space, big storage space, where we wash the vegetables and then pack it. The cold storage facility was established as per the government's directive to store and supply quality vegetables, dairy products, and meat items to the government-supported schools. It is expected to benefit around 10,000 students of 54 schools in the three districts. Similarly, the facility would also benefit the farmers' groups and other individuals. However, FCB officials said they will charge a non-commercial rate of 27 ngultrum per square feet every month for registered farmers' groups and cooperatives, and commercial rate of 42 ngultrum per square feet would apply for private individuals. ད་དབང་འདུས་རྫོང་ཁག་ནང་འབད་བ་ཅིན་ད་ལྟོ་ཨེ་མ་ཐོན་པའི་སྒང་ཨིན། ཏེ་ཐོནམ་ད་ལུ། For instance, right now it is chili harvesting season in Wangdue Phodrang, so it is difficult for the farmers to fetch good price when all of them produce it at a time. Therefore, I think they can fetch good price if they store the chili for at least a month in the facility and sell it during the off season. ནང་ལུ་བཏོན་ཚུགས་པ་ཅིན་ཏེ་འདི་གིས་ཏེ་ཁེབ་ས་འབོར་ཆེ་ཏོག་ཏོ་ཐོབ་ནི་གི་འོས་འབབ་ཨིན་ཟེར་ཞུ་ནི་ལགས། ལེ་ཤ་ཉ་ཤ་ཨིན་རུང་བྱ་ཤ་ཨིན་རུང་ཕག་ཤ་ཨིན་རུང་ཏེ་ཨ་ནི་ཚུ་ཨ་ཙི་འབོར། When there is enough production of meat items in the market, our people face problem in maintaining the quality as there are no sufficient cold storages in meat shops. So with the establishment of this cold storage facility, I feel our people can now store it inside the facility and sell it whenever there is demand for meat. ནམ་དགོཔ་ཅིག་ཏེ་བཏོན་ཆོག་ཆོག་སྦེ་ཨ་ནི་བཞག་ནི་གི་ཏེ་གོ་སྐབས་གནམ་མེད་ས་མེད་སྦོམ་ཅིག་འདུག་ཟེར་ཞུ་ནི་ལགས། The construction of the cold storage facility got delayed by a year due to the pandemic. The FCB will be operating the cold storage facility by deploying five staff and a manager. The government spent 56 million ngultrum for the project. For Changa Dorji in Wangdue Phodrang, this is Samten Dolkar for BBS News. Samdrup Jongkhar Thromde has been continuing with its efforts to keep the town free of plastic waste. The Thromde administration still enforces the ban on the use of plastic bags, but the endeavor is now facing a new challenge. People go to the Indian border towns for shopping and return with plastic shopping bags. With the help of regular sensitizations and monitoring by authorities, residents say Samdrup Jongkhar Thromde has been able to control its plastic waste to some extent. Only transparent plastics are allowed for packaging goods, while the public and shops are discouraged from using plastic bags. But with the opening of the border gates, this initiative to manage plastic waste in the area has come under threat of failure. Every day, more than 100 people visit the Indian towns across the border for shopping. And when they return, people come with the goods placed inside plastic bags. At the border gates, there is no one to monitor this. Some sections of the society, especially the business people, are calling for the authorities to step up and enforce the rules uniformly. Plastic bags are not allowed here in the market, but people can freely bring it from across the border. So I don't think it's of any use if this continues. Plastic bag from across the border will also pollute the environment. We are not allowed to give plastic carry bags, but many people bring things in plastic carry bags from the towns in India, and I think it is allowed. Most of the people go across the border. It would be better if they started monitoring at the border gate. Right now, everyone is bringing goods in plastic shopping bags and they will throw these bags here. The Thromde office says they are planning to hold talks with relevant agencies to address this issue. ཅིག་ང་བཅས་ཀྱིས་ད་མི་གོ་བ་བརྡ་སྤྲོད་ཀྱི་ལས་རིམ་སྨོ་ཨེཌ་ཝོ་ཀེཊ་ཅིག་འབད་སྦེ། We will carry out some awareness programs. We will meet with stakeholders like the police and customs officials so that we can stop people from using plastic shopping bags. གཅིག་ཁར་འབྲེལ་བ་འཐབ་སྟེ་གིས་ང་བཅས་ཀྱིས་ཏེ་ཅིག་སྦེ་ད་མ་པ་ལས་ར་ད། The country first banned the use of plastic bags in 1999, grabbing international headlines. But after years of struggle to enforce it, the National Environment Commission issued a reinforcement notification in 2019 with fines for defaulters. The usage of plastic bags still remains common across the country. For Kinley Wangchuk in Samdrup Jongkhar, Yeshe Gyaltsuen, BBS News. That is all we have for this week. Thank you for joining us. The Bhutan Telecom Limited is pleased to announce the vacancy for the post of Chief Innovation Officer, position equivalent to the level of General Manager. Therefore, interested applicants may submit all the required documents along with the job application form latest by 2nd December 2022 before 4 p.m. via email at hr@bt.bt or hard copy to HR section, Thimphu. For details, visit www.bt.bt or call 02 343434 or extension number 1119 during office hours. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan, 2011, thereby suspends M/S Thinley Dorji Construction bearing license number 1027160 upon finding prima facie case of corruption with immediate effect. Consequently, the business entity or construction company is prohibited from participating or entering into any business or construction works, including the transfer of ownership, buying and selling, directly or indirectly, using the license therein after suspended till pending the outcome of the case. Non-compliance to the Commission's lawful demand shall constitute an offence under Section 113(1)(c) of the Anti-Corruption Act of Bhutan 2011. The Royal Monetary Authority of Bhutan announces vacancies for various posts with and without prior work experience. All eligible Bhutanese citizens interested to apply are requested to log on to www.rma.org.bt for detailed information or contact Human Resource Division, RMA, at 323111 or extension number 232 during office hours for further information. The applicant may submit your application within 30th of November 2022. With the decrease in people turning up for biometric data enrollment in Thimphu, the Department of Civil Registration and Census is planning to complete the biometric data collection by end of November 2022. Therefore, citizens aged 8 years and above who have not provided biometric are requested to seek appointment through toll-free number 1081, 1082, 1083, 1084, 1085, 1086 during office hours. The Paro College of Education announces the availability of slots for the February 2023 intake for the following 2 years master's program on self-financed mode. Five slots in Master of Education in Inclusive Education, two slots in Master of Education in Primary English, two slots in Master of Education in Primary Social Studies, two slots in Master of Education in Primary Science, and two slots in Master of Education in Primary Mathematics. Interested applicants should register online online within 9th of December 2022. For further details, please visit www.pce.edu.bt or contact Program Leader Dr. Karma Jigyel at 77235380 or email at karmajigyel.pce@rub.edu.bt, Dr. Dorji Wangchuk at 17628785 or dorjiwangchuk.pce@rub.edu.bt, Miss Dechen Tshomo at 77213387 or email at dechentshomo.pce@rub.edu.bt, Miss Harimaya Gurung at 17731011 or harimayagurung.pce@rub.edu.bt, and Mr. Tshewang Tobgay at 17837868 or email at tshewangtobgay.pce@rub.edu.bt. Introducing BNB mPay Monthly Sweepstakes. Use mPay and win exciting